སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་དེ་གི་ཤུལ་ལས་མི་མང་གི་གསལ་བསྒྲགས་འདི་ཚུ་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་ཁ་ཙ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་གསུང་བཤད་གནང་བའི་སྐབས་གོང་འཕེལ་འགྱོ་ཚར་མི་རྒྱལ་ཁབ་ཚུ་གིས་ནག་རླུང་ཀར་བོན་འདི་མར་ཕབ་འབད་དགོ་པས་གསུངས་ནུག། ད་རུང་བློན་པོ་གིས་གོང་འཕེལ་འགྱོ་མི་དང་ནག་རླུང་མང་སུ་སྦེ་ཐོན་མི་རྒྱལ་ཁབ་ཚུ་གིས་ཉེན་ཁ་ཡོད་པའི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་ནང་ལུ་རྒྱབ་སྐྱོར་ཚུ་འབད་དགོ་པས་གསུངས་གནང་ནུག། Our innocent people are མི་ཚུ་གིས་དྲནམ་མ་བཏུབ་མི་ལུ་བརྟེན་ང་བཅས་ཀྱི་མི་སྡེ་ལུ་སྟབས་མ་བདེཝ་ཐོན་དོ། མཇུག་ལས་མཇུག་སུ་གངས་རི་ཚུ་གུ་ལུ་ཁྱེགས་དང་ཁཝ་ཚུ་མ་མཐོངམ་སྦེ་འགྱོ་ནི་ཨིནམ་མ་ཚད་གངས་མཚོ་དང་ལུ་ནག་ནང་གི་མི་སེར་ཚུ་ཡང་མ་མཐོངམ་སྦེ་འགྱོ་ནི་མས། དེ་འབདཝ་ལས་བློན་པོ་གིས་འཛམ་གླིང་གི་འགོ་ཁྲིདཔ་དང་རྒྱལ་ཁབ་སྦོམ་ཚུ་ལུ་ངེའི་གཡུས་ཚན་ཆུང་ཀུ་ཅིག་འདི་གནམ་གཤིས་འགྱུར་བ་ལས་ཉེན་སྲུང་འབད་གནང་ཟེར་ཞུ་བ་ཕུལ་གནང་། Tiny village from global warming. པདྨ་དགའ་ཚལ་བདེ་ཆེན་གླིང་རྒེད་འོག་རི་ཟོམ་མོ་སྤྱི་འོག་གི་མི་སེར་ཚུ་གིས་ལོ་གསུམ་ལྷགཔ་ཅིག་གི་རྒྱབ་ལས་ད་རུང་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཏེ་དེ་ཡང་སྤྱི་ལོ་2017ལུ་སྤྱི་འོག་དེ་ནང་སོ་ནམ་ཞིང་ལམ་ཅིག་བསལ་ཏེ་ཡོད་མི་དེ་ལོ་གཅིག་མ་ལངམ་ལས་ར་ས་བརྟན་ཏོག་ཏོ་མེད་པར་ཆུ་རུད་ཀྱིས་ཕྱགས་འབག་ཡོད་རུང་ན་ཧིང་རྒེད་འོག་བདག་སྐྱོང་གིས་ལམ་ཕྱེད་ཀ་ཅིག་ལོག་སྟེ་ར་བསལ་ཡོད་ནི་དེ་གིས་མས། ཏེ་སྤྱི་འོག་དེ་ཚོང་འབྲེལ་གྱི་དོན་ལས་ལཱ་རྒྱ་ཆེ་ཤོས་དེ་ར་རྒྱས་ཤིང་བཀལ་བ་དང་ས་ཁའི་ལཱ་ཚུ་འབད་དོ་ཡོདཔ་ཨིན་མས། ལམ་གསརཔ་བཏོན་ནི་གི་ལཱ་དེ་ལོ་གསུམ་ལྷགཔ་ཅིག་གི་ཕྱིས་ཏེ་ཡོདཔ་ལས་དེ་གིས་གཡུས་ཁའི་མི་ཚུ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་ནང་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་ད་རུང་གཡུས་ཁའི་མི་ཚུ་གིས་ཁུར་ཆ་ཚུ་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་དུས་ཡུན་ཆུ་ཚོད་2ལྷགཔ་ཅིག་སྒལ་པར་འབག་སྟེ་བཏོན་དགོཔ་ལས་ཁོང་ལུ་སྟབས་མ་བདེཝ་སྦོམ་སྦེ་ཐོན་ཡི་ཟེར་ཨིན་མས། ཨིན་རུང་ད་ལས་ཕར་དེ་ཚུ་འབག་དགོཔ་མི་ཐོན་ནི་ཨིན་པའི་ཁར་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དོ་ཟེར་ཨིན་མས། ཏེ་སྤྱི་འོག་གི་ཚོགས་པ་དང་འཁྲིལཝ་ད་ལུ་ལམ་བསལ་ནི་གི་ལཱ་ཕྱིས་དགོ་མི་དེ་ཡང་ཉོགས་མེད་ཐོབ་མ་ཚུགས་པར་ལུས་སོ་ཡི་ཟེར་བཤད་ཅི། ལམ་དེ་ཡང་དངུལ་ཀྲམ་ས་ཡ་1མ་ལངམ་ཅིག་ཟད་འགྲོ་བཏང་སྟེ་སྦེ་བསལ་ཡོདཔ་ད་སོ་ནམ་ཞིང་ལམ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་69ལུ་ཕན་ཐོགས་ཚུགས་ནི་ཨིན་མས། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་པུར་ཇ་ཅིག་སྦེ་འགོ་འདྲེན་འཐབ་ནུག། ཏེ་ཇ་པཱན་ལུ་རྒྱལ་ཡོངས་ཀྱི་པུར་ཇ་དེ་སྐུ་འཁོར་གྱི་བཟའ་ཚང་ཚུ་ལུ་འབད་དོ་ཡོད་རུང་ཧེ་མའི་བློན་ཆེན་གྱིས་རྒྱལ་ཁབ་ནང་ལུ་བློན་ཆེན་གྱི་གོ་གནས་ཁར་ལུ་ཡུན་རིངམོ་སྦེ་ར་ཕྱག་ཞུ་སྟེ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལུ་ཨིན་མས། ཏེ་དགུང་ལོ་67བཞེས་མི་བློན་ཆེན་དེ་དུས་ཅི་སྤྱི་ཟླ་བདུན་པའི་གི་ནང་ལུ་བཙག་འཐུ་གི་བསྐུལ་བསྒྲགས་ལས་རིམ་ཅིག་ནང་ལུ་དཀྲོག་མདའ་རྐྱབ་སྟེ་སྦེ་བཀྲོངས་ཡོདཔ་ཨིན་མས། ཊོ་ཀིའོ་ལུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དབུ་ཁྲིདཔ་ཚུ་ཧེ་མའི་བློན་ཆེན་བཀྲོངས་མི་གི་པུར་ཇ་ནང་ལུ་ཐུགས་གསོ་ཕུལ་བར་འཛོམས་ཡོདཔ་ཨིན་མས། དེ་བཟུམ་སྦེ་མི་སྟོང་ཕྲག་ལས་བཅད་མི་ཚུ་གིས་ཡང་པུར་ཇ་འབད་སའི་ཕྱི་ཁ་ལས་ཕར་མེ་ཏོག་གི་ཕྲེང་བ་འབག་སྟེ་མྱ་ངན་གྱི་གུས་བཏུད་ཕུལ་བར་འོང་ཡོདཔ་སྦེ་བཤད་ཅི། ཏེ་ཟླ་མཇུག་གི་སྙན་ཞུ་དང་འཁྲིལཝ་ད་པུར་ཇ་གནང་ས་ལས་ཀི་ལོ་མི་ཊར་ཕྱེད་དེ་ཅིག་གི་ས་ཁར་མི་སྟོང་ཕྲག་ལས་བཅད་མི་ཚུ་འཛོམས་ཏེ་བློན་ཆེན་བགྲེསཔ་ལུ་རྒྱལ་ཡོངས་ཀྱི་གུས་བཏུད་ཞུ་མི་ལུ་སེམས་དང་མ་ལྡན་པ་ཡོདཔ་ཨིན་མས། དེ་ཡང་ཇ་པཱན་གྱི་མི་རློབས་བརྒྱ་ཆ་60དེ་ཅིག་གིས་ཁོང་ལུ་རྒྱལ་ཡོངས་ཀྱི་པུར་ཇ་འབད་ནི་དེ་རྒྱབ་སྐྱོར་མེདཔ་སྦེ་བཀོད་ནུག། ད་རུང་མི་མང་ཤོས་ཅིག་ར་གཞུང་གིས་པུར་ཇ་གི་དོན་ལུ་སྤྱི་ཚོགས་ལས་གནང་བ་མ་གྲུབ་པར་ཡུ་ཨེསི་ཌོ་ལར་ས་ཡ་12དེ་ཅིག་ཟད་འགྲོ་བཏང་མི་ལུ་བློ་ཕམ་ཡོདཔ་ཨིན་མས། དེ་གིས་སྦེ་ངོ་རྒོལ་འབད་མི་ཚུ་གིས་རྒྱལ་ཁམས་ཀྱི་རྒྱུ་ནོར་སྤྱོད་མི་ལུ་ཁག་ཉེན་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མི་ཚུ་ལས་བསམ་འཆར་བསྡུ་མི་དང་འཁྲིལཝ་ད་བློན་ཆེན་བཀྲོངས་མི་དེ་ཡོངས་གྲགས་དེ་ཅིག་ར་མེདཔ་སྦེ་བཀོད་རུང་ལ་ལུ་ཅིག་གིས་ཁོ་གིས་རྒྱལ་ཁབ་སྒྲིང་སྒྲིང་དང་རྩ་བརྟན་བཟོ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ ནངས་པ་རང་ཟླ་བརྒྱད་པའི་གི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་གནམ་གཤིས་གནས་སྟངས་དེ་བཟུམ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་ཐབས་འབར་གཞིའི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་ཐབས་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཏོབ་གཞི་ཚོགས་དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མི་ཚུ་གི་འོག་ལུ་ཁྱད་ཡོད་པའི་འབར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཏོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་འབར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྟོན་ཐོབ་ནི་དང་ལྕོགས་གྲུབ་ཡར་དྲག་གཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་དགོངས་ཀྱི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་འབདཝ་ཡི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་བི་221འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཨོཾ་བི་ཤྭ་ཙི་པརྞ་ཤ་ཝ་རི་སརྦ་ཛོ་ར་པར་ཤ་མ་ན་ཡ་སྭཱ་ཧཱ། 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 བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་ཡུ་ཟར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་དེ་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བོའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་སྤྱི་ལུ་ཡང་རྗེ་བཙུན་སྒྲོལ་མ་སྤྱི་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་ཡུ་ཟར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་དེ་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཟེར་ད་ཚོ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ད་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་ཆེ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་སར་མནོ་བསམ་བཏང་། དེ་མེན་ཟེར་ད་ལྟོ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་གཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསག་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་བཅུ་ཐམ་གནང་ཡོདཔ་ཨིན་མས། ཏེ་སྒྲོལམ་འདི་གསར་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། ཏེ་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་ཏེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱད་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱད་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་སྦེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུ་མི་འབདཝ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལུ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས་ལགས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། གཞན་དུ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་འདི་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དག་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམོ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་ཟེར་མས། ད་དྲུག་པ་བཟུམ་ཅིག་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ཨ་ནི་མས་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་ཟེར་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུ་མི་ཨིན་པ་ལགས། ཏེ་ཡང་ཅིན་འབདན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ཏེ་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ཏེ་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ཏེ་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་འབདན་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་དེ་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུ་མི་ཨིན་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ ད་ཨ་ནི་སྦེ་སྒྲོན་ལྗང་ཟེར་མི་གི་རིན་ཏཱ་ར་ཟེར་མི་འདི་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡར་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་སྒྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པས། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་བཟུམ་སྦེ་འདི་ཚུ་ཐོབ་ཚུགས་ཟེར་མས་ལགས། ད་བཅུ་པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་བཅུ་པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྡེ་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ད་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི་ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས་ལགས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཡང་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་ཟེར། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེདཔ་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་ཨིན་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལ་བ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་དེ་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་བཟུམ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གིས་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ད་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ད་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆོལ་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གིས་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ས་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏིལ་ཇག་ཙི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལ་དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལ་མ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལ་མ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ནི་ལགས་ད་ནཱ་སྒྲོལ་མ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལ་མ་འདི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས་ང་བཅས་འདི་ནི་སང་ས་སྦེ་འདི་ཏེ་རུ་ནཱ་སྒྲོལ་མ་སྦེ་འགོ་བཙུགས་ཏེ་ནཱ་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལ་མ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཡང་རང་ཟེར་ད་གནམ་མེད་ས་མེད་འདི་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་ཏེ་སྒྲོལ་མ་འབད་ནི་འདི་སྒྲོལ་མ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལ་མ་བཏང་མ་འོང་མེན་ན། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོ་མས་ལགས། འགོ་དང་པ་ལུ་དམ་པའི་ཆོས་དང་མཇལ་རྒྱུ་ཟེར་སྐྱེ་ཨ་ནི་འབད་མི་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེ་འཕོ་ལས་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལ་མ་སྨོན་ལམ་ང་བཅས་ཨ་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལ་མ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་དེ་གིས་ཚོགས་པ་གིས་ཏེ་ཡོད་ནི་དེ་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གིས་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། ད་གཞན་ལ་གྲགས་ཟེར་ན་ཨ་ནི་ཁྱབ་བརྡལ་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོད་ཟེར་སླབ་མེན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ། ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་དགོ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་གྲངས་ཇག་ཚུ་ཡོད་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་སོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་རེ་སྟོང་ཕྲག་རེ་རེ་ནི་ཕུལ་མི་ཡོད་པས། ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོལམ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་འབར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཐོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོང་མའི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་བྱུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཐོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྲོལ་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་པ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་ གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱི་སྐྱེ་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་ཁལ་གཅིག་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ད་ནཱ་ལས་ཕར་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ད་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་ཏེ་ད་རིས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་གི་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཟེར་མི་ཅིག་ཏེ་དེ་སྦེ་ཕུལ་དགོ་པའི་གི་དོན་དག་གཙོ་བོ་འདི་ར་ད་རིས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་ཏེ་གིས་སྦེ་འབདཝ་ད་ད་རྒྱལ་ཁབ་སོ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 ་གི་ཏེ་ཁ་སྐད་འདི་ཚུ་ང་བཅས་རའི་གི་ཏེ་ཁ་སྐད་ནང་ལུ་སླ་བསྲེ་སྟེ་གིས་སྦེ་ཏེ་སླབ་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ཏེ་བདག་འཛིན་འཐབ་སྟེ་གིས་སྦེ་ཏེ་ང་བཅས་རའི་གི་ཁ་སྐད་ནང་ལུ་ཡོད་མི་ཚུ་ཏེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཕར་འདི་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་མཐར་ཐུག་ལུ་འདི་ལམ་སྲོལ་དང་སྐད་ཡིག་ལུ་ཏེ་ཐུགཔ་ཨིན་ཟེར་ཞུ་ནི། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གིས་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་འདྲཝ་ཅིག་འབད་བ་ཅིན་ད་ལྟོ་རོགས་རྒྱལ་ཁབ་སོ་སོ་གི་ཁ་སྐད་ང་བཅས་ར་གི་ཏེ་ད་སླབ་སྲོལ་ཡོད་པའི་གི་ཚིག་ཅིག་འདི་ག་དེ་སྦེ་འདུག་ཟེར་བ་ཅིན་ད་ཊའུན་ཟེར་སླབ་ཨིན་པས། ད་ཨ་ནི་ཊའུན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་མེདཔ་རྩ་དང་སྤུ་ལས་ར་མེན། ང་བཅས་ར་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ཟེར་ཞུ་དགོ་ལགས། ཁྲོམ་ཟེར། ད་ཨ་ནི་ཊའུན་ཟེར་མི་འདི་ཕར་བཏོག་བཞག་ཞིནམ་ལས་ང་བཅས་ར་གི་ཁ་སྐད་ནང་ལུ་ཁྲོམ་ཁ་ལུ་མི་བྱོག་ཚུགསཔ་དེས་ཟེར། དེ་ལས་ཅིག་དར་ཁྱབ་ག་ཅི་སོང་ཡི་ཟེར་བ་ཅིན་ད་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨོ་ཕིསི་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཡིག་ཚང་ཟེར། ཡིག་ཚང་ཟེར་ཞུ་དགོ་ལགས། ཨོ་ཕིསི་ཟེར་མེན་པར་ཡིག་ཚང་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་རྫོང་གི་ཁ་རི་ཁོ་ཆ་ལུ་ཡིག་ཚང་ལེ་ཤ་ཅིག་ར་འདུག་ཟེར། དེ་ལས་ཅིག་པར་ཀིང་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། ཨ་ནི་པར་ཀིང་ཟེར་མེན་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་སྣུམ་འཁོར་བཞག་ས་ཟེར། ད་ཨ་ནི་འབདཝ་ད་ལུ་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་ཁེབ་རེ་རེ་གི་དོན་ལུ་པར་ཀིང་རེ་དགོ་ཟེར་བ་ཅིན་ཨ་ནི་མི་བཏུབ་ལགས། ཁ་སླ་བསྲེ་སྟེ་གིས་སྦེ་ཨིན། ཁེབ་རེ་རེ་གི་དོན་ལུ་སྣུམ་འཁོར་བཞག་སའི་གི་ས་གོ་རེ་རེ་དགོ་ཟེར་ང་བཅས་ར་གིས་དེ་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། ད་ཅིག་འདི་ང་བཅས་ར་ཊ་ཕིག་ཨོ་ཕིསི་ཟེར་རོགས་ཀྱི་ཁ་སྐད་ནང་ལུ་དེ་སྦེ་སླབ་མས། ད་ལྟོ་ང་བཅས་ཀྱིས་དེ་སྦེ་སླབ་སྲོལ་ཡོད་ལགས། ཊ་ཕིག་ཨོ་ཕིསི་ཟེར། ད་ཨ་ནི་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ཟེར། སྣུམ་འཁོར་བརྡ་དོན་ཡིག་ཚང་ཟེར། ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ནང་ལུ་ངེ་གི་ཏེ་ལག་ཁྱེར་ཅིག་ལེན་ནི་ཡོད་པས་ཟེར། ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཨ་ནི་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གོ་ར་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། གོ་ར་ཟེར། ད་འདི་ཚུར་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སྒོ་ར་ཁ་ལས་སྣུམ་འཁོར་གྱལ་བཙགས་ཏེ་གི་སྦེ་འོང་དེས་ཟེར། ཁྱོད་མར་སྒོ་ར་ཁར་ལྷོད་ཅི་ག་ཟེར། ང་མར་སྒོ་ར་གི་རྩ་བ་ལུ་འོང་དོ། ང་བཅས་ནི་ཨ་ནི་ནང་ལུ་ཕྱེ་གེ་ཟེར། ད་ཨ་ནི་འདི་གེཊ་ཟེར་མེན་པར་འབད་ཞིནམ་ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་སྒོ་ར་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར་མི་འདི། ད་གཙོ་བོ་ར་ང་བཅས་ཀྱི་ད་ལྟོ་སླབ་སྲོལ་ཡོད་པའི་རོགས་ཀྱི་ཁ་སྐད་འདི་དང་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཏེ་ཁ་སྐད་ཨ་ནི་ཚིག་འདི་ཨ་ནི་ཐུགས་ལུ་བསྣམ་དགོ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ཤོབ་ཟེར། ད་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ད་ཚོང་ཁང་ཟེར་མེན་པ་ང་བཅས་ར་གི་ཁ་སྐད་ནང་ལུ། ཨ་ནི་རོགས་ཀྱི་ཁ་སྐད་ནང་ལུ་ཤོབ་ཟེར་མི་འདི་ཕར་བཏོག་བཞག་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཚོང་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་མདང་ནུབ་མོ་ང་ཚོང་ཁང་ནང་ལུ་སོང་ཡི་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཤོབ་ཟེར་མེན་པར་འབད་ཞིནམ་མདང་ནུབ་མོ་ཁྲོམ་ཁ་ལུ་ཤོབ་ཅིག་ནང་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་མདང་ནུབ་མོ་ཤོབ་འདི་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་ཚོང་ཁང་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཏེ་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་བཱར་ཟེར་ལགས་དོ་རུང་། ཨ་ནི་ཁྲོམ་དང་འབྲེལ་བའི་གི་མིང་ཚིག་ཨིན། བཱར་ཟེར་མི་འདི་དར་ཁྱབ་ཡར་སོ་ཡི་ལགས། འདི་རོགས་ཀྱི་ཁ་སྐད་ཨིན། ཨ་ནི་བཱར་ཟེར་མེན་པར་འབད་ཞིནམ་ཆང་ཁང་ཟེར། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་བཱར་འདི་གི་རོགས་ཀྱི་ཁ་སྐད་མེན། ང་བཅས་ར་གི་ཁ་སྐད་ནང་ལུ་ཆང་ཁང་ཟེར། རོགས་ཀྱི་ཁ་སྐད་ནང་ཡོད་མི་བཱར་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་དར་ཁྱབ་གཏང་དགོ་པའི་གི་ཚིག་འདི་ཆང་ཁང་ཟེར། ཏེ་ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་བང་རྫས་རྒྱལཔོ་འདི་ཚུ་ཆང་ཁང་ནང་ལུ་འདུག་ཟེར། ངེའི་ཆ་རོགས་བང་རྫས་རྒྱལཔོ་འདི་ཚུ་ག་ར་ཨ་ནི་ཆང་ཁང་ནང་ལུ་འདུག་ཟེར། བང་རྫས་རྒྱལཔོ་འདི་ཚུ་བཱར་ནང་ལུ་སྡོད་ནུག་ཟེར། བང་རྫས་རྒྱལཔོ་འདི་ཚུ་ཨ་རྟག་ར་བཱར་ནང་སྡོདཔ་མས་ཟེར་མེན་པར་འབད་ཞིནམ་བཱར་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆང་ཁང་ཟེར་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་འདི་དོན་ཚན་ཁྲོམ་དང་འབྲེལ་བའི་གི་ཁ་ཐུག་ལས་ཏེ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི། ད་ནངས་པ་གནངས་ཚེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་སོ་སོ་ཅིག་གུ་ལུ་གཞི་བཞག་སྟེ་གི་སྦེ་འདི་དང་འབྲེལ་བའི་གི་ཏེ་མིང་ཚིག་འདི་ཚུ་ཏེ་ང་བཅས་ཀྱིས་ད་ལས་ཕར་ད་རིས་བཟུམ་སྦེ་ར་ཏེ་ལས་རིམ་འདི་དེ་སྦེ་འཕྲོ་མཐུད་དེ་གི་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་དྲིལ་བློན་པོ་རྟ་མགྲིན་རྡོ་རྗེ་གིས་ཁ་ཙ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་གོང་འཕེལ་འགྱོ་ཚར་མི་རྒྱལ་ཁབ་ཚུ་གིས་ནག་དུང་ཀར་བོན་འདི་མང་རུ་འབད་དགོ་པའི་ཞུ་བ་ཕུལ་ནུག། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་སྤུར་སྦྱང་ཅིག་སྦེ་འགོ་འདྲེན་འཐབ་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཕྱི་དྲིལ་བློན་པོ་རྟ་མགྲིན་རྡོ་རྗེ་གིས་ཁ་ཙ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་གསུང་བཤད་གནང་བའི་སྐབས་གོང་འཕེལ་འགྱོ་ཚར་མི་རྒྱལ་ཁབ་ཚུ་གིས་ནག་རླུང་ཀར་བོན་འདི་མར་ཕབ་འབད་དགོ་པས་གསུངས་ནུག། ད་རུང་བློན་པོ་གིས་གོང་འཕེལ་འགྱོ་མི་དང་ནག་རླུང་མང་སུ་སྦེ་ཐོན་མི་རྒྱལ་ཁབ་ཚུ་གིས་ཉེན་ཁ་ཡོད་པའི་གི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་ནང་ལུ་རྒྱབ་སྐྱོར་འབད་དགོ་པས་ཡང་གསུངས་གནང་ནུག། ཕྱི་འབྲེལ་བློན་པོ་གི་གསུང་བཤད་འདི་ཡང་ལུ་ནག་ནང་ལས་སྐྱེས་ལོ་7ལང་མི་བུམོ་11གིས་ཡི་གུ་ཅིག་ཕུལ་མི་འདི་ལྷག་གནང་སྟེ་འགོ་བཙུགས་ནུག། ཏེ་བློན་པོ་གིས་གསུངས་མི་ནང་ཁྱེགས་དང་ཁཝ་ཚུ་ཞུ་མི་འདི་གིས་མི་རློབས་800ལྷགཔ་ཅིག་སྡོད་དོ་ཡོད་མི་ལ་སྒང་བཙུགས་མི་གི་མི་སྡེ་ལུ་ཉེན་ཁ་དང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཡི་གུ་འདི་ནང་བུམོ་འདི་གིས་འཛམ་གླིང་ཚ་དྲོད་དང་གནམ་གཤིས་འགྱུར་བ་ལས་བརྟེན་མོ་རའི་གཡུས་ཚན་འདི་ཉེན་ཁ་ཆེ་བའི་གནས་སྟངས་ཅིག་ལུ་འགྱུར་ཏེ་ཡོདཔ་སྦེ་བཀོད་དེ་འདུག། Our innocent people are མི་ཚུ་གིས་དྲནམ་མ་བཏུབ་མི་ལུ་བརྟེན་ང་བཅས་ཀྱི་མི་སྡེ་ལུ་ སྟབས་མ་བདེཝ་ཐོན་དོ། མཇུག་ལས་མཇུག་སུ་གངས་རིའི་ཚུ་གུ་ལུ་ཁྱེགས་དང་ཁཝ་ཚུ་མ་ཐོནམ་སྦེ་འགྱོ་ནི་ཨིནམ་མ་ཚད་གངས་མཚོ་དང་ལུ་ནག་ནང་གི་མི་སེར་ཚུ་ཡང་མ་ཐོནམ་སྦེ་འགྱོ་ནི་མས། དེ་འབདཝ་ལས་བློན་པོ་གིས་འཛམ་གླིང་གི་འགོ་ཁྲིདཔ་དང་རྒྱལ་ཁབ་སྦོམ་ཚུ་ལུ་ངེའི་གཡུས་ཚན་ཆུང་ཀུ་ཅིག་འདི་གནམ་གཤིས་འགྱུར་བ་ལས་ཉེན་སྲུང་འབད་གནང་ཟེར་ཞུ་བ་ཕུལ་གནང་། Tiny village from global warming. ད་རུང་བློན་པོ་གིས་གནམ་གཤིས་འགྱུར་བ་ལས་བརྟེན་མི་སྡེ་ནང་ལུ་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཡང་གསུངས་ཡོདཔ་ད་བློན་པོ་གིས་འབད་བ་ཅིན་སྟབས་མ་བདེཝ་ཚུ་སེལ་ནི་གི་དོན་ལས་རྒྱལ་ཁབ་ཚུ་གི་བར་ན་འབྲེལ་བ་དང་མཉམ་འབྲེལ་ཚུ་དགོཔ་འདུག་ཟེར་ཨིན་མས། We must ensure adequate and predictable finance. ང་བཅས་ཀྱིས་གོང་འཕེལ་མ་འགྱོ་མི་དང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ལུ་སྤྱི་ལོ་2030གི་ནང་འཁོད་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་པེ་རིས་ཀྱི་གན་ཡིག་གི་དོན་ལས་མ་དངུལ་དང་འཕྲུལ་རིག་དེ་ལས་མི་སྟོབས་ཀྱི་རྒྱབ་སྐྱོར་ཚུ་མ་ལ་ལམ་སྦེ་ར་ཡོདཔ་བཟོ་དགོ། དེ་འབདཝ་ལས་ང་བཅས་ཀྱིས་སླར་འབྱུང་ནུས་ཤུགས་ཀྱི་ཐད་ཁར་མ་རྩ་གཞི་བཙུགས་ཡར་དྲག་གཏང་ཐབས་ལུ་ལས་འགུལ་དང་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་རྒྱལ་སྤྱིའི་ལས་སྡེ་ཅིག་གཞི་བཙུགས་འབད་ནི་ནང་བརྩོན་ཤུགས་བསྐྱེད་དགོཔ་འདུག། Particularly in the manufacturing and transport sectors. དེ་བཟུམ་སྦེ་ཕྱི་འབྲེལ་བློན་པོ་གིས་ད་རེས་འཛམ་གླིང་ནང་ཆུ་དང་བཟའ་འཐུང་དེ་ལས་ནུས་ཤུགས་ཀྱི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་འཛམ་གླིང་གི་འགོ་ཁྲིདཔ་ཚུ་གིས་ཡུན་བརྟན་གངས་ལྗོངས་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་འབད་ནི་ནང་གཙོ་རིམ་བཟུང་དགོཔ་འདུག་ཟེར་གསུངས་གནང་ནུག། We must continue to foster sustainable ང་བཅས་ཀྱིས་སླར་འབྱུང་ནུས་ཤུགས་ཀྱི་དོན་ལས་གངས་ལྗོངས་ཀྱི་སོ་ནམ་དང་ལྟ་བཤལ་གྱི་གོ་སྐབས་ལུ་གཙོ་རིམ་བཟུང་སྟེ་ཡུན་བརྟན་གངས་ལྗོངས་གོང་འཕེལ་གཏང་དགོཔ་འདི་ཁག་ཆེ། Tap renewable energy that the mountains provide. ཏེ་བློན་པོ་གི་ཞལ་འཛོམས་ནང་འཛོམས་མི་ཚུ་ལུ་འབྲུག་རྒྱལ་ཁབ་ཀྱིས་སྤྱི་ཟླ་10པའི་ནང་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་ཡོད་ཟེར་གསུངས་ནུག། བང་རྒྱུག་གི་ལས་རིམ་འདི་ནང་འཛམ་གླིང་ནང་འཁོད་ལས་བང་རྒྱུག་མི་དྲག་ཤོས་ཚུ་གིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་ལས་རིམ་འདི་གིས་འབྲུག་པའི་ལ་གངས་སྲུང་མི་གི་མི་སྡེ་ལུ་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་གོ་བརྡ་སྤེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་རི་ཛོ་མོ་སྤྱི་འོག་གི་མི་སེར་ཚུ་གིས་ལོ་གསུམ་ལྷགཔ་ཅིག་གི་རྒྱབ་ལས་ད་རུང་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཏེ་དེ་ཡང་སྤྱི་ལོ་2017ལུ་སྤྱི་འོག་དེ་ནང་སོ་ནམ་ཞིང་ལམ་ཅིག་བསལ་ཏེ་ཡོད་མི་དེ་ལོ་གཅིག་མ་ལངམ་ལས་ར་ས་བརྟན་ཏོག་ཏོ་མེད་པར་ཆུ་རུད་ཀྱིས་ཕྱགས་འབག་སྟེ་ཡོད་རུང་ན་ཧིང་རྒེད་འོག་བདག་སྐྱོང་གིས་ལམ་ཕྱེད་ཀ་ཅིག་ལོག་སྟེ་ར་བསལ་ཏེ་ཡོད་ནི་དེ་གིས་ཨིན་མས། སོ་ནམ་ཞིང་ལམ་འདི་ཀི་ལོ་མི་ཊར་6ཡོད་ས་ལས་ལམ་ཕྱེད་ཀ་ཅིག་ས་བརྟན་ཏོག་ཏོ་མེདཔ་ལས་ལོག་སྟེ་ར་གསརཔ་བཏོན་དགོཔ་ཐོན་ནུག། དེ་ཡང་ལམ་གསརཔ་བཏོན་ནི་གི་ལཱ་འདི་ལོ་གསུམ་ལྷགཔ་ཅིག་གི་ཕྱིས་ཡོདཔ་ལས་དེ་གིས་གཡུས་ཁའི་མི་སེར་ཚུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་ནང་ཐོ་ཕོག་ཡོདཔ་ཨིན་མས། ཏེ་སྤྱི་འོག་འདི་ཚོང་འབྲེལ་གྱི་དོན་ལས་ལཱ་རྒྱ་ཆེ་ཤོས་དེ་ར་རྒྱུ་ཞིང་བཀོ་བ་དང་ས་གོའི་ལཱ་ཚུ་འབད་དོ་ཡོདཔ་ཨིན་མས། གཡུས་ཁ་ལས་འཁོར་ལམ་ཡོད་ས་ཚུན་ཁུར་ཆ་བཀལ་དགོ་པ་ཅིན་དུས་ཡུན་ཆུ་ཚོད་2ལྷགཔ་ཅིག་འགོར་དོ་ཡོདཔ་ལས་ང་བཅས་ལུ་སྟབས་མ་བདེཝ་སྦོམ་ཤོས་ར་འདི་ཨིན། དེ་གིས་སྦེ་ང་བཅས་ཀྱིས་ན་ཧིང་རྒྱུ་ཞིང་བཀོ་བ་སྐམ་མངམ་སྦེ་བཙོང་མ་ཚུགསཔ་ལས་འོང་འབབ་སྦེ་བཟོ་མ་ཚུགས། ཧེ་མ་ལོ་བཞི་གི་རིང་ང་བཅས་ལུ་དཀའ་ངལ་སྦོམ་སྦེ་ར་བྱུང་ཡི། དེ་སྒང་ང་བཅས་བ་ཚུ་གསོ་སྟེ་ཨོམ་བཙོང་པར་འབག་དོ། དེ་བཟུམ་སྦེ་ས་གོ་གི་ལཱ་ཡང་འབད་དོ་ཡོད་རུང་དེ་ཚུ་གྱལ་པར་འབག་སྟེ་བཙོང་པར་འགྱོ་དགོ། ཨིན་རུང་ད་ལས་ཕར་དེ་ཚུ་འབག་དགོཔ་མི་ཐོན་ནི་ཨིན་མས། ཏེ་སྤྱི་འོག་གི་ཚོགས་པ་དང་འཁྲིལཝ་ད་ལམ་བསལ་ནི་གི་ལཱ་ཕྱིས་དགོ་མི་དེ་ཡང་ཉོག་མེད་ཐོབ་མ་ཚུགས་པར་ལུས་སོ་ཡི་ཟེར་ཨིན་མས། ལམ་དེ་ཡང་དངུལ་ཀྲམ་ས་ཡ་མ་ལངམ་ཅིག་ཟད་འགྲོ་བཏང་སྟེ་བསལ་ཡོདཔ་ད་སོ་ནམ་ཞིང་ལམ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་69ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་གནས་ཟུར་ཁ་ལས་ཕར་འཁོར་ལམ་གྱི་གནས་སྟངས་ལེགས་ཤོམ་མེད་མི་དེ་གིས་ཞིང་ལཱ་འབད་མི་ཚུ་ལུ་ཁོང་ར་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་དེ་ཚུ་ཚོང་འབྲེལ་འཐབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བཀྲ་ཤིས་སྒང་རྐང་སྤར་རྒེད་འོག་གི་མི་ཚུ་ལུ་ཡང་རྒེད་འོག་ལྟེ་བའི་གི་ལམ་དེ་འཕྲལ་འཕྲལ་ར་བསུབ་དོ་ཡོདཔ་ལས་ཁོང་རའི་དངུལ་ཐོག་དེ་ཚུ་སྐྱེལ་འདྲེན་འབད་ནི་ནང་ལུ་སྟབས་མ་བདེཝ་ཐོན་ཏེ་འདུག། སྤྱི་ལོ་2021སྤྱི་ཟླ་བདུན་པའི་ནང་ས་རུད་སྦོམ་སྦེ་ཐོན་མི་དེ་གིས་ཨ་ནི་ལམ་གྱི་འཆར་གཞི་དེ་ཆག་འབག་ཡོདཔ་མ་ཚད་ད་རེས་ལམ་མི་ཊར་100དེ་ཅིག་ནང་ཧོ་ཀ་ཚུ་ཐོན་ཏེ་ཡོདཔ་ལས་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། དེ་འབདཝ་ལས་གནམ་བྱཱར་ཨ་རྟག་ར་འཁོར་ལམ་དེ་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་འཁོར་ལམ་དེ་ཉམས་བཅོས་འབད་རུང་ར་དེ་ཁ་ལས་དྲོ་བཅོས་འཐབ་སྟེ་ར་རྒྱུན་འགྲུལ་འཐབ་དགོ་པས་ཟེར་བཤད་ཅི། དེ་ཡང་ཁ་ཙ་ཁ་ཉིནམ་ཅིག་ཁར་ལམ་དེ་བདའ་སྟེ་སྣུམ་འཁོར་ཐོ་རྐྱེན་ཅིག་བྱུང་ཡོདཔ་ལས་དེ་ནང་ཡོད་པའི་མི་དེ་ད་ལྟོའི་བར་ན་ཡང་འཚོལ་མ་ཐོབ་པར་འདུག། ཏེ་གནམ་བྱཱར་ལུ་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་ལས་ཞིང་ནང་ལཱ་འབད་མི་ཚུ་གིས་ཁོང་རའི་དངུལ་ཐོག་གཙོ་བོ་ཅིག་ཨིན་མི་ཨེ་མ་ཚུ་དུས་ཚོད་ཁར་ཉེ་འདབས་ཀྱི་ཁྲོམ་ཚུ་ནང་སྐྱེལ་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ནཱ་བུ་ཏེ་མར་ནི་ཚ་ནི་ཨ་ནི་བུ་གནམ་མེད་ས་མེད་ཀ་དཀའ་ངལ་ལཱ་ཨ་ད་ཞུ་ལེ་ལགས། ཤུགས་སྦེ་ན་མི་ནདཔ་ཚུ་སྨན་ཁང་ནང་དུས་ཚོད་ཁར་སྐྱེལ་མི་ཚུགས་པས། རྐང་སྤོལ་ལུ་ཨེ་མ་འདི་དངུལ་ཐོག་གཙོ་བོ་ཅིག་ཨིན། ཨིན་རུང་འཕྲལ་འཕྲལ་ར་ལམ་བསུབ་ནི་འདི་གིས་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་པས། ཐུར་ཕང་ང་ལིའུ་ལ་ནི་ག་ཡི་འདི་ནི་ལུ་ཤ་མ་ཧ་ལམ་ག་འདྲ་ཕི་ཏང་ཡི་ཙི་ཀ་ལིའུ་བུ་གོར་ལ། ལྗང་བུ་ཚོང་ཟེམ་དུ་ཕིན་ཅ་ལ། ཡི་ཚོང་ཟེམ་དུ་ཕི་ལ་ཀ། ང་ར་ནཱ་ལུ་ཚོང་ཁང་ཆུང་ཀུ་བཙུགས་ཏེ་ཡོདཔ་ལས་ཅ་ཆས་ཚུ་ལམ་བདའ་ཐུག་ནི་གི་ས་རུད་ཆད་ནི་གི་ཉེན་ཁ་ཡོད་པའི་ལམ་བདའ་སྟེ་འབག་འོང་དགོཔ་ཐོནམ་མས། ཏེ་སྐོར་ལམ་བདའ་སྟེ་རྒྱུན་འགྲུལ་འཐབ་པའི་སྐབས་འགྲོ་སོང་ཐེབས་བཏང་དགོ་པས། ཏེ་ཐུ་ར་སིག་ནི་བུ་གནམ་ས་ཐོག་པ། མ་གཞི་ཁོང་ཆ་ཁྱབ་ཀྱི་དོན་ལུ་བེ་དེང་ཕུག་གི་ཞིང་ལམ་བརྒྱུད་དེ་འགྲོ་འགྲུལ་འབད་ནི་གི་གདམ་ཁ་ཡོད་རུང་རྒེད་འོག་ལྟེ་བའི་ལམ་དང་ཕྱདཔ་ད་ལུ་ལམ་དེ་ཁ་ལས་རྒྱུན་འགྲུལ་འཐབ་པའི་སྐབས་དུས་ཚོད་ལེ་ཤ་འགོར་དོ་ཡོདཔ་ལས་འགྱོ་མི་བཏུབ་དོ་ཡོདཔ་ཨིན་མས། ཏེ་རྐང་སྤོལ་རྒཔོ་གིས་སླབ་མིའི་ནང་ལམ་དེ་བསུབ་རེ་བསུབ་ཚད་ཅིག་སེལ་དོ་ཡོདཔ་ཨིན་རུང་ས་རུད་ཆད་ནི་གི་ཉེན་ཁ་ཚུ་ཡོདཔ་ལས་ལམ་ཉམས་བཅོས་འབད་རུང་ར་ཁུངས་ཅིག་མེདཔ་བཟུམ་སྦེ་མཐོངམ་མས་ཟེར་བཤད་ཅི། དེ་མ་ཚད་རྒེད་འོག་ལུ་ཡང་མ་དངུལ་ཚད་ཅིག་ལས་བརྒལ་མེདཔ་ལས་གཞན་མི་ཁག་ཆེ་བའི་ལཱ་ཁག་ཚུ་ནང་ལུ་ཡང་བཏང་དགོཔ་ཐོན་ཏེ་འདུག། ཏེ་ལམ་ཕར་དང་ཚུར་བཀོ་ནི་གི་གནམ་མེད་ས་མེད་ང་བཅས་ཀྱི་ས་གོ་མེད་ནི་འདི་གིས་ད་ལྟོ་ང་བཅས་ཀྱིས་འདི་ཚུ་མ་དངུལ་རྒེད་འོག་བདག་སྐྱོང་ལས་ར་འབད་གེ་ཟེར་སླབ་པ་ཅིན་ཏེ་ས་ཡ་བདུན་དང་དྲུག་བརྒྱད་དེ་རེ་ཨ་ནེམ་ཅིག་གནས་ནི་མས་ལགས། ང་བཅས་ཀྱི་མར་ས་གོ་ནང་ད་ལྟོ་ང་བཅས་ལོ་ལྟར་བཞིན་དུ་རྐྱེན་ངན་འཛིན་སྐྱོང་ལས་མ་དངུལ་ས་ཡ་གཉིས་ལྷགཔ་ཅིག་ང་བཅས་ཀྱིས་ལོ་རེ་རིན་ཆད་མེད་པར་ཨ་ནི་བཞག། དེ་ལས་འདི་གིས་སྦེ་མ་དངུལ་རྐྱེན་ངན་འཛིན་སྐྱོང་མ་དངུལ་ལས་སྦེ་ཏེ་ང་བཅས་ཀྱིས་ལམ་འདི་ཨ་ནེ་སྦེ་སེལ་ཏེ་གིས་སྦེ་ཏེ་མི་སེར་ལུ་ཨ་ནེ་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཀི་ལོ་མི་ཊར་37འབད་མི་རྒེད་འོག་ལྟེ་བའི་ལམ་འདི་རྐང་སྤོལ་གྱི་ཁྱིམ་གུང་པ་50དེ་ཅིག་གིས་གཡོག་བཀོལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་སྤུར་སྦྱང་ཅིག་སྦེ་འགོ་འདྲེན་འཐབ་ནུག། ཏེ་ཇ་པཱན་ལུ་རྒྱལ་ཡོངས་ཀྱི་སྤུར་སྦྱང་འདི་སྐུ་འཁོར་གྱི་བཟའ་ཚང་ཚུ་ལུ་འབད་དོ་ཡོད་རུང་ཧེ་མའི་བློན་ཆེན་གྱིས་རྒྱལ་ཁབ་ནང་ལུ་བློན་ཆེན་གྱི་གོ་གནས་ཁར་ཡུན་རིངམོ་སྦེ་ར་ཕྱག་ཞུ་སྟེ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལུ་ཨིན་མས། ཏེ་དགུང་ལོ་67བཞེས་མི་བློན་ཆེན་འདི་དུས་ཅི་སྤྱི་ཟླ་བདུན་པའི་ནང་བཙག་འཐུ་གི་བསྐུལ་བསྒྲགས་ལས་རིམ་ཅིག་ནང་ལུ་དཀྲོག་མདའ་རྐྱབ་སྟེ་སྦེ་བཀྲོངས་དཔ་ཨིན་མས། ཊོ་ཀིའོ་ལུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དབུ་ཁྲིདཔ་ཚུ་ཧེ་མའི་བློན་ཆེན་བཀྲོངས་མི་གི་སྤུར་སྦྱང་ནང་ལུ་ཐུགས་གསོ་ཕུལ་བར་འཛོམས་ཡོདཔ་ཨིན་མས། དེ་བཟུམ་སྦེ་མི་སྟོང་ཕྲག་ལས་བཅད་མི་ཚུ་གིས་ཡང་སྤུར་སྦྱང་འབད་སའི་ཕྱི་ཁ་ལས་ཕར་མེ་ཏོག་གི་ཕྲེང་བ་འབག་སྟེ་མྱ་ངན་གྱི་གུས་བཏུད་ཕུལ་བར་འོང་ཡོདཔ་སྦེ་བཤད་ཅི། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་སྤུར་སྦྱང་གནང་ས་ལས་ཀི་ལོ་མི་ཊར་ཕྱེད་དེ་ཅིག་གི་ས་ཁར་མི་སྟོང་ཕྲག་ལས་བཅད་མི་ཚུ་འཛོམས་ཏེ་བློན་ཆེན་བགྲེསཔ་ལུ་རྒྱལ་ཡོངས་ཀྱི་གུས་བཏུད་ཞུ་མི་ལུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་ཡང་ཇ་པཱན་གྱི་མི་རློབས་བརྒྱ་ཆ་60དེ་ཅིག་གིས་ཁོང་ལུ་རྒྱལ་ཡོངས་ཀྱི་སྤུར་སྦྱང་འབད་ནི་དེ་རྒྱབ་སྐྱོར་མེདཔ་སྦེ་བཀོད་ནུག། ད་རུང་མི་མང་ཤོས་ཅིག་ར་གཞུང་གིས་སྤུར་སྦྱང་གི་དོན་ལུ་སྤྱི་ཚོགས་ལས་གནང་བ་མ་གྲུབ་པར་ཡུ་ཨེསི་ཌོ་ལར་ས་ཡ་12དེ་ཅིག་ཟད་འགྲོ་བཏང་མི་ལུ་བློ་ཕམ་ཡོདཔ་ཨིན་མས། དེ་གིས་སྦེ་ངོ་རྒོལ་འབད་མི་ཚུ་གིས་རྒྱལ་ཁམས་ཀྱི་རྒྱུ་ནོར་སྤྱོད་མི་ལུ་ཁག་ཉེན་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མི་ཚུ་ལས་བསམ་འཆར་བསྡུ་མི་དང་འཁྲིལཝ་ད་བློན་ཆེན་བཀྲོངས་མི་དེ་ཡོངས་གྲགས་དེ་ཅིག་ར་མེདཔ་སྦེ་བཀོད་རུང་ལ་ལུ་ཅིག་གིས་ཁོ་གིས་རྒྱལ་ཁབ་སྒྲིང་སྒྲིང་དང་རྩ་བརྟན་བཟོ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་ཁ་ཙ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་གོང་འཕེལ་འགྱོ་ཚར་མི་རྒྱལ་ཁབ་ཚུ་གིས་ནག་རླུང་ཀར་བོན་དེ་མར་ཕབ་འབད་དགོ་པའི་ཞུ་བ་ཕུལ་ནུག། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་སྤུར་སྦྱང་ཅིག་སྦེ་འགོ་འདྲེན་འཐབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་གི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་10་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོལ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་ཐབས་བར་ཤེས་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6་ལས་24་ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་ཐབས་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཐོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མི་ཚུ་གི་འོག་ལུ་ཁྱད་ཡོད་པའི་བར་ཤེས་ཀྱི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཐོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསོ་སྦྱོང་གི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800 ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144 ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་བར་ཤེས་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703 ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235 ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་77164000 ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྟོན་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བདག་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བདག་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བདག་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བདག་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བདག་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འགྱོ་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་གཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ད་རྒྱང་བསྒྲགས་ཀྱི་ལས་རིམ་གཟིགས་གནང་མི་མི་མང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་དོན་ཚན་འདི་ཏེ་བཟའ་འཐུང་ཉེན་སྲུང་དང་ཏེ་སྒོ་ནོར་སེམས་ཅན་འདི་ཚུ་ཏེ་ཕར་ཚུར་སྐྱེལ་འདྲེན་གྱི་དོན་ལུ་ཏེ་ག་དེ་སྦེ་ར་འབད་དགོཔ་ཡོད་ག་གནད་དོན་ཨ་ནི་གཉིས་ལུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་ཅིག་ཏེ་ནཱ་ལས་མར་རྒྱང་བསྒྲགས་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་མི་ཚེ་ནང་ལུ་ཏེ་ལཱ་སྦོམ་པོ་ཆུང་ཆུང་ཟེར་མི་ཏེ་ག་ར་གིས་ཏེ་རང་འཚོ་བ་སྐྱོང་ནི་གི་དོན་ལུ་ཏེ་ལཱ་ཅིག་འབད་བཟའ་དགོཔ་འདི་ཏེ་ག་ར་ཏེ་ངེས་པར་དུ་ཏེ་མཁོ་བའི་གི་ལཱ་ཅིག་ཨིན་ལགས། ཏེ་དེ་ནང་ལས་ཏེ་ད་ལཱ་འདི་འབདཝ་ད་ལུ་ཏེ་ད་རབ་བྱུང་པ་ཅིན་བདག་གཞན་གཉིས་ལུ་ཕན་པའི་གི་ལཱ་ཅིག། ཏེ་འབྲིང་འདི་ཏེ་ད་རང་ལུ་ཕན་པའི་གི་ལཱ་དང་ཏེ་གཞན་ལུ་མ་གནོད་པའི་གི་ལཱ་ཅིག་སྦེ་འབད་དགོཔ་ཨིན་པས། ད་ལཱ་འདི་ཚུ་ག་ར་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་འབད་དགོ་བདེ་ཏོག་ཏོ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཁྲིམས་དང་ལམ་ལུགས་སྒྲིག་གཞི་འདི་ཚུ་དགོཔ་ག་ནི་བ་ཁག་ཆེ་ལགས། ཏེ་ཁྲིམས་དང་ལམ་ལུགས་སྒྲིག་གཞི་ཡོད་པ་ཙམ་གྱིས་མི་བཏུབ་པས། ཏེ་དེ་ཚུ་ལག་ལེན་འཐབ་དགོ་པས། ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཧ་གོ་དགོཔ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་ཏེ་ང་བཅས་ར་བཟའ་འཐུང་ཉེན་སྲུང་གི་ནང་ལུ་ཏེ་ལམ་ལུགས་ག་དེ་སྦེ་ཡོད་ག། ཏེ་ང་བཅས་ར་སྒོ་ནོར་སེམས་ཅན་འདི་ཚུ་ས་གནས་གཅིག་ལས་གཅིག་ཏེ་ཕར་ཚུར་སྐྱེལ་འདྲེན་འབད་དགོ་པ་ཅིན་ལམ་ལུགས་ག་དེ་སྦེ་ཡོདཔ་ཨིན་ན་འབད་དགོཔ་བཅའ་དགོཔ་འདི་ཚུ་གི་སྐོར་ལས་ཏེ་ད་རིས་ནཱ་ལས་མར་ཞུ་ནི་གི་དོན་ལུ་ཏེ་ང་ར་གིས་ཞུ་བ་འབདཝ་བཞིན་དུ་ཏེ་ནཱ་ངེའི་སྐུ་མགྲོན་སྦེ་ཏེ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་ལས་ཏེ་འགོ་དཔོན་གཉིས་ནཱ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་འདི་ཏེ་ནད་ལྟ་ཟུར་བཞག་དང་ཁྲིམས་དོན་གཙོ་འཛིན་འོག་མ་སྦེ་ཏེ་འགན་ཁུར་བཞེས་ཏེ་གིས་སྦེ་ཏེ་ཕྱག་ལཱ་གནང་མི་ཏེ་ཀ་ལིང་རྡོ་རྗེ་ལུ་ཡང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་སྐུ་མགྲོན་གཉིས་པ་འདི་ཏེ་ནད་ལྟ་ཟུར་བཞག་དང་ཁྲིམས་དོན་ཞིབ་དཔྱད་འགོ་དཔོན་ཨིན་ལགས། ཁོ་ར་ཏེ་འགོ་དཔོན་གོངམ་སྦེ་ཏེ་ཕྱག་ལཱ་གནང་མི་ཏེ་སློབ་དཔོན་བསྟན་འཛིན་ལུ་ཡང་ཏེ་ད་རིས་ནཱ་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་འདི་ནཱ་ལས་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ཏེ་ད་གཙོ་བོ་ར་ད་བཟའ་འཐུང་ཉེན་སྲུང་ཟེརཝ་ད་ལུ་ཏེ་ད་ག་དེམ་ཅིག་ལུ་ཧ་གོ་དགོཔ་ཨིན་ན་ཨ་ནི་སྐོར་ལས་ཏེ་ད་ལས་རིམ་གྱི་ངོ་སྤྲོད་དང་འབྲེལ་བ་ཅིག་སྦེ་ལགས། ལགས་སོ། བཀའ་དྲིན་ཆེ། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་ང་བཅས་གཉིས་ལུ་ཏེ་གོ་སྐབས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་བཟའ་བཅའ་ཉེན་སྲུང་ཟེར་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། ཏེ་བཟའ་བཅའ་ཉེན་སྲུང་འདི་མེདཔ་འདྲཝ་འབད་བ་ཅིན་ཏེ་ང་བཅས་ཀྱི་ན་ནི་ཚ་ནི་མང་ནི་མས་ལགས། ཏེ་བཟའ་བཅའ་ཉེན་སྲུང་ཟེར་མི་འདི་ང་བཅས་ཀྱི་བཞེས་སྒོ་བཟའ་ཞིནམ་ལས་ད་ན་ནི་ཚ་ནི་མེད་ལགས། འབད་བ་ཅིན་བཟའ་བཅའ་ཉེན་སྲུང་ཡོད་མི་གི་རྟགས་ཨིན་ལགས། ཏེ་བཟའ་བཅའ་ཉེན་སྲུང་གི་ཏེ་ལམ་ལུགས་འདི་ཧ་ལམ་ལེ་ཤ་ར་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ལགས་ཏེ་ང་བཅས་ཀྱིས་ད་ཟག་བཅས་སྙིང་གསུམ་ཟེར་ཞུ་ད་ལུ་ང་བཅས་འདི་བཞེས་སྒོ་འདི་ག་ཏེ་ལས་བྱུང་དོ་ག་ཟེར་བ་ཅིན་ཏེ་སེམས་ཅན་ལས་བྱུངམ་མས་ལགས། ལགས་སོ། གཅིག་འདི་ང་བཅས་ཀྱི་བསོད་ནམས་ལས་བྱུངམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དང་པ་ར་ང་བཅས་ཀྱིས་ལགས་མར་འབྱུང་ས་ས་གོ་ག་ཏེ་ལས་ཨིན་ན་ཏེ་ཨ་ནི་འདི་ཉེན་སྲུང་དང་ལྡནམ་སྦེ་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཨེ་ནི་མཱལ་བའི་ཨོ་སེ་ཀུ་རི་ཊི་ཟེར་པི་ལེནཊ་བའི་ཨོ་སེ་ཀུ་རི་ཊི་ཟེར་དེ་ལས་སེམས་ཅན་དང་སྔོ་ཤིང་སྐྱེ་ལྡན་སྲུང་སྐྱོབ་ཟེར་ང་བཅས་རྫོང་ཁ་ནང་འབད་བ་ཅིན་དེ་སྦེ་སྐད་སྒྱུར་འབད་དེ་འདུག་ལགས། ལགས་སོ། ཏེ་ཨ་ནི་འབདཝ་ད་ལུ་ད་སེམས་ཅན་གསོ་སྐྱོང་འཐབ་ས་ས་གོ་ལས་འགོ་བཟུང་སྟེ་གིས་གཙང་སྦྲ་དགོ་པས། སོ་ནམ་ང་བཅས་ཀྱིས་ལཱ་འབད་ས་ས་གོ་ལས་འགོ་བཟུང་སྟེ་གིས་དེ་ལས་འདི་ང་བཅས་གཙང་སྦྲ་དགོ་པས་ལགས། ལགས་སོ། ཉེན་སྲུང་དགོ་པས་ལགས། དེ་ལས་རྐྱངམ་ཅིག་ང་བཅས་ཀྱིས་རིམ་པ་བཞིན་དུ་ཨ་ནཱ་ཅི་ཡང་མ་ཆད་པར་ང་བཅས་ཀྱིས་ཁ་ནང་མ་ལྷོད་ཚུན་ཚོད་ཏེ་གཙང་སྦྲ་དང་ཏེ་ཉེན་སྲུང་འདི་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། དེ་མེན་པ་ཅིན་ལགས་ད་མར་ལུ་གསོ་སྐྱོང་ཕགཔ་གསོ་སྐྱོང་འཐབ་ད་ལུ་དཔེ་འབད་བ་ཅིན་ད་གནམ་མེད་ས་མེད་ཏེ་འབྱར་འབྱོར་སྦེ་ས་གོ་ལེགས་ཤོམ་མེད། ཏེ་ཨ་ནི་འབད་བ་ཅིན་ད་ཨ་ནི་གི་ཕགཔ་དང་འབྲེལ་བའི་གི་ཐོན་ཁུངས་འདི་ཚུ་ཕགཔ་ལས་ཐོན་མི་གི་ཐོན་ཁུངས་འདི་ཚུ་རྩ་དང་སྤུ་ལས་ར་ང་བཅས་ཀྱིས་ཉེན་སྲུང་དང་ལྡནམ་སྦེ་ཐོབ་མི་ཚུགས་ལགས། ཏེ་ཨ་ནི་འབད་ནི་དེ་གིས་ད་སེམས་ཅན་ཅིག་ད་བ་ཅིག་གསོ་རུང་ད་བ་གསོ་ས་གི་ཁང་མིག་འདི་གནམ་མེད་ས་མེད་གཙང་སྦྲ་དང་ལྡནམ་སྦེ་དགོ་པས། ལགས་སོ། ག་ཅི་སྨོ་ཟེར་བ་ཅིན་ཨོམ་འདི་བཞོ་སྟེ་གིས་སྦེ་ང་བཅས་ཨོམ་ང་བཅས་ལོངས་སྤྱོད་དགོ་པས་ལགས། ལགས་སོ། ཏེ་ཨ་ནི་འབདཝ་ད་ལུ་ཏེ་བ་ཡོད་ས་གི་ཏེ་ཧེ་ལེགས་ཤོམ་དགོ་པས། ཏེ་བ་བཞོ་མི་གི་མི་གི་གཙང་སྦྲ་དགོ་པས། གཙང་སྦྲ་རིམ་པ་བཞིན་དུ་སྦེ་དགོཔ་འདི་ཁག་ཆེ་ཟེར་ཞུ་ནི། ཨ་ནི་འབད་ནི་ང་བཅས་ཀྱིས་ད་ཨེ་ནི་མཱལ་བའི་ཨོ་སེ་ཀུ་རི་ཊི་པི་ལེནཊ་བའི་ཨོ་སེ་ཀུ་རི་ཊི་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། སྔོ་ཤིང་དང་སྒོ་ནོར་ལགས་སོ། སྐྱེ་ལྡན་སྲུང་སྐྱོབ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ཏེ་རོགས་འཛམ་གླིང་གསོ་བའི་ཚོགས་པ་གིས་ག་དེ་སྦེ་འཁྱིད་དེ་འདུག་ཟེར་བ་ཅིན་ལགས། ང་བཅས་ཀྱི་བཞེས་སྒོ་ལས་བཞེས་སྒོ་གཙང་སྦྲ་མེད་ཆུ་གཙང་སྦྲ་མེད་པ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོདཔ་ཅིག་200ལྷགཔ་ཅིག་ཐོབ་དོ་ཟེར་མས་ལགས། ཏེ་ཨ་ནི་ཐོབ་ད་ལུ་ད་ང་བཅས་ལ་ལུ་ཅིག་འདི་དུས་ཡུན་རིངམོ་སྦེ་ར་ན་དོ་འོང་ནི་མས་ལགས། ཏེ་ལ་ལུ་ཅིག་དུས་ཡུན་ཐུང་ཀུ་ཅིག་ནང་ལུ་དྲག་དོ་འོང་ནི་མས་ལགས། ཏེ་ཨ་ནི་འབདཝ་ད་ལུ་དུས་ཡུན་རིངམོ་སྦེ་ན་བའི་སྒང་ལས་ཀེན་སར་ལོ་ཏེ་ང་བཅས་ཀྱི་མཁལ་རྡོག་མེདཔ་ཐལ་ལོ་ཏེ་དེ་ལས་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་བཞེས་སྒོ་ལས་བརྟེན་ཏེ་ཐོབ་དོ་འོང་ནི་མས་ལགས། ཏེ་ཨ་ནི་འབདཝ་ད་ལུ་ད་བཞེས་སྒོ་གཙང་སྦྲ་དང་ཉེན་སྲུང་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ཚེ་རིངམོ་སྦེ་སྡོད་དགོ་མནོ་མས་པ་ལགས། ཏེ་ཚེ་རིངམོ་སྦེ་སྡོད་དགོ་མནོ་བ་ཅིན་ཏེ་བཟའ་བཅའ་གཙང་སྦྲ་དང་ཉེན་སྲུང་འདི་དགོ་པས་ལགས། ཏེ་ལ་ལུ་ཅིག་གིས་བཞེས་སྒོ་བཟའ་ཚར་ཞིནམ་ལས་ཏེ་མ་ན་བ་ཅིན་ཨ་མི་ན་ཟེར་དེ་སྦེ་ཐུགས་བཞེད་གནང་མི་འདུག་ལགས། དེ་འབདཝ་ད་ན་ནི་འདི་མི་ན་ལགས། མ་ན་འདི་འབད་རུང་ཨ་ནི་གིས་རྐྱེན་ཅིག་རྐྱབ་འོང་ལགས། ནད་ར་ནད་འོང་ལགས། ནམ་ཅིག་གི་ཚེ་མགྱོགས་པ་མགྱོགས་པ་ཨ་རྒས་འགྱོ་འོང་། མགྱོགས་པ་མགྱོགས་པ་ཨང་རྒས་འགྱོ་འོང་། ཏེ་གདོང་ལུ་གཉེར་མ་མགྱོགས་པ་མགྱོགས་པ་ཐོན་འོང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། གནད་དོན་འདི་གི་ཐོག་ལུ་ལོག་ང་ལྟ་མ་དྲི་བ་ཞུ་འོང་ལགས། ད་ནཱ་ལུ་ཡོད་བསྟན་འཛིན་ལུ་ཅིག། ད་ང་བཅས་ར་ཁྲིམས་ལས་འགལ་བའི་གི་ལཱ་འབད་མི་ལམ་ལུགས་ལས་འགལ་བའི་གི་ལཱ་འབད་མི་ཏེ་ད་མང་ཆེ་ཤོས་ཅིག་གིས་འདི་ཏེ་ད་མ་པ་ལས་ར་ཏེ་ལམ་ལུགས་སྒྲིག་གཞི་ལྷག་མ་བཀོ་བར་སྦེ་ལཱ་འཛོལ་མི་གི་ཅིག། ཏེ་ད་རེམ་ངེམ་གིས་འདི་ཏེ་ད་ཤེས་ཅི་མཐོང་ཅི་སྦེ་ཧིང་གིས་མནོ་དགོ་མི་ཅིག་འདི་སྦེ་མེན་འོང་ག་མི་ཤེས། ཨིན་དེ་འབད་ས་ཅིག་རུང་ཏེ་ལམ་ལུགས་ལེགས་ཤོམ་སྦེ་ལྷག་བཀོ་ནི་གི་དོན་ལུ་ད་ང་བཅས་ཕྱིའི་རྒྱལ་ཁབ་ལས་ཏེ་ཤིང་གི་ལྕངམ་འབད་རུང་འདྲ། ཏེ་དེ་བཟུམ་སྦེ་སེམས་ཅན་ཏེ་ནཱ་སྒོ་ནོར་སེམས་ཅན་འབད་རུང་འདྲ། དེ་བཟུམ་སྦེ་རང་གི་གཅེས་པའི་གི་སེམས་ཅན་ཟེར་འདུག་སྨོ་ལགས། ཏེ་རོ་ཁྱི་ཨ་ནི་བཟུམ་ཚུ་ཏེ་ནཱ་ནང་འདྲེན་འབད་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ནང་འདྲེན་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཨ་ནི་སྐོར་ལས་ཅིག་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས་བསོད་ནམས་ལུ། ད་ང་བཅས་ཀྱིས་ནང་འདྲེན་འབད་ནི་གི་དེ་ལས་ཁྲིམས་ཧ་གོ་ནི་གི་ལམ་ལུགས་འདི་ང་བཅས་ཀྱི་ལས་ཁུངས་ཀྱི་ཧོངས་ཏོ་ལས་མ་བཏུབ་བཏུབ་སྦེ་ད་ང་བཅས་ཀྱིས་ད་ཀར་ཊུན་འདྲཝ་རེ་བཟོ། ཨ་ནི་ཕེསི་བུཀ་ནང་ལས་ཕར་ཚུར་དེ་ལས་ལམ་ལུགས་ག་དེ་སྦེ་ཨིན་ན་ག་ཏེ་ལས་ཤོག་ཐམ་འདི་ཚུ་ག་ཏེ་ལས་ཐོབ་པ་རང་གི་ནང་ལས་ཕར་ཞུ་ཚིག་འདི་ག་ཏེ་ལས་བཙུགས་དགོ་ག་རྫོང་ཁག་ག་ཏེ་བཙུགས་རུང་ཐོབ་ལགས། ལགས་སོ། ཤོག་ཐམ་འདི། ཏེ་ཁྲིམས་ལུགས་འདི་ཧ་གོ་མ་ཚུགས་པ་ཅིན་ང་བཅས་ར་གི་ཡིག་ཚང་གི་ཨ་ནི་ཝེབ་སའིཊ་ནང་འགྱོ་ཨ་ནཱ་ལས་ཧ་གོ་རེ་ཨ་ནཱ་ལས་ཧ་གོ་འོང་ལགས། དེ་ལས་ཁྲིམས་འདི་ད་མ་པ་ལས་ཧ་གོ་ཡི་ག་མ་གོ་ག་འདི་ཨ་ནི་སྦེ་འགྱོ་འོང་ལགས། ད་ང་བཅས་རྒྱལ་ཁབ་ནང་ལུ་ད་རང་གི་དོན་ལས་འབད་དགོ་པ་ཅིན་མང་ཤོས་ཅིག་གིས་ར་ཧ་མི་གོ་ཡི་ལགས། ཚོང་གི་དོན་ལས་ཨིན་ཟེར་བ་ཅིན་འདི་ག་ར་གིས་ཧ་གོ་ལགས། ལགས། ད་ཚོང་གི་དོན་ལས་འབད་དགོ་འོང་། ཏེ་ཁོང་གིས་ཁྲིམས་ལས་འགལ་ཏེ་ཡར་སོང་པ་ཅིན་འདི་ལུ་ཉེས་ཆད་ཨ་ཙི་ཙི་ཨ་ཙི་ཨ་ཙི་ས་ཁྲ་སྦེ་ར་ཡོད་ཟེར་ཞུ་ནི། ལགས། དེ་རུང་རང་གི་དོན་ལས་སྦེ་འབད་དགོ་འོང་། ཏེ་ཁྲིམས་འདི་ཧ་མ་གོ་བ་ཅིན་འགོ་དང་པ་ནང་ང་བཅས་ཀྱིས་ཁོང་ནང་ལས་མ་བཏུབ་བཏུབ་སྦེ་གོ་བ་བྱིན། ལགས། ལམ་ལུགས་འདི་ཨ་ནི་སྦེ་ཨིན། ཨ་ནི་སྦེ་ཨིན། ད་ད་རིས་ཀྱི་ཐད་ཁར་འདི་ང་བཅས་ཧོང་ད་ཏེ་འགོ་དང་པ་སྦེ་བཞག་ད། དེ་འབདཝ་ད་ཁྱོད་ཅ་ལ་འདི་ད་ནཱ་ལས་ཡར་འབག་ད་མི་ཆོག་ཟེར། ཅ་ལ་འདི་ང་བཅས་ནཱ་ཡང་མེ་བཏང་དགོ། ཡ་འདི་བཀོ་དགོ་ཟེར་སྨོ་ལགས། རྡོ་ནང་ར་བཙུགས་དགོ་ཟེར། ལགས། ཨ་ནི་སྦེ་ཞུ་ནི་ལགས། ལགས་ལགས། ད་གལ་སྲིད་ཀྱིས་ཏེ་རང་གི་དོན་ལུ་ཤིང་གི་ལྕངམ་ཅིག་འབག་འོང་པ་ཅིན་དང་པ་ར་འབད་དགོཔ་འདི་ག་ཅི་སྨོ་ལགས། འབྲེལ་བ་ག་དེ་སྦེ་འཐབ་དགོཔ་སྨོ། དང་པ་ར་ག་ཅི་འབད་དགོཔ་སྨོ། ད་ང་བཅས་ཀྱི་ཤིང་གི་ལྕངམ་འདི་ཕྱི་རྒྱལ་ཁབ་ལས་ནང་འདྲེན་འབད་ནི་མེན་པ་ཅིན་ དང་པ་ར་ང་བཅས་ཀྱི་རྒྱལ་ཁབ་ཀྱི་ཁྲིམས་ལུགས་འདི་ཧ་གོ་དགོ་ལགས། ང་བཅས་རྒྱལ་ཁབ་ནང་ལུ་ཨ་ནི་ཤིང་གི་ལྕངམ་འདི་ནང་ན་འབག་འོང་ད་ཆོག་ག་མི་ཆོག་ག། ཨ་ནི་འདི་ང་བཅས་ཀྱི་རྒྱལ་ཁབ་ཀྱི་ཨ་ནི་ང་བཅས་ར་ཡིག་ཚང་ནང་འོང་པའི་འགྲུལ་རེ་བཏུབ། འདི་མེན་ཟེར་བ་ཅིན་ང་བཅས་ར་རང་གི་ཝེབ་སའིཊ་ནང་ལས་ཕར་ཨ་ནི་སྦེ་ཚེས་ཐོ་རེ་འདི་ནང་ལས་ཐོབ་ཟེར་ཞུ་ནི་ལགས། ཏེ་འབག་འོང་ད་ཆོག་འབག་འོང་ད་མ་ཆོག་ཟེར་ཨ་ནི་ཨ་ཙི་ཅིག་སོ་སོ་དབྱེ་བ་དཔྱད་དེ་གིས་ལ་ལུ་འབག་འོང་པ་ཅིན་ཉེན་ཁ་འདུག་པ་ལགས། ང་བཅས་རྒྱལ་ཁབ་དང་ང་བཅས་ར་གི་སོ་ནམ་ཞིང་ལཱ་འབད་མི་ཚུ་ལུ་གནམ་མེད་ས་མེད་གནོད་པ་ནི་དང་དེ་ལས་འབུཔ་འདྲཝ་ཨ་ནི་འོག་འབག་འོང་ནི་ཉེན་ཁ་གནམ་མེད་ས་མེད་འདུག་ལགས། ཨ་ནི་འབད་ནི་དེ་ཨ་ནི་ཚུ་ལ་ལུ་བཀག་ཆ་འབད། ལ་ལུ་མ་པ་ལས་ར་ང་བཅས་རྒྱལ་ཁབ་ནང་ཨ་ནི་འབག་འོང་ད་མ་ཆོག་ཟེར་ག་ལས་ཁོང་གིས་འདི་ཧ་གོ་དགོ་ལགས། འདི་ཧ་གོ་ཚརཝ་ཅིག་ཁོང་གིས་ང་བཅས་ལུ་ཞུ་ཚིག་བཙུགས་དགོ་ལགས། ད་ང་བཅས་ལུ་ཨ་ནི་མར་ལས་ནང་འདྲེན་འབད་དགོ་པས་ཟེར་ཁོང་གིས་ཞུ་ཚིག་ཟེར་ང་བཅས་ཀྱི་ཕོརམ་ཡོད་ལགས། ཏེ་ཕོརམ་ག་འབྲི་ཤོག་ཕོརམ་འདི་ག་ར་གྲ་སྒྲིག་འབད་ཁོང་ལུ་ཁོང་ར་བཀང་ནི་རྐྱངམ་ཅིག་སྦེ་མི་སེར་ཚུ་བཀང་ནི་རྐྱངམ་ཅིག། ཏེ་ཨ་ནི་འདི་ང་བཅས་ལུ་གཞན་དེ་ཅིག་བདུན་ཕྲག་གཅིག་གི་སྔོན་མ་ལས་ར་སྤྲོད་དགོ་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ཀྱི་ཧོང་ཏོ་ལས་མི་སེར་ལུ་ཞབས་ཏོག་འདི་བདུན་ཕྲག་གཅིག་ཟེར་བཞག་ནི་མེད་ལགས། ཁོང་ར་ང་བཅས་ལུ་དུས་ཚོད་ཡོད་པ་ཅིན་ད་ལྟོ་གི་ད་ལྟོ་ར་ཞབས་ཏོག་ཞུ་བྱིན་མི་ཨིན་ཟེར་ཞུ་ནི། ཏེ་ད་ལྟོ་འབད་མ་ཚུགས་ར་ཡོདཔ་ཅིག་ད་གང་དྲག་གཅིག་གཉིས་ནང་འབད་མ་ཚུགས་ར་ཉིནམ་གཅིག་དང་གཉིས་ཀྱི་ནང་འཁོད་ནང་ཏེ་ང་བཅས་ཨིན་ཅི་མིན་ཅི་ཀི་ལིར་འབད་བཏང་མི་ལགས། ཁོང་གིས་ཨ་ནི་འདི་ཏེ་པར་མིཊ་སླབ་ཨིན་ལགས། ཆོག་ནང་ན་འབག་འོང་ནི་ཆོག་ཐམ་འདི་ཁོང་ལུ་ཐོབ་ར་ཐོབ་ཟེར་ཞུ་ནི་ལགས། ད་ཨ་ནི་འདི་དང་རེ་འབྲེལ་ཏེ་གིས་སྦེ་སེམས་ཅན་གྱི་ཐད་ཁར་ལུ་ཡང་དེ་སྦེ་ར་ཨིན་ན་ལགས། ཅོག་ར་འཐདཔ་སྦེ་ར། སེམས་ཅན་གྱི་ ནཱ་ལས་གསུངས་ད་རུང་བཏུབ་པས་ལགས། ད་མ་པ་འདི་ཅོག་ར་འཐད་ཞུ་ནི་ལགས། ད་ང་བཅས་ཀྱིས་སེམས་ཅན་ཏེ་ནང་འདྲེན་འབད་རུང་སྨོ་ལགས། ནང་འདྲེན་འབད་ནི་ཕྱིར་ཚོང་འབད་ནི་ཡོད་ལགས། ཏེ་མང་ཤོས་ར་ང་བཅས་འབྲུག་རྒྱལ་ཁབ་ནང་འདི་ཏེ་ཕྱི་ཁ་ལས་བཏོན་ནི་འདུག་ལགས། ནང་འདྲེན་འབདཝ་མེད་ཟེར་ཞུ་ནི་ལགས། ཏེ་ད་ལྟོ་བསྟན་འཛིན་གྱིས་ནཱ་ལུ་ཞུ་དོ་བཟུམ་སྦེ་ཅོག་ར་འཐད་ཟེར་ཞུ་ནི་ལགས། ཏེ་ཞུ་ཡིག་ཅིག་ཏེ་ང་བཅས་ཀྱི་འབྲི་ཤོག་ཕོརམ་ཡོད་ལགས། ཨ་ནི་འབྲི་ཤོག་ཕོརམ་གུ་བཀང་སྟེ་གིས་སྦེ་ཏེ་ང་བཅས་ལུ་སྤྲོད་དགོ་ལགས། ཏེ་ཞབས་ཏོག་འདི་ང་བཅས་བསྟན་འཛིན་གྱིས་ད་ལྟོ་ཞུ་དོ་བཟུམ་སྦེ་ད་བདུན་ཕྲག་གཅིག་གི་ནང་བདུན་ཕྲག་གཅིག་གི་ཧེ་མ་ལས་བཙུགས་དགོ་པས། ཨིན་དེ་འབད་རུང་ང་བཅས་ཀྱིས་ད་མི་སེར་ལུ་ཞབས་ཏོག་ཞུ་དགོ་པས་སྨོ་ཤིག་ལགས། ཞབས་ཏོག་འདི་ག་དེ་མགྱོགས་མགྱོགས་ང་བཅས་ཀྱིས་ཏེ་རབ་བྱུང་པ་ཅིན་ལགས། ག་ཅི་སྨོ་ཟེར་བ་ཅིན་རབ་བྱུང་པ་ཅིན་ང་བཅས་ཆུ་ཚོད་1ནང་ལགས། ཏེ་རབ་མ་བྱུང་པ་ཅིན་ཏེ་ཉིནམ་གཅིག་ནང་ཨ་ནི་སྦེ་དེ་སྦེ་ང་བཅས་འབད་དོ་ཟེར་ཞུ་ནི་ལགས། དེ་ལས་འབག་འོང་ཞིནམ་ལས་སེམས་ཅན་འབད་བ་ཅིན་ཏེ་ང་བཅས་ནད་རྟགས་ཟུར་བཞག་ནང་བཞག་དགོ་ལགས། ཏེ་ནད་རྟགས་ཟུར་བཞག་ནང་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ནད་གཞི་འདི་ཡོད་ག་མེད་ག་བལྟ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ནད་རྟགས་ཟུར་བཞག་བཞག་ནི་གི་ས་གོ་འདི་ང་བཅས་ཀྱི་མར་སྒོ་ར་ཁ་བདུན་དེ་ཅིག་ཡོད་ལགས། ཏེ་གཅིག་འདི་མར་ཕུན་ཚོགས་གླིང་ཨིན་མས། བསམ་རྩེ་ཨིན་མས། ངང་ལམ་ཨིན་མས། བསམ་རྫོང་མཁར་ཨིན་མས། དགེ་ལེགས་ཕུག་ཨིན་མས། དེ་ལས་གཅིག་འདི་ལགས་མར་ལ་མོ་རྫིང་ཁ་ཨིན། དེ་ལས་ང་བཅས་གནམ་གྲུ་ནང་འབད་བ་ཅིན་འདི་སྤ་རོ་ལུ་ཨིན་ཟེར་ཞུ་ནི་ལགས། ད་ནད་རྟགས་ཟུར་བཞག་ནང་བཞགཔ་ད་ལུ་དུས་ཡུན་འབད་བ་ཅིན་ག་དེ་ཅིག་བཞག། དུས་ཡུན་འབད་བ་ཅིན་ཏེ་ཉིནམ་15དེ་ཅིག་བཞག་དགོ་ལགས། ཉིནམ་15བཞག་དགོ་མི་འདི་ཧེ་མ་ང་བཅས་ཀྱིས་རིསཀ་ཨེ་སེསི་མེནཊ་ཟེར་ཨ་ནི་ཏེ་ཉེན་ཁ་ཡོད་ག་མེད་ག་ཉེན་ཁ་དབྱེ་ཞིབ་འབད་དེ་གིས་སྦེ་ང་བཅས་བཟོ་ནུག་པ་ལགས། ཏེ་ཨ་ནི་ནང་ཁོ་ནང་ལུ་ཏེ་སེམས་ཅན་འདི་ནད་གཞི་ཡོདཔ་འདྲཝ་འབད་བ་ཅིན་རྟགས་མཚན་འདི་ཨ་ནཱ་སྟོན་ནི་མས་པ་ལགས། ཏེ་རྟགས་མཚན་སྟོན་འདྲཝ་འབད་བ་ཅིན་དེ་ལས་དོ་རུང་དུས་ཡུན་ཏེ་མ་དྲགཔ་ཚུན་ཚོད་དུས་ཡུན་དག་པ་ཅིག་ང་བཅས་བཞག་དགོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ནཱ་ལུ་ར་ཞུ་ད་གེ་ལགས། ད་ད་རེས་ནངས་པ་ང་བཅས་ར་མང་སུ་ཅིག་ཏེ་ད་ཕྱི་རྒྱལ་ཁབ་ལུ་འགྱོཝ་ཨིན་པས། ཆོས་ཡོན་ཏན་སྦྱང་བ་དེ་བཟུམ་སྦེ་ལཱ་འབད་བ་ཨ་ནི་འབདཝ་ད་ལུ་ད་ཁོང་གི་བཟའ་འཐུང་གི་རིགས་འདི་ཚུ་ཏེ་ཕྱི་ཁར་འབག་འགྱོཝ་ཨིན་པས། ཏེ་དེ་དང་བསྟུན་པའི་རིམ་ངེམ་གྱིས་ཏེ་ད་ཞུ་དོ་བཟུམ་སྦེ་ཏེ་མར་གཞིས་ཆགས་ཏེ་ཡོད་མི་འདི་ཚུ་གིས་ཤིང་གི་ལྕངམ་ནང་ང་ཏེ་ཕྱི་ཁར་འབག་ནི་གི་དང་འདོད་ཡོད་མི་རེ་ཡོད་དོ་འོང་ནི་ཨིན་པས། ཨ་ནི་ཚུ་གི་དོན་ལུ་ཏེ་ལམ་ལུགས་སྒྲིག་གཞི་ག་དེ་སྨོ་ལགས། ཕྱི་ཁར་འབག་ནི་གི་ཏེ་བཟའ་འཐུང་གི་རིགས་འདི་ཚུ་འབག་ཆོགཔ་མ་ཆོག་པའི་གི་འདི་ཚུ་ག་དེ་སྦེ་ཡོད་ཨ་ནི་ཅིག། ད་འདི་གི་ཐད་ཁར་ལྷོདཔ་ད་འདི་ད་རྒྱལ་ཁབ་དང་རྒྱལ་ཁབ་འཁྲིལ་ཏེ་འགྱོ་འོང་ལགས། ལགས་སོ། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་གཅིག་གིས་གཅིག་གི་གུས་ཞབས་འབད་དགོ་ལགས། ཏེ་ང་བཅས་ཀྱིས་ག་ཐོབ་ཐོབ་ཐབས་ཐོབ་སྦེ་བཏང་ཐབས་མི་ཆོག་ལགས། ཏེ་འཛམ་གླིང་ནང་འཛམ་བུ་གླིང་ནང་ལུ་ང་བཅས་རྒྱལ་ཁབ་ལེ་ཤ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ག་ར་གིས་ལགས། ཏེ་ཕར་ལས་འོངམ་ད་ཁོ་གིས་ཞིབ་དཔྱད་འབད་དགོ། ནཱ་ལས་བཏངམ་ད་ང་བཅས་ཞིབ་དཔྱད་འབད་དགོ་ལགས། ཏེ་རྒྱལ་ཁབ་ལ་ལུ་ཅིག་ནང་འབད་བ་ཅིན་འདི་ཁོང་གིས་མ་པ་ར་བཙུགས་ཐབས་མི་ཆོག་པས་ལགས། ཏེ་ཨོསི་ཊེ་ལི་ཡ་ལུ་ནིའུ་ཛི་ལེནཌ་ལུ་འབད་བ་ཅིན་ཤ་གི་རིགས་འབག་ཐབས་མི་ཆོག་ལགས། ཁོང་ར་གི་རྒྱལ་ཁབ་ཀྱི་ད་ཅི་གོང་ལུ་ཞུ་ཡི་པ་ལགས། ཨ་ནི་ཨེ་ནི་མཱལ་བའི་ཡོ་སི་ཀུ་རི་ཊི་པི་ལེནཊ་བའི་ཡོ་སི་ཀུ་རི་ཊི་ཟེར་མི་འདི་ལགས། སྔོ་ཤིང་དང་ད་སྒོ་ནོར་གྱི་སྐྱེ་ལྡན་སྲུང་སྐྱོབ་འདི་གནམ་མེད་ས་མེད་རོགས་ཁག་ཆེ་ཏོག་ཏོ་སྦེ་བརྩིཝ་མས་ལགས། ཁག་ཆེ་ཏོག་ཏོ་བརྩི་དགོ་མི་འདི་ད་ཅི་ཞུ་ཡི་པ། ག་ར་ང་བཅས་ཨ་ནཱ་ལུ་བརྟེན་ཏེ་བཟའ་དགོ་པ་ལགས། དེ་འབདཝ་ད་ལུ་ང་བཅས་ཀྱིས་ནཱ་འབག་ད་ཆོག་མི་འདི་ཚུ་འདི་ང་བཅས་ཀྱིས་ཨ་ནི་འབག་ད་ཆོག་ཟེར། མ་ཆོག་མི་འདི་མི་ཆོག་ཟེར་ཁོང་ལུ་དེ་སྦེ་ཞུ་དོ་ལགས། དེ་སྦེ་ཞུ་སྟེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཁོང་ལུ་ཆོག་ཐམ་འདི་དེ་སྦེ་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། ལགས། ད་ནཱ་ལུ་ཅིག་ལགས། ད་ང་བཅས་ར་རྒྱལ་ཁབ་ནང་འཁོད་ཀྱི་ནང་ལུ་ཏེ་ད་ས་གནས་ཅིག་ནང་ལས་ཏེ་ཅིག་ནང་ལུ་ཏེ་སེམས་ཅན་འདི་ཚུ་ཏེ་ཕར་དང་ཚུར་སྐྱེལ་འདྲེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་དགོ་པའི་གི་ལམ་ལུགས་ཡོད་ག། ཏེ་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཨ་ནི་ ལམ་ལུགས་འདི་ང་བཅས་གཙོ་གཙོ་ར་ང་བཅས་ར་སེམས་ཅན་ཨིན་རུང་ཨིན་སྔོ་ཤིང་ཨིན་རུང་ཨིན། ད་རྫོང་ཁག་གཅིག་ནང་ལས་རྫོང་ཁག་སོ་སོ་ནང་ནད་ཡོད་པ་ཅིན་ནད་འདི་སྤོ་མ་འགྱོ་གེ་མནོ་སྟེ་གི་ལམ་ལུགས་ཅིག་ཡོད་ལགས། ལགས་སོ། སྒྲིག་གཞི་ཅིག་ཡོད། ད་འདི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་སྒོ་ནོར་ཨིན་རུང་ཨིན། སྔོ་ཤིང་འདི་ཚུ་ཨ་ནི་བཟུམ་འབད་རུང་ཡང་ཁོང་མར་རྒེད་འོག་ནང་འགྱོ་རྒེད་འོག་ནང་ལུ་ཁོང་ར་སྒོ་ནོར་འགོ་དཔོན་ཡོད། ལགས་སོ། དེ་ལས་ང་བཅས་སོ་ནམ་འགོ་དཔོན་ཡོད་པ་ལགས། ཁོང་ཚུ་གི་ཡི་གུ་ནང་ལས་ཨ་ནི་ཅ་ལ་འདི་ཨ་ནཱ་ལས་ཐོན་ཐོནམ་ཨིན་ཟེར་ཡི་གུ་ཅིག་སྟོན་དགོ་ལགས། ཨ་ནི་འདི་ཡི་གུ་འདི་འབག་སྟེ་གིས་ཏེ་ད་སེམས་ཅན་འབད་བ་ཅིན་ཨ་ནཱ་ལས་ཨ་ནཱ་འབག་ནི་ཨིན་ཟེར། ད་ནད་མེད་པའི་ས་གོ་ནང་འབད་བ་ཅིན་སྟབས་བདེ་ར་བདེ་ལགས། ཏེ་ཁོང་གིས་འབག་འོང་མི་འདི་ནད་ཡོད་མི་ས་གོ་ནང་ལས་ཨིན་ན་མེན་ན་མི་ཤེས་པས་པ་ལགས། ད་ཨ་ནི་ཤེས་ནི་གི་དོན་ལུ་ར་ང་བཅས་ཡི་གུ་འདི་གནམ་མེད་ས་མེད་ཨ་ནི་ཆོག་ཐམ་འདི་བཏོག་དགོ་མི་འདི་གནམ་མེད་ས་མེད་གལ་ཆེ་ལགས། ད་སྒོ་ནོར་གྱི་ཐད་ཁར་ཨིན་རུང་ཨིན། ང་བཅས་སོ་ནམ་ཐད་ཁར་ཨིན་རུང་ཨིན། ད་སོ་ནམ་ཐད་ཁར་འབད་རུང་ང་བཅས་ཚལ་ལུ་གི་སྔོ་ཤིང་ལྕམ་འདི་ཚུ་ཚལ་ལུ་གི་ནད་ཡོད་པ་ལགས། ཨ་ནི་ཚལ་ལུ་གི་ནད་ཡོད་འདི་ང་བཅས་རྫོང་ཁག་གཅིག་ནང་ལས་གཅིག་ནང་འབགཔ་ད་ལུ་ལམ་ལུགས་དང་འབྲེལ་ཞིནམ་ལས་ད་ཨ་ནི་བཙུགསཔ་ད་ལུ་རུང་ནད་མེདཔ་སྦེ་ཆུ་ཤུར་གྱི་ཁྱིམ་ནང་སྦེ་བཙུགས། བདག་འཛིན་ལེགས་ཤོམ་སྦེ་འབད། བདུན་ཕྲག་དེ་བདུན་ཕྲག་སྦེ་ར་ང་བཅས་ཀྱིས་ཞིབ་དཔྱད་རྐྱབ་སྦེ་དེ་ལས་ལྕམ་ཅིག་ཕར་གཞན་མི་རྫོང་ཁག་ནང་ལས་ཕར་བཏང་ཆོགཔ་སྦེ། ཏེ་སྒོ་ནོར་གྱི་ཅ་ལ་ཨིན་རུང་ཨིན། ད་སེམས་ཅན་ཨིན་རུང་ཨིན། ཕར་ཚུར་འབགཔ་ད་ལུ་འདི་ལམ་ལུགས་འདི་དེ་སྦེ་ར་ཨིན་ལགས། ང་བཅས་ར་གི་ད་རྒེད་འོག་འབདན་རྒེད་འོག་རྫོང་ཁག་འབདན་རྫོང་ཁག་འདི་ཉེན་སྲུང་འབད་དགོ་པས་ལགས། ཉེན་སྲུང་འབད་ནི་གི་དོན་ལུ་ར་ང་བཅས་ཀྱིས་ཨ་ནི་སྒྲིག་གཞི་འདི་ཨ་ནི་གི་དོན་ལུ་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ཤིང་གི་ལྕམ་གཞན་མི་ནང་གནམ་མེད་ས་མེད་མེད་ལགས། ད་ཤིང་དང་དེ་ལས་ཤིང་གི་ལས་ཐོན་ཐོན་པའི་ཐོན་ཁུངས་འདི་ཚུ་འབག་ནི་ཨིན་པ་ཅིན་ང་བཅས་ཀྱིས་ཨ་ནི་ཕར་དང་ཚུར་ཨ་ནི་མི་དགོ་ལགས། ཆོག་ཐམ་མི་དགོ། ཨིན་དེ་འབད་ཅི་རུང་ད་ཆོག་ཐམ་དགོ་པའི་ས་གོ་འདི་ཁོང་སྒོ་རའི་ཁ་གཅིག་ནང་ལས་ཐོན་སྒོ་རའི་ཁ་གཅིག་ནང་འཛུལ་དགོ་པ་ཅིན་ཨ་ནི་ནང་དགོ་ལགས། ག་ཅི་སྨོ་ཟེར་བ་ཅིན་ད་སྒོ་རའི་ཁ་གཅིག་ནང་ལས་ཐོནམ་ཅིག་གཅིག་ནང་ལུ་སླ་བསྲེ་རྐྱབ་ནི་ཉེན་ཁ་འདུག་ལགས། མར་རྒྱ་གར་གཞུང་གི་ཅ་ལ་འདི་སླ་བསྲེ་སྦེ། ལགས་སོ་ལགས་སོ། ཨ་ནཱ་གི་ཨིན་ཟེར་སླབ་སྦེ་ཤོབ་རྐྱབ་སྦེ་ནང་ན་འབག་འོང་ནི་ཉེན་ཁ་འདུག་པ་ལགས། ཏེ་རྒྱ་གར་གཞུང་གིས་ཨ་མར་ལུ་ཡོད་མི་ཨ་ནི་ཤིང་འདི་ལུ་ནད་ཡོད་ག་མེད་ག་མི་ཤེས་པས་ལགས། ལགས་སོ། ཏེ་ནད་འདི་ཨ་ནི་མི་ཤེས་མ་ཤེས་འདི་ག་ར་ང་བཅས་ཨ་ནི་ཕར་དང་ཚུར་འབག་ད་ཆོག་པའི་གི་མུབ་མེནཊ་པར་མིཊ་ཟེར་འབག་ད་ཆོག་པའི་གི་ཨ་ནི་ཆོག་ཐམ་ཅིག་བཏོག་དགོ་ཟེར་ཞུ་ནི་ལགས། ད་ཨ་ནི་ཆོག་ཐམ་འདི་གི་བཏོགཔ་ད་ལུ་དེ་གི་འཐུས་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཆོག་ཐམ་འདི་བཏོགཔ་ད་ལུ་ད་དེ་གི་འཐུས་ཟེར་རུང་ང་བཅས་ཀྱིས་དེ་སྦེ་ར་ད་ཕྲང་ཞུ་དགོ། འདི་གནམ་མེད་ས་མེད་ཅིག་ཉེན་ཁ་གནམ་མེད་ས་མེད་མི་གི་ཏི་རུ་ཁལ་གཅིག། ལགས་སོ། ཏི་རུ་ཁལ་གཅིག་འདི་ད་འདི་མ་པ་ད་ནངས་པ་འདི་ག་ནི་མེན་མས་ལགས། མིང་བཏགསཔ་ཅིག་འཐུས་ལེན་ཟེར་སླབ་པའི་མིང་བཏགསཔ་བཟུམ་ཅིག་སྦེ་ཏི་རུ་ཁལ་གཅིག་གཞུང་གི་བང་མཛོད་ནང་སྦེ་ང་བཅས་རེ་བེ་ནིའུ་ནང་ཨ་ནི་རི་སིབ་བཏོག་སྦེ་ཨ་ནི་ནང་བྱིན་དོ་ཟེར་ཞུ་ནི་ལགས། ལགས་སོ་ལགས། ད་རྒྱལ་སྲིད་ཀྱི་ད་ནཱ་ལུ་ར་ད་རྒྱལ་སྲིད་ཀྱི་ད་ལྟོ་ནཱ་ལས་གསུངམ་དོ་བཟུམ་སྦེ་ཏེ་ཆོག་ཐམ་བཏོག་ལམ་ལུགས་སྒྲིག་གཞི་གུ་མ་གནས་པར་ཏེ་ནཱ་བུ་གིས་ཏེ་ཞིབ་དཔྱད་འབད་བའི་གི་སྐབས་ལུ་དང་གསུམ་འདྲཝ་ཅིག་འབད་བ་ཅིན་དེ་ལུ་ཉེས་བྱ་དང་ཉེས་ཁྲིམས་ཚུ་ག་དེ་སྦེ་ཡོད་ག། ཏེ་ད་ག་ར་གིས་མཁྱེན་ནི་གི་དོན་ལུ་ལགས། ད་ཨ་ནི་ང་བཅས་ཀྱིས་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཚོང་གི་ཐད་ཁར་ཨིན་ཟེར་བ་ཅིན་ཁོང་ལུ་འདི་ཨ་ཙི་ཙི་དགོངས་ཡངས་མེད་ཟེར་ཞུ་ནི་ལགས། ཁོང་གིས་འདི་ལམ་ལུགས་ག་ར་ཤེས་པས་ལགས། ཤེས་ཏེ་གིས་འབད་རུང་མི་ཤེས་ཟེར་སླབ་ནི་ཉེན་ཁ་འདུག་པ་ལགས། ཨ་ནི་མེན་ཏེ་ད་མི་སེར་རང་གིས་རང་ཅག་རང་གི་དོན་ལས་འབག་ནི་ཨིན་པ་ཅིན་ནཱ་ལས་ཕར་འབག་ག་ཅི་སྦེ་བདག་འཛིན་འབད་བ་ཅིན་ང་བཅས་འགོ་དང་པ་ལུ་ང་བཅས་ཀྱིས་ཨ་ནི་འདི་ད་ཁྱོད་འབག་ད་མི་ཆོག་ཟེར་ང་བཅས་ཀྱིས་ཁོང་ལུ་གོ་མ་བཏུབ་བཏུབ་སྦེ་སྤྲོད། དེ་ལས་ད་ཨ་ནི་འདི་ཁྱོད་ཨ་ནཱ་ལས་འབག་མི་ཆོག། ད་ཨ་ནཱ་ལས་ཕར་འབག་པ་ཅིན་ལམ་ལུགས་ཨ་ནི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 ་ཨིན། ཁྱོད་འདི་ཚུ་ཨ་ནི་འབད་དགོ་ཟེར། ཏེ་ད་ལྟོ་འདི་ཨ་ནཱ་ཁྱོད་ར་བཏུབ་པས། ཏེ་ད་ཁྱོད་ཨ་ནི་ལམ་ལུགས་མེད། ད་ལྟོ་ཁྱོད་མི་སེར་ཉམ་ཆུང་ཨིན་མས། ད་ཁྱོད་ཀྱིས་ཨ་ནི་ཡི་གུ་འབག་འོང་བརྗེད་སོ་ནུག། ཁྱད་མེད། ད་ཨ་ནི་རྒེད་འོག་ལས་འབག་དགོ་ཨིན་ཟེར། ཁྱོད་ར་ད་ལྟོ་ཅ་ལ་འདི་ནཱ་ར་བཞག་ད་ཟེར། རྒེད་འོག་ལས་འབག་དགོ་ཨིན། ད་ཨ་ནི་རྒེད་འོག་འགོ་དཔོན་འདི་ནཱ་ལས་ཡི་གུ་ཅིག་ང་བཅས་ར་བརྒྱུད་འཕྲིན་མོ་བཱའིལ་ནང་ད་རེས་ནངས་པ་བི་ཅེཊ་ལོ་ག་ཅི་འདུག་ལགས། ཨ་ནི་ནང་ན་བཏང་སྦེ་ད་ཁོང་གིས་ང་བཅས་ལུ་བྱིན། ང་བཅས་ཀྱིས་དེ་ལས་པྲིནཊ་འབད། དེ་ནང་ང་བཅས་ཀྱིས་ཨ་ནི་གུ་ང་བཅས་རེ་ཀོཌ་འབད་བཞག་འོང་ལགས། ཏེ་ཨ་ནི་སྦེ་ལྷོད་པ་ཅིན་ང་བཅས་བཏང་བཏངམ་ལགས། ཏེ་འདི་མ་ལྷོད་ཟེར་བ་ཅིན་ང་བཅས་ཀྱིས་ཆོག་སྦེ་ཨ་ནི་འདི་ཡང་མེ་བཏང་ཡང་རྡོ་ནང་བཙུགས། འགོ་དང་པ་གི་འདི་ཨ་ནི་སྦེ་ཨིན་ལགས། ཐེངས་གཉིས་པ་འབད་ད་པ་ཅིན་ཐེངས་གཉིས་པ་གི་ཐད་ཁར་ལྷོདཔ་ད་འདི་ཧེ་མ་ར་ཆོག་ནི་ད་ཨ་ནི་མེ་བཏང་ནི་འདི་འདི་མ་པ་ལས་ར་ཆུང་ལགས། དེ་ལས་འདི་ལུ་ད་ཉེས་བྱ་འདི་ང་བཅས་ར་གི་ཁྲོམ་གྱི་གོང་ཚད་ག་དེམ་ཅིག་ཡོད། ཅ་ལ་འདི་ལུ་ཁྲོམ་གྱི་གོང་ཚད་མར་ཀེཊ་ཝེ་ལིའུ་སླབ་མས་པ་ལགས། ཨ་ནི་འདི་བཀལ་དོ་ལགས། ཨ་ནི་འདི་བཀལ། དེ་ལས་ཁོང་གིས་ཨ་ནི་དོ་རུང་ཐེངས་གསུམ་པ་ནང་ཉན་མ་བཏུབ་པ་ཅིན་ང་བཅས་ཀྱིས་ཨ་ནི་གཉིས་འདི་བཀལ་ར་བཀལ་འོང་ལགས། ཧེ་མ་ར་ཆོག་མ་བཀོ་ད་འོང་། དེ་ལས་མར་ཀེཊ་ཝེ་ལིའུ་གཅིག་འདི་བཀལ་འོང་། དེ་འབདཝ་ད་ཐེངས་གསུམ་པ་འབདཝ་ད་མར་ཀེཊ་ཝེ་ལིའུ་གཉིས་བཀལ་འོང་ལགས། ཌབ་བཱལ་སྦེ་བཀལ་འོང་། ལོག་བཏབ་སྦེ། དེ་ལས་ཁོང་གི་ཆོག་ཐམ་ཊེཌ་ལའི་སེནསི་འདི་ཡང་ ང་བཅས་ཀྱི་བེལེཀ་ལིསཊ་ནང་ཚུད་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་གཙོ་བོ་ར་ཏེ་ད་ཁག་ཆེ་བ་ར་ཏེ་ད་ལམ་ལུགས་སྒྲིག་གཞི་གུ་གནས་ཏེ་གི་སྦེ་ཆོག་ཐམ་བཏོག་སྟེ་གི་སྦེ་ཏེ་འབག་མ་ཆོགཔ་ཟེར་མིན་འདུག། ཏེ་ཆོག་ཐམ་བཏོག་སྟེ་གི་སྦེ་འབག་དགོཔ་ཨིན་པས་ཟེར་མི་འདི་མཁྱེན་དགོཔ་འདུག་ལགས། ད་ནཱ་ལུ་ཅིག་ལགས། ད་ང་བཅས་ར་ཚོང་ལཱ་ཏེ་ཆུང་བ་འབད་མི་ཚོང་ཆམ་ཆེམ་རྐྱབ་མི་ཏེ་མ་པ་ཏེ་ག་ར་ཏེ་ད་རང་གི་འཚོ་བ་སྐྱོང་ནི་གི་དོན་ལུ་ཏེ་ལཱ་འདི་ཚུ་འབད་མི་འདི་ལུ་ཡང་ཏེ་རང་གིས་རང་རང་མགོ་རང་འདྲོངས་འབད་མི་དོན་ལུ་ཡང་ཏེ་ངལ་རངས་དགོཔ་ཅིག་མས། ཨིན་རུང་ཡང་ཏེ་ད་ཁོང་གི་འབད་ཐངས་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་དཔེ་ཅིག་སྦེ་འབད་བ་ཅིན་ཏེ་ད་ང་བཅས་ར་ལམ་བདའ་ལུ་ཐུགཔ་ད་ཏེ་མོག་མོག་འདི་ཚུ་བཙོང་མི་དེ་ལས་སེར་སེརཔོ་སྔོ་སྔོ་གི་རིགས་བཙོང་མི་ཏེ་ཤ་སྐམ་ཨིན་ཟེར་ལོ་ད་རེས་ནངས་པ་ལེ་ཤ་འདུག་སྨོ་ལགས། ད་ཨ་ནི་ཚུ་ཁོང་གི་དོན་ལུ་ཡང་ཏེ་བཙོང་ཆོགཔ་མ་ཆོག་པའི་གི་ལམ་ལུགས་ག་དེ་སྦེ་ཡོད་ག། ཁོང་གིས་འབད་དགོཔ་ག་ཅི་ཡོད་ག། ཨ་ནི་སྐོར་ལས་ཅིག་ལགས། ལགས་སོ་ལགས། ད་འདི་ལན་མ་ཞུ་ཧེ་མ་ལས་ཏེ་ནཱ་བསྟན་འཛིན་གྱིས་ཞུ་མི་གི་འདི་གུ་ཁ་སྐོང་ཅིག་ཞུ་དགོ་ལགས། ལགས། ད་ང་བཅས་ཀྱིས་ད་ཁོ་གི་ད་ངོ་ཤེས་ཀྱི་སྐོར་ལས་འདི་ནཱ་གསལ་རི་རི་སྦེ་ཞུ་ཡི་པ་ལགས། ལགས་སོ། ད་ང་བཅས་ཀྱིས་ད་སྒོ་ནོར་སེམས་ཅན་འདི་ཚུ་ཕར་ཚུར་ཏེ་འགྲོ་འགྲུལ་འབད་བ་ཅིན་འོང་ལགས། ཕར་ཚུར་འབག་འགྱོ་བ་ཅིན་ལགས། འདི་གི་ལམ་ལུགས་འདི་མ་པ་ཧ་ལམ་འདྲ་སུ་ཅིག་ཨིན་ལགས། ད་ང་བཅས་ཀྱི་སྒོ་ནོར་བཅའ་ཁྲིམས་ལགས། ཏེ་གནམ་ལོ་2015གི་ཅན་མ་ནང་ག་དེ་སྦེ་འཁོད། གནམ་ལོ་2001ཨིན་མས་ལགས། དེའི་ཅན་མ་ནང་ག་དེ་སྦེ་འཁོད་དེ་ཟེར་བ་ཅིན་དེ་གི་དེ་ལས་བཅའ་ཡིག་དང་སྒྲིག་ཡིག་ལགས། ལགས། གནམ་ལོ་2017ཨིན་ལགས། ཏེ་ཨ་ནཱ་ག་དེ་སྦེ་འཁོད་དེ་ཟེར་བ་ཅིན་ལགས། ད་ཨིན་ཅི་མིན་ཅི་ཨ་ནི་ཕར་དང་འབག་འགྱོ་ནི་གི་ཆོག་ཐམ་འདི་ང་བཅས་ཏེ་ཨིན་ཅི་མིན་ཅི་དགོ་ཟེར་མས་ལགས། ད་ང་བཅས་ཀྱིས་བདག་མ་འཛིན་ས་གི་ས་གོ་ནང་འབད་བ་ཅིན་ད་སྒོ་ནོར་རྒྱ་སྐྱེད་དགོཔ་ཨིན། ཏེ་སོ་ནམ་རྒྱ་སྐྱེད་དགོཔ་ཨིན་ཟེར་ཨིན་པ་ལགས། ཏེ་ཨ་ནི་འདི་ཚུ་གིས་བྱིན་ན་ཆོག་ལགས། ཨིན་ཅི་མིན་ཅི་ང་བཅས་འབད་སར་འོང་མི་དགོ་ལགས། ག་ཅི་སྨོ་ཟེར་བ་ཅིན་འདི་མེན་མ་ཞུ་བ་ཅིན་ད་ང་བཅས་མི་སེར་འདི་ཚུ་བཅའ་སྡོད་འཐབ་ནི་མས་ལགས། ཨིན་པས་ལགས། ཨིན་ཅི་མིན་ཅི་ང་བཅས་ལུ་དགོ་ཟེར་མས་ལགས། དེ་འབདཝ་ད་ལུ་ཨིན་ཅི་མིན་འབག་ནི་འདི་འབག་དགོ་ལགས། འབག་མ་འགྱོ་བ་ཅིན་ཨ་ནི་གི་ཉེས་ཆད་འདི་ལགས། སྒོ་ནོར་སེམས་ཅན་འདི་ད་ནང་འཁོད་ནང་ལུ་འབག་ད་ཆོགཔ་གི་ཏེ་ཆོག་ཐམ་འདི་མེད་པ་ཅིན་ད་ཁོང་གི་ད་ཉེས་ཆད་འདི་ག་དེམ་ཅིག་ཕོག་འོང་ཟེར་བ་ཅིན་ནོར་རེ་རེ་ལུ་ཏི་རུ་200རེ་ཕོག་འོང་ལགས། ལགས། 200རེ་ཕོག་འོང་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སེར་མ་པ་མ་ཤེས་པར་མ་མཐོང་བར་འབད་བ་ཅིན་ཏེ་ང་བཅས་ཀྱིས་ཨ་ཙི་ཅིག་ཏེ་དགོངས་ཡངས་ཟེར་ཏེ་འབད་ནི་མེད། དེ་འབདཝ་ད་ལུ་ཏེ་ཕར་ག་ཏེ་ལས་འབག་འོང་ག་འབག་འོང་ས་ས་གོ་ནང་ལས་བཞེས་སྒོ་འདི་ཨིན་ཅི་མིན་ཅི་ད་རེས་ནངས་པ་འདི་ཏེ་ང་བཅས་མི་སྡེ་བརྡ་བརྒྱུད་ཟེར་ཝི་ཅེཊ་ཟེར་སླབ་མི་ཝཊས་ཨེཔ་ཟེར་མི་ད་ཨ་ནཱ་ལུ་དེ་འཕྲལ་ལས་ཁོང་གིས་ང་བཅས་ལུ་བཏང་། དེ་ལས་ང་བཅས་ཀྱིས་དེ་སྦེ་བཏང་དོ་ཟེར་ཞུ་དོ་ལགས། ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་ཞབས་ཏོག་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས། ད་བཟའ་འཐུང་ཨ་ནི་དེ་སྦེ་ལམ་བདའ་སྟེ་བཙོང་མི་གི་ལགས། སི་ཊིཊ་ཧོ་ཀར་ཟེར་སླབ་མས། སི་ཊིཊ་བེན་ཌར་ཟེར་སླབ་མས་ལགས། ད་མོག་མོག་བཙོང་མི་ཐུགཔ་བཙོང་མི་འདི་ཚུ་ཨིན་མས་ལགས། ཏེ་ཨ་ནི་འདི་ང་བཅས་ཀྱིས་མར་ཐོ་བཀོད་འབད་དེ་ཡོད་ལགས། ད་ཧེ་མ་ང་བཅས་ཀྱི་སྦག་ཕྲ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་མེད་པའི་གི་ནམ་དུས་ནང་ལུ་ཐུགཔ་བཙོང་བཙོང་ས་ར་སྡོད་ནུག་ལགས། ཏེ་མོག་མོག་ཡང་བཙོང་བཙོང་ས་ར་སྡོད་ནུག་ལགས། ཏེ་ང་བཅས་ཀྱིས་འདི་ད་བཙོང་ནི་འདི་རོགས་ལས་ཀྱི་ར་བཙོང་མས་ཟེར། དེ་བ་འདི་ང་བཅས་ཀྱི་བཟའ་བཅའི་ཉེན་སྲུང་གི་ད་འགན་ཁུར་འདི་ང་བཅས་འབད་ནི་འདི་གིས་ལགས། བཟའ་བཅའི་ཉེན་སྲུང་འདི་ཨ་ཙི་ཅིག་ཡར་རྒྱས་གཏང་དགོ་པས་ཟེར་ནི་འདི་གིས་ཁོ་ལུ་སྦྱོང་བརྡར་འབད་ཡི་ལགས། ལགས། སྦྱོང་བརྡར་འབད་དེ་ཡོད། ཏེ་63དེ་ཅིག་ང་བཅས་ཐོ་བཀོད་འབད་དེ་ཡོད་ལགས། ད་ཉིནམ་གཅིག་བ་ཉིནམ་གཅིག་བ་ད་མང་སུ་མང་སུ་འགྱོ་མས། ཏེ་མ་འབད་མི་ཡང་འོང་ག་མ་ཤེས་ལགས། ཏེ་འབད་མི་འདི་ཚུ་གིས་འདི་ད་མ་པ་གཙང་སྦྲ་གནམ་མེད་ས་མེད་བསྟེན་དོ་ཟེར་འདི་ཞུ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལམ་བདའ་སྟེ་བཙོང་མི་སྒང་ལས་ཏེ་གཙང་སྦྲ་འདི་ཏེ་གནས་ཚད་ཚུན་བསྟེན་མི་ཚུགས་ཟེར་དེ་སྦེ་མནོཝ་མས་ལགས། ཨིན་དེ་འབད་རུང་ང་བཅས་འཕྲལ་འཕྲལ་རང་ཁོང་ལུ་ཏེ་བཞེས་སྒོ་གཙང་སྦྲ་དང་ཉེན་སྲུང་འདི་ཨིན་ཅི་མིན་ཅི་དགོ་ཟེར་དེ་སྦེ་སླབ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་དོ་རུང་སྦྱོང་བརྡར་མ་འབད་མི་འདི་ཚུ་མར་ལུ་ཐོ་བཀོད་འབད་དེ་ཡོད་ལགས། ཏེ་ཐོ་བཀོད་འབད་ཞིནམ་ལས་ང་བཅས་སྦྱོང་བརྡར་འདི་བཟུམ་བྱིན་བྱིན་ས་ར་བཞག་འོང་ཟེར་ཞུ་ནི་ལགས། དེ་ལས་གཅིག་འདི་ལགས་རང་སོའི་ཁྱིམ་ནང་བཟོ་སྦེ་བཙོང་མི་གི་ལགས་ཨེ་ཟེ་ལགས། ཨེ་ཟེ་འདི་འདྲཝ་མ་འདྲཝ་ལེ་ཤ་འདུག། འདི་སྐོར་ལས་ཞུ་བ་ཅིན་ཞུ་ཡང་མི་ཚར། ད་ཨེ་ཟེ་གཅིག་གིས་བཟོཝ་ད་ལུ་གཉིས་ཀྱིས་བཟོ་གསུམ་གྱིས་བཟོ་བའི་སྒང་ལས་དེ་སྦེ་ར་དར་ཁྱབ་འགྱོཝ་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་དང་གཅིག་ཁར་ཐོ་བཀོད་འབད་མི་ཡང་ལེ་ཤ་ཡོད། ཐོ་བཀོད་མ་འབད་ཡང་ལེ་ཤ་འོང་ལགས། ལགས། ཏེ་འོང་སྲིད་ལགས། ཁ་ཅིག་མི་རློབས་འདི་ཡར་ཡར་འགྱོ་བའི་སྒང་ལས་ཏེ་དེ་ལས་དེ་སྦེ་འབྱུང་སྲིད་ནི་མས་པ་ལགས། ཏེ་ད་ང་བཅས་ཀྱིས་ག་དེ་སྦེ་འབད་དོ་ཟེར་ལམ་ལུགས་འདི་ང་བཅས་ཀྱིས་ད་དཔེར་ན་འབད་བ་ཅིན་ད་ང་ཁྱིམ་ནང་ལུ་ད་ཨེ་ཟེ་ཅིག་བཟོ་ནི་ཟེར་ཁོང་གིས་ཞུ་ཡིག་ཅིག་ང་བཅས་ལུ་བཙུགས་དགོ་ལགས། ལགས། ཏེ་ཞུ་ཡིག་ཅིག་བཙུགས་ཚར་ཞིནམ་ལས་ང་བཅས་ཀྱིས་དེ་ལས་ཁོ་ར་གི་ཁྱིམ་ནང་འགྱོ་ལགས། འབད་ས་གི་ས་གོ་ནང་འགྱོ། བཟོ་ས་གི་ས་གོ་ནང་འགྱོ། ད་བཏུབ་པས་ག་མ་བཏུབ་ང་བཅས་བརྟག་དཔྱད་འབད་དོ་ལགས། ཞིབ་དཔྱད་འབད་དོ་ལགས། བཏུབ་པ་ཅིན་ང་བཅས་བཏུབ་པས་ཟེར་ཁོང་ལུ་དེ་ལས་ཏེ་སྦྱོང་བརྡར་ཡང་བྱིན་སྦེ་དེ་སྦེ་འབད་དོ་ལགས། དེ་ལས་མིང་བྱང་ཡང་བཏགས་ཏེ་ག་ར་འབད་འབད་འབད་དོ་ལགས། ཏེ་དེ་སྦེ་མ་འབད་མི་ལམ་ལུགས་དང་འཁྲིལ་ཏེ་མ་འབད་མི་ལེ་ཤ་འོང་ལགས། ཏེ་ད་རེས་འོང་མས་ཟེར་ཏེ་ད་རེས་མེད་མི་འདི་ནངས་པ་འོང་མས་ལགས་སྨོ་ལགས། ཏེ་ཨ་ནི་སྦེ་འགྱོཝ་མས་པ། ཏེ་ཡར་ཡར་ཡར་སེང་འགྱོཝ་མས་པ། དེ་འབདཝ་ད་ང་བཅས་ཀྱིས་འདི་ད་རྩ་འགེངས་དོ་ལགས་མ་འབད་ནི་གི་འདི། ཏེ་མར་ལྷོདཔ་ཅིག་ཏེ་ཁོང་གིས་ཨེ་ཟེ་ང་བཅས་ཐོ་བཀོད་མ་འབད་མི་ཨེ་ཟེ་འདི་མར་ཚོང་ཁང་ནང་ལྷོད་མས་པ་ལགས། ཚོང་ཁང་ནང་ལྷོདཔ་ད་ལུ་ཁོང་གི་བརྒྱུད་འཕྲིན་འདི་ཨ་ནཱ་བྲིས་ཏེ་འདུག་ལགས། ཏེ་ཨ་ནི་བརྒྱུད་འཕྲིན་དེ་ལས་ང་བཅས་ཀྱིས་བརྒྱུད་འཕྲིན་ཐོག་ལས་སྦེ་ཁོང་ལུ་ཏེ་བརྒྱུད་འཕྲིན་ཅིག་བཏང་སྦེ་ད་ཁྱེད་ཀྱིས་ལམ་ལུགས་འཁྲིལ་ཏེ་མེད་པས་ཟེར་ལམ་ལུགས་འཁྲིལ་ཏེ་འབད་དགོ་ཟེར་དེ་སྦེ་ར་འབད་དོ་ལགས། ཏེ་ དེ་སྦེ་མེན་པ་ཅིན་ཕར་ཚུར་ལམ་བདའ་སྟེ་བཙོང་མི་འབད་བ་ཅིན་ང་བཅས་བདའ་མི་ཟིན་མས་པ་ལགས། ལགས་ལགས། བཟའ་བཅའ་ཉེན་སྲུང་འདི་ཨ་ནི་སྦེ་ར་དགོ་ལགས། ལགས་ལགས། ད་ང་བཅས་ཨ་ནི་གི་ཐོག་ལུ་ཏེ་དོ་རུང་གནད་དོན་དག་པ་ཅིག་ཏེ་གྲོས་བསྡུར་འབད་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གནས་ཚུལ་གྱི་ཤུལ་མ་ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་ཏེ་གིས་སྦེ་ཏེ་ལོག་འཕྲོ་མཐུད་དེ་འབད་གེ་ཟེར་ཞུ་ནི་ཨིན་ལགས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོལ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་པར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཐོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོང་མའི་ཚུ་གི་འོག་ལུ་ཁྱད་ཡོད་པའི་པར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཐོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་པར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྲོལ་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་ རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་ཁལ་གཅིག་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24 དང་25 ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28 དང་29 ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་དག་ཞག་ཁམས་ཅིག་ཁར་འབྲུག་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་དངུལ་ཀྲམ་ས་ཡ་དྲུག་ལྷགཔ་ཅིག་ཉེས་བྱ་བཀལ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་ལྟོ་ཞི་གཡོག་ལེགས་བསྒྱུར་འབད་བའི་དུས་ཚོད་ཁར་ལུ་འགོ་ཁྲིདཔ་གོང་འཕེལ་གཏང་ནི་འདི་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་མས། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་པུར་ཇ་ཅིག་སྦེ་འགོ་འདྲེན་འཐབ། ད་གནས་ཚུལ་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། འབྲུག་གི་དངུལ་ཁང་གིས་ཁོང་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་བཀལ་མི་དེ་ལུ་ཡང་ངོས་ལེན་ཡོདཔ་ཨིན་མས། ཏེ་དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་འབྲུག་གི་དངུལ་ཁང་གིས་ཁོང་གི་རིམ་ལུགས་དེ་ཉིནམ་གསུམ་དེ་ཅིག་གི་རིང་ལུ་གཡོག་བཀོལ་མ་བཏུབ་མི་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་དེ་ལུ་དངུལ་ཀྲམ་ས་ཡ་དྲུག་ལྷགཔ་ཅིག་ཉེས་བྱ་བཀལ་ནུག། ཨིན་རུང་འབྲུག་གི་དངུལ་ཁང་གིས་དེ་སྦེ་ལམ་ལུགས་གཡོག་བཀོལ་མ་བཏུབ་པའི་གི་སྐོར་ལས་བདེན་ཁུངས་བཀལ་ཏེ་སྦེ་ཡོདཔ་ལས་ད་ལྟོ་དབང་འཛིན་གྱི་ལན་གསལ་ལུ་སྒུག་དོ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་6ལུ་འབྲུག་གི་དངུལ་ཁང་གིས་མི་མང་ལུ་ཡོངས་འབྲེལ་དང་ཡོངས་འབྲེལ་མེད་པའི་ཞབས་ཏོག་བྱིན་ནི་ལས་འཐུས་ཤོར་ཏེ་ཡོདཔ་ད་དཀའ་ངལ་འདི་དེ་གི་ནངས་པ་འདི་ཅོག་ར་འཐདཔ་སྦེ་ཐོན་ཡོདཔ་ཨིན། དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་དེ་ལུ་ཉེས་བྱ་བཀལ་ཡོད་པའི་གསལ་བསྒྲགས་ཅིག་བཏང་ནུག། ཏེ་གསལ་བསྒྲགས་དང་འཁྲིལཝ་ད་དངུལ་ཁང་འདི་ལུ་ཉེས་བྱ་འདི་ཡང་རིམ་ལུགས་དུས་ཚོད་ཁར་ལོག་ཅི་འབད་མ་ཚུགས་མི་དང་ལོག་སྟེ་ར་སྟབས་མ་བདེཝ་འདི་ཐོན་མི་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བཀལ་ཡོདཔ་ཨིན་མས། ཨིན་རུང་དངུལ་ཁང་གི་ཁ་ཐུག་ལས་ཁོང་གིས་དངུལ་ཁང་འདི་ནང་རྩིས་ཁྲ་ཡོད་མི་ཚུ་ལུ་བཟོད་གསོལ་ཕུལ་མི་དང་གཅིག་ཁར་ཁོང་གིས་རིམ་ལུགས་ནང་ལུ་འཐུས་ཤོར་ཡོད་པའི་ངོས་ལེན་ཡོད་ཟེར་ཨིན་མས། I would like to take this opportunity to ང་བཅས་ཀྱི་ཁ་ཐུག་ལས་སྤྱི་ཚེས་6་དང་7་ལུ་སྟབས་མ་བདེཝ་ཐོན་ཏེ་ཡོད་མི་འདི་ཚོང་མགྲོན་པ་ག་ར་ལུ་བཟོད་གསོལ་ཕུལ་ནི་ཨིན། ཏེ་ད་ལྟོ་ཉེས་བྱ་གི་ཐད་ཁར་ལུ་ག་ནི་སླབ་ནི་མེད་རུང་དངུལ་ཁང་ལྟེ་བ་གིས་ཉེས་བྱ་འདི་ཉེས་བྱ་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་བཀལ་ཡི། ཏེ་རིམ་ལུགས་གཡོག་བཀོལ་མ་བཏུབ་པར་སྟབས་མ་བདེཝ་ཐོན་མི་ལུ་བལྟ་བ་ཅིན་ང་བཅས་ལུ་ཉེས་བྱ་འདི་ཕོག་ཟེར་མནོཝ་མས། We are liable to be penalized. འབྲུག་གི་དངུལ་ཁང་གིས་ཉིནམ་14་གི་ནང་འཁོད་ལུ་རྒྱལ་གཞུང་དངུལ་ལས་དབང་འཛིན་ནང་ལུ་སྙན་ཞུ་ཕུལ་དགོ་པའི་སླབ་མི་དང་འཁྲིལ་དངུལ་ཁང་གི་ཁ་ཐུག་ལས་སྙན་ཞུ་ཡང་ཕུལ་ནུག། Our request was, because this was so one off. ང་བཅས་ཀྱིས་ཞུ་བ་ཕུལ་དགོ་མི་འདི་དེ་བཟུམ་གྱི་སྟབས་མ་བདེཝ་བྱུང་མི་འདི་ཚར་གཅིག་ཨིནམ་ད་དེ་ཡང་རིམ་ལུགས་ནང་ལས་འབདཝ་ལས་ང་བཅས་ཀྱིས་ཐབས་ལམ་ཚུ་ག་དེ་སྦེ་བཏོན་རུང་སྟབས་མ་བདེཝ་འདི་ནམ་ཐོན་འོང་ག་སླབ་མི་ཤེས་པས། དེ་དང་འཁྲིལ་ཏེ་ང་བཅས་ཀྱིས་དངུལ་ཁང་ལྟེ་བ་ལུ་སྙན་ཞུ་ཕུལ་ཡི། ཨིན་རུང་དངུལ་ཁང་ལྟེ་བ་གིས་ངོས་ལེན་ག་དེ་སྦེ་འོང་ག་སླབ་མི་ཤེས་པས། ད་རུང་ཁོང་གིས་ང་བཅས་ལུ་ཉེས་བྱ་བཀལ་མི་མ་དངུལ་དེ་ཡང་སྒྲིག་གཞི་ཚུ་དང་འཁྲིལ་ཏེ་བཀལ་བཀལཝ་ཨིནམ་ལས་བསྒྱུར་བཅོས་ཅིག་མི་འོང་ཟེར་མནོཝ་མས། Because they have done this based on their policy. ཏེ་དངུལ་ཁང་ལྟེ་བ་གིས་ཉེས་བྱ་འདི་སྤྱི་ལོ་2022་ཀྱི་ཉེས་བྱ་སྒྲིག་གཞི་དང་འཁྲིལ་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་ཁ་ཙ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་གོང་འཕེལ་འགྱོ་ཚར་མི་རྒྱལ་ཁབ་ཚུ་གིས་ནག་རླུང་ཀར་བོན་འདི་མར་ཕབ་འབད་དགོ་པའི་གསུངས་ནུག། ད་རུང་བློན་པོ་གིས་གོང་འཕེལ་འགྱོ་མི་དང་ནག་རླུང་མང་སུ་སྦེ་ཐོན་མི་རྒྱལ་ཁབ་ཚུ་གིས་ཉེན་ཁ་ཡོད་པའི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་ནང་ལུ་རྒྱབ་སྐྱོར་འབད་དགོ་པའི་ཡང་གསུངས་གནང་ནུག། ཕྱི་འབྲེལ་བློན་པོ་གི་གསུང་བཤད་འདི་ཡང་ལུ་ནག་ནང་ལས་སྐྱེས་ལོ་7་ལང་མི་བུམོ་11་གིས་ཡི་གུ་ཅིག་ཕུལ་མི་འདི་ལྷག་གནང་སྟེ་འགོ་བཙུགས་ནུག། ཏེ་བློན་པོ་གིས་གསུངས་མི་ནང་ཁྱེགས་དང་ཁཝ་ཚུ་ཞུ་མི་འདི་གིས་མི་རློབས་800་ལྷགཔ་ཅིག་སྡོད་དོ་ཡོད་མི་ལ་སྒང་བཙུགས་མི་གི་མི་སྡེ་ལུ་ཉེན་ཁ་དང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཡི་གུ་འདི་ནང་བུམོ་ཆུང་འདི་གིས་འཛམ་གླིང་ཚ་དྲོད་དང་གནམ་གཤིས་འགྱུར་བ་ལས་བརྟེན་མོ་རའི་གཡུས་ཚན་འདི་ཉེན་ཁ་ཆེ་བའི་གནས་སྟངས་ཅིག་ལུ་འགྱུར་ཏེ་ཡོདཔ་སྦེ་བཀོད་དེ་འདུག། Our innocent people are མི་ཚུ་གིས་དྲནམ་མ་བཏུབ་མི་ལུ་བརྟེན་ང་བཅས་ཀྱི་མི་སྡེ་ལུ་སྟབས་མ་བདེཝ་ཐོན་དོ། མཇུག་ལས་མཇུག་སུ་གངས་རི་ཚུ་གུ་ལུ་ཁྱེགས་དང་ཁཝ་ཚུ་མ་མཐོངམ་སྦེ་འགྱོ་ནི་ཨིནམ་མ་ཚད་གངས་མཚོ་དང་ལུ་ནག་ནང་གི་མི་སེར་ཚུ་ཡང་མ་མཐོངམ་སྦེ་འགྱོ་ནི་མས། དེ་འབདཝ་ལས་བློན་པོ་གིས་འཛམ་གླིང་གི་འགོ་ཁྲིདཔ་དང་རྒྱལ་ཁབ་སྦོམ་ཚུ་ལུ་ངེའི་གཡུས་ཚན་ཆུང་ཀུ་ཅིག་འདི་གནམ་གཤིས་འགྱུར་བ་ལས་ཉེན་སྲུང་འབད་གནང་ཟེར་ཞུ་བ་ཕུལ་གནང་། Tiny village from global warming. ད་རུང་བློན་པོ་གིས་གནམ་གཤིས་འགྱུར་བ་ལས་བརྟེན་མི་སྡེ་ནང་ལུ་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཡང་གསུངས་ཡོདཔ་ད་བློན་པོ་གིས་འབད་བ་ཅིན་སྟབས་མ་བདེཝ་ཚུ་སེལ་ནི་གི་དོན་ལས་རྒྱལ་ཁབ་ཚུ་གི་བར་ན་འབྲེལ་བ་དང་མཉམ་འབྲེལ་ཚུ་དགོཔ་འདུག་ཟེར་ཨིན་མས། We must ensure adequate and predictable finance. ང་བཅས་ཀྱིས་གོང་འཕེལ་མ་འགྱོ་མི་དང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ལུ་སྤྱི་ལོ་2030་གི་ནང་འཁོད་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་པེ་རིས་ཀྱི་གན་ཡིག་གི་དོན་ལས་མ་དངུལ་དང་འཕྲུལ་རིག་དེ་ལས་མི་སྟོབས་ཀྱི་རྒྱབ་སྐྱོར་ཚུ་མ་ལ་ལམ་སྦེ་ར་ཡོདཔ་བཟོ་དགོ། དེ་འབདཝ་ལས་ང་བཅས་ཀྱིས་སླར་འབྱུང་ནུས་ཤུགས་ཀྱི་ཐད་ཁར་མ་རྩ་གཞི་བཙུགས་ཡར་དྲག་གཏང་ཐབས་ལུ་ལས་འགུལ་དང་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་རྒྱལ་སྤྱིའི་ལས་སྡེ་ཅིག་གཞི་བཙུགས་འབད་ནི་ནང་བརྩོན་ཤུགས་བསྐྱེད་དགོཔ་འདུག། Particularly in the manufacturing and transport sectors. དེ་བཟུམ་སྦེ་ཕྱི་འབྲེལ་བློན་པོ་གིས་ད་རེས་འཛམ་གླིང་ནང་ཆུ་དང་བཟའ་འཐུང་དེ་ལས་ནུས་ཤུགས་ཀྱི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་འཛམ་གླིང་གི་འགོ་ཁྲིདཔ་ཚུ་གིས་ཡུན་བརྟན་གངས་ལྗོངས་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་འབད་ནི་ནང་གཙོ་རིམ་བཟུང་དགོཔ་འདུག་ཟེར་གསུངས་གནང་ནུག། We must continue to foster sustainable ང་བཅས་ཀྱིས་སླར་འབྱུང་ནུས་ཤུགས་ཀྱི་དོན་ལས་གངས་ལྗོངས་ཀྱི་སོ་ནམ་དང་ལྟ་བཤལ་གྱི་གོ་སྐབས་ལུ་གཙོ་རིམ་བཟུང་སྟེ་ཡུན་བརྟན་གངས་ལྗོངས་གོང་འཕེལ་གཏང་དགོཔ་འདི་ཁག་ཆེ། Tap renewable energy that the mountains provide. ཏེ་བློན་པོ་གིས་ཞལ་འཛོམས་ནང་འཛོམས་མི་ཚུ་ལུ་འབྲུག་རྒྱལ་ཁབ་ཀྱིས་སྤྱི་ཟླ་10་པའི་ནང་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་ཡོད་ཟེར་གསུངས་ནུག། བང་རྒྱུག་གི་ལས་རིམ་འདི་ནང་འཛམ་གླིང་ནང་འཁོད་ལས་བང་རྒྱུག་མི་དྲག་ཤོས་ཚུ་གིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་ལས་རིམ་འདི་གིས་འབྲུག་པའི་ལ་སྒང་སྲུང་མི་གི་མི་སྡེ་ལུ་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་གོ་བརྡ་སྤེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་རྣ་བའི་དབང་པོ་ལུ་ཐོ་ཕོག་མི་གི་བདུན་ཕྲག་བརྩི་སྲུང་ཞུ་ས་ལུ་སྤ་རོ་དབང་གསལ་སྤེལ་ཁང་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་གི་ཕམ་དང་བདག་འཛིན་འཐབ་མི་ཚུ་གིས་མི་ཚུ་ལུ་ལག་བརྡ་གི་ཁ་སྐད་ལྷབ་དགོ་པའི་ཞུ་བ་འབད་ནུག། ཏེ་ད་རུང་ཁོང་གིས་སླབ་མི་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ ལག་བརྡ་ཡི་ཁ་སྐད་འདི་ཕར་ཚུར་བརྡ་སྤྲོད་འབད་ནི་གིས་མ་དོ་བར་མི་སྡེ་ཡི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོ་ཟེར་ཨིན་མས། ཧེ་མའི་བདུན་ཕྲག་ནང་ལས་རིམ་འདི་འགོ་འདྲེན་འཐབ་པའི་སྐབས་དབང་གསལ་སྤེལ་ཁང་ནང་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་ཕམ་དང་བདག་འཛིན་འཐབ་མི་100ལྷགཔ་ཅིག་གི་གྲལ་ཁར་གཏོགས་ནུག། དེ་ཚུའི་གྲས་ལས་གཅིག་སྤ་རོ་ལས་སྐྱེས་ལོ་23ལང་མི་ཚེ་རིང་ཨིན་མས། ཏེ་ཚེ་རིང་མོ་ར་སྐྱེས་ལོ་11ལང་མི་མོ་རའི་ཚ་བོ་འདི་བདག་འཛིན་འཐབ་ནིའི་དོན་ལུ་སློབ་གྲྭའི་ཉེ་འདབས་ལུ་ཁྱིམ་ཅིག་ཁང་གླ་ཁར་ལེན་ཏེ་སྡོད་དོ་ཡོདཔ་ཨིན་མས། ཁོང་གི་ལཱ་འདི་མཇུག་ཨ་ནི་སྦེ་བཏོནམ་ད་ཏེ་ང་བཅས་དགོད་བྲ་མས་པ། ཨ་ལུ་གིས་ཨ་ནི་བཟུམ་ལེ་ཤ་འབད་ནི་འདུག། ཏེ་ཨ་ནི་དགོད་བྲ་ནི་གི་མེན་མས་པ་ཏེ་ལགས། ཏེ་ང་བཅས་ཀྱིས་ཨ་ནི་གནམ་མེད་ས་མེད་ཤེས་དགོཔ་ཁག་ཆེ་ལགས། ང་བཅས་ཀྱིས་ཨ་ནི་ཁོང་གིས་སྟོན་མི་ལག་རྟགས་འདི་ང་བཅས་ཀྱིས་ལྷབ་པ་ཅིན་ཁོང་ལུ་ང་བཅས་ཀྱིས་ཁོང་གིས་ག་དགོཔ་ཨིན་ན་ང་བཅས་ལུ་ག་ཟ་དགོཔ་ཨིན་ན་ག་འབད་དགོཔ་ཨིན་ན་ཁོང་གིས་སླབ་མི་འདི་ང་བཅས་ཀྱིས་ཧ་གོ་ཡི་སྨོ། ང་བཅས་ཀྱིས་སླབ་མི་འདི་ཁོང་གིས་ཤེས་པས། ཏེ་ཨ་ནི་འབདཝ་ད་ཨ་ཙི་ཙི་བར་ན་དཀའ་ངལ་མི་ཐོན་མས། ཧེ་མ་ང་བཅས་ཆུང་ཀུ་ཅིག་སྦེ་སྡོད་པའི་སྐབས་ལུ་ད་གླིང་གུ་དར་འཕེལ་ཅིག་འདུག་ལགས། ད་གླིང་གུ་འདི་ལ་ལུ་ནོར་འཚོ་བར་གཏང་། ལ་ལུ་ཅིག་ཏེ་རོགས་ཀྱི་ལཱ་ས་གཏང་། ག་ཨིན་ཟེར་བ་ཅིག་མེད་པར་བཞག་ནུག་ལགས། ད་ད་རེས་ནངས་པ་ལྟ་ཚུལ་ད་ང་བཅས་གནམ་མེད་ས་མེད་ཧ་ལས་ཆེ་ལགས། ད་ང་ར་ཅིག་སྐྱེས་ལོ་གི་ཅིག་68དེ་ཅིག་ཨིན་ལགས། ང་བཅས་གཟིམ་གྱི་ཁ་སྐད་ཟེར་ས་ག་མི་ཚུད། ཁོང་གིས་ལགཔ་གིས་ཨ་ནི་སྦེ་སྟོན། རྣམ་འགྱུར་ལུས་ཀྱི་རྣམ་འགྱུར་མིག་ཏོ་གི་ལྟ་སྟངས་ཨ་ནི་སྦེ་ས་གནམ་མེད་ས་མེད་ཉན་རུང་མས་ལགས། ཁ་སླབ་ནི་ཡོད་པ་ཅིན་འདི་རྣ་བ་གིས་གོ་ཡི་སྨོ་ལགས། མིག་གིས་མཐོང་མི་དེ་ལས་ཁོང་ཁ་སླབ་ནི་མེད་པའི་སྒང་ལས་ག་ར་ལགཔ་གི་ཐོག་ལས་སྦེ་འབད་དགོ་ནི་འདི་གིས་ལགས། ལག་བརྡ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་འདི་ཨིན་ལགས། ཏེ་ག་ཅི་ར་འབད་རུང་ཁོང་གིས་ལགཔ་གི་ཐོག་ལས་སྦེ་འབདཝ་སྨོ་ལགས། ཏེ་ང་བཅས་ཁྱིམ་ནང་སྡོད་པ་ཅིན་ཏེ་གཡུས་ཁར་འབད་བ་ཅིན་ད་ཨིང་སྐད་ནང་ལུ་འབད་བ་ཅིན་local sign language སླབ་མི། ཏེ་ཨ་ནི་ལག་ལེན་འཐབ་དགོཔ་ད་ཏེ་ནཱ་སློབ་གྲྭ་ནང་སོ་སོ་སྦེ་འབདཝ་ད་ཁོང་གིས་དེ་བཟུམ་སྦེ་འགྱོཝ་སྨོ་ལགས། ཨ་ནི་འབད་ནི་འདི་ཏེ་ལག་བརྡ་འདི་ལྷབ་སྦེ་འབད་བ་ཅིན་ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ལག་བརྡའི་ཁ་སྐད་འདི་རྣམ་ཅོ་མ་གོ་མི་ཚུ་གིས་ཤེས་ཡོན་ལྷབ་ནི་གིས་མ་དོ་བར་མི་སྡེ་དང་གཅིག་ཁར་འབྲེལ་བ་འཐབ་ནི་གི་རིག་རྩལ་ཅིག་ཨིན་མས། People around can also གཞན་མི་མི་ཚུ་གིས་ཡང་ལག་བརྡའི་ཁ་སྐད་འདི་ལྷབ་ཚུགས་པ་ཅིན་དེ་གིས་རྣ་བའི་དབང་པོ་ལུ་ཐོ་ཕོག་མི་རྩིས་ཏེ་གཞན་མི་ཚུ་མི་སྡེ་གཅིག་སྦེ་བཟོ་ཚུགས། དཔེར་ན་རྫོང་ཁ་མ་ཤེས་མི་ཅིག་ལུ་རྫོང་ཁ་ནང་ལུ་འབྲེལ་བ་འཐབ་ད་དེ་གིས་གོ་བརྡ་སྤྲོད་ནི་ནང་ལུ་སྟབས་མ་བདེཝ་ཐོན་འོང་། ཏེ་ད་རེས་མི་སྡེ་ནང་ལུ་དེ་བཟུམ་གྱི་དཀའ་ངལ་འདི་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བྱུང་སྟེ་ཡོདཔ་ད་དེ་ཡང་ཁོང་གི་ཁ་སྐད་འདི་ལག་བརྡ་འབད་ནི་དེ་གིས་ཨིན། Their language is sign language. ལས་རིམ་དེ་བཟུམ་ཐུགས་བསམ་ཞུ་མི་ནང་ལུ་ང་བཅས་དབང་གསལ་སྤེལ་ཁང་ནང་ལུ་ཏེ་ད་རྒྱུན་ཨ་ལུ་ཕམ་འདི་ཚུ་ག་ར་ནཱ་འཛོམས་ལུ་ང་བཅས་ཁ་སླབ་མ་ཤེས་མི་ཚུ་གི་རིག་རྩལ་དེ་ལས་ཁོང་གི་ལག་བརྡ་གི་ཐོག་ལས་ལས་རིམ་མ་འདྲཝ་མ་འདྲཝ་སྟོན་གནང་དོ་ད་ལུ་ཏེ་ང་བཅས་ཁ་སླབ་ཤེས་མི་འདི་ཚུ་གིས་ག་དེམ་ཅིག་ལྕོགས་གྲུབ་འདུག་ག་ང་བཅས་ཕམ་འདི་ཚུ་གིས་ཧ་གོ་ཚུགས་པས་ལགས། ཅིག་ཨ་ནི་ཏེ་ད་ཨ་ནི་འབད་དགོ་ད་ལུ་ད་རིས་ང་རང་ཚུ་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྣ་བའི་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་དང་བདག་འཛིན་འཐབ་མི་ཚུ་ལུ་རིག་རྩལ་འདི་བྱིན་ནིའི་དོན་ལུ་དབང་གསལ་སྤེལ་ཁང་གིས་ཁོང་ཆ་ཁྱབ་ཀྱི་དོན་ལུ་དུས་ཅི་ལས་ལག་བརྡའི་དམིགས་བསལ་གྱི་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། ཏེ་སྤེལ་ཁང་དང་འཁྲིལཝ་ད་གཟའ་སྤེནམ་ཨ་རྟག་ར་ཨ་ལུའི་ཕམ་15དེ་ཅིག་གིས་ལག་བརྡའི་ཤེས་ཡོན་འདི་ལྷབ་པར་འོང་མས་ཟེར་བཤད་ཅི། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་ནཱ་ལས་མར་རྣ་བའི་དབང་པོ་ལུ་ཐོ་ཕོག་མི་གི་ཨ་ལུ་ཚུ་དང་དེ་བཟུམ་སྦེ་ཏེ་དབང་གསལ་སྤེལ་ཁང་ལུ་ད་རེས་སྟབས་མ་བདེཝ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ད་ལས་ཕར་གྱི་འཆར་གཞི་དང་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་དབང་གསལ་སྤེལ་ཁང་གི་དབུ་འཛིན་བདེ་ཆེན་ཚེ་རིང་དང་གཅིག་ཁར་ལུ་ཏེ་དངོས་མཐོང་སྦེ་གྲོས་བསྡུར་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་དང་པ་ར་དབུ་འཛིན་གྱིས་ང་གིས་ནཱ་ལས་ཞུ་མི་འདི་གསན་ཚུགས་པ་ཅིན་ལགས། ད་རེས་ཀྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོད་ག་ཟེར་ལགས། དང་པ་འདི་ར་ལགས་དྲི་བ། ལགས་སོ་ལགས། གསན་ཚུགས་པས་ག་ལགས། གོ་ཡི་ལགས། གོ་ཡི་ལགས། ད་ད་རེས་ཀྱི་གནས་སྟངས་ཟེརཝ་ད་ལུ་ད་སྟབས་བདེཝ་ཡོད་མ་བདེཝ་ཡོད་ཟེར་ཞུ་ནི་ལགས། ཏེ་བདེ་མི་འདི་ག་ཅི་སྨོ་ཟེར་ཡར་ཞུ་བ་ཅིན་བཅུད་བསྡུས་ཏེ་སྦེ་ཞུ་གེ། ད་ཧེ་མ་དང་ཕྱདཔ་ད་འདི་ད་སློབ་གྲྭ་ནང་ལུ་ལག་བརྡ་གི་ཁ་སྐད་འབད་ས་ཅི་རུང་ཧེ་མ་དང་ཕྱདཔ་ད་ལེ་ཤ་ཡར་རྒྱས་འགྱོ་ཡི། ཡར་རྒྱས་འདི་འགྱོ་བའི་སྒང་ལས་དེ་ལས་ཨ་ལུ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ནི་བརྡ་དོན་སྤྲོད་ལེན་འབད་ནི་འདི་ཚུ་ཨ་ཙི་སྟབས་བདེ་ཏོག་ཏོ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ལགས། ད་སྟབས་མ་བདེཝ་ལེ་ཤ་ཡོད་པའི་ནང་ལས་ད་ད་རེས་ཀྱི་དུས་ཅི་གི་ང་བཅས་ཀྱི་གནད་དོན་དང་འཁྲིལཝ་ད་ལག་བརྡ་གི་ཁ་སྐད་འདི་ཁག་ཆེ་བོ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནཱ་ལུ་སྟབས་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ང་བཅས་སློབ་ཕྲུག་དང་ང་བཅས་ཨ་ལུ་སློབ་དཔོན་འདི་ཚུ་གིས་ལག་བརྡ་གི་ཁ་སྐད་འདི་ག་དེ་སྦེ་ཤེས་ཏེ་འབད་ས་ཅི་རུང་ར་ད་ཨ་ལུ་འདི་ཚུ་ལོག་སྟེ་ནཱ་དབང་གསལ་ལས་མཐར་འཁྱོལ་ཏེ་སྦེ་འགྱོ་བའི་སྒང་ལས་མི་སྡེ་ནང་ལུ་འགྱོ་དགོ་པས་ལགས། ལགས། མི་སྡེ་ནང་ལུ་འགྱོ་དགོཔ་འབདཝ་ད་ལུ་ད་མི་སྡེ་གི་ཁ་ཐུག་ལས་ཏེ་ལག་བརྡ་གི་ཁ་སྐད་འདི་ནང་ལུ་སྤྲོ་བ་བསྐྱེད་མི་གནམ་མེད་ས་མེད་མེད་པ་ཅིན་བརྡ་དོན་སྤྲོད་ལེན་ལུ་དཀའ་ངལ་འདི་སྦོམ་སྦེ་ར་ཐོན་ནི་མས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཨ་ནི་ཤུགས་ལག་བརྡ་གི་ཁ་སྐད་འདི་མི་སྡེ་ནང་ལུ་སྟོན་དགོ་པས་འབད་མི་གི་ཤུགས་བཏོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་ཨ་ནི་ ཕ་གི་སློབ་གྲྭ་དེ་ནང་ལུ་ད་རྣ་བའི་དབང་པོ་ལུ་ཐོ་ཕོག་མི་གི་ཨ་ལུ་ཡོདཔ་ཅིག་བརྒྱ་ལྷགཔ་ཅིག་ཡོདཔ་སྦེ་ཨིན་མས་ལགས། སྙན་ཞུ་དང་འཁྲིལ་བ་ཅིན། ད་ཨ་ནི་དང་འཁྲིལཝ་ད་ལུ་ད་རེས་ཀྱི་ལས་རིམ་དང་འཁྲིལ་བ་ཅིན་ད་གཟའ་སྤེནམ་ཨ་རྟག་ར་ཕམ་འདི་ཚུ་ལུ་ཡང་ཏེ་ལག་བརྡ་གི་ཤེས་ཡོན་བྱིན་དོ་ཟེར་ཨིན་མས། ད་ཨ་ནཱ་ལུ་ཕམ་བཅའ་མར་གཏོགས་མི་འདི་སྤྱི་སྙོམས་ལུ་འབད་བ་ཅིན་15་དེ་རེ་ར་ཨིན་མས་ཟེར་སྦེ། ད་ཨ་ལུ་འདི་བརྒྱ་ལྷགཔ་ཅིག་ཡོདཔ་འབདཝ་ད་ལུ་དེ་གྱངས་ཁ་འདི་ཨ་ཙི་ཉུང་སུ་བཟུམ་སྦེ་ཚོརཝ་མས་ལགས། དེ་ནང་ལུ་སྟབས་མ་བདེཝ་ཅིག་ག་དེ་སྦེ་ག་ཅི་ཡོདཔ་ཨིན་ན་ཟེར་ལགས། ཐུགས་བདེ་ལགས། ད་ང་བཅས་ཀྱི་ཨ་ལུ་འདི་ཚུ་མང་ཤོས་ར་གཞུང་འབབ་སྦེ་ཨིན་ཟེར་ཞུ་ནི། ཏེ་ཨ་ལུ་འདི་ཚུ་ང་བཅས་རྫོང་ཁག་20་འབདཝ་ད་ལུ་རྫོང་ཁག་19་ལས་ཡོད་ལགས། ལགས། རྫོང་ཁག་19་གི་ཨ་ལུ་འདི་ཚུ་ག་ར་ནཱ་འོང་དགོཔ་སྦེ་འབདཝ་ད་ལུ་ལས་ཏེ་ཕམ་འདི་ཚུ་ཐག་རིང་ས་འབད་ནི་འདི་གིས་ཏེ་ང་བཅས་ཀྱིས་སྟོན་མ་ཚུགས་མི་འདི་ཨ་ནི་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གྲལ་ཁར་གཏོགས་མི་འདི་ཚུ་འདི་ཨ་ལུ་འདི་ཚུ་ཨ་ཙི་ཆུང་ཀུ་སྦེ་ལས་ཕམ་འདི་ཚུ་གིས་ནཱ་སློབ་གྲྭ་གི་མཐའ་རི་ཐད་ཁར་ལུ་དེ་ལས་ཁྱིམ་འདི་ཚུ་ཧ་ལམ་ལེན་སྦེ་ཨ་ལུ་འདི་ཚུ་བདག་འཛིན་འབད་སྡོད་མི་འདི་ཚུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ལུ་མང་ཤོས་ར་གཞུང་འབབ་སྦེ་ཕམ་འདི་ཚུ་ག་ར་ཐག་རིང་ས་སྦེ་འབད་ནི་འདི་གིས་ཏེ་ང་བཅས་ཕམ་འདི་ལུ་སྟོན་མ་ཚུགས་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ་ལགས། ད་ནཱ་བུ་གི་ཁ་ཐུག་ལས་ད་ཕར་ལས་ཕར་ད་རྫོང་ཁག་གཞན་ཁ་ལས་ཕར་ད་སློབ་གྲྭ་འདི་སྤ་རོ་ལུ་རྐྱངམ་ཅིག་སྦེ་ད་རྫོང་ཁག་ཐག་རིང་ས་ལས་ཀྱི་མི་འདི་ཚུ་ལུ་ཡང་ད་སྤེལ་ཁང་ཨ་ནི་བཟུམ་ཅིག་ཡོད་ཟེར་ཏེ་ཁྱེད་ཀྱི་ཨ་ལུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཞབས་ཏོག་ཨ་ནི་བཟུམ་སྦེ་ཡོད་ཟེར་མི་གི་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་གནང་དོ་ག་ཟེར་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་འདི་ད་ང་བཅས་ཀྱི་ད་ལྟོ་ཡོངས་འབྲེལ་གྱི་ཐོག་ལས་སྦེ་ཨ་ཙི་རེ་གོ་བ་བརྡ་སྤྲོད་ཕུལ་དོ་ཟེར་ཞུ་ནི་ལགས། ཏེ་མ་གཞི་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཨ་ནི་བདུན་ཕྲག་ནང་ལུ་ང་བཅས་ཀྱིས་ཕར་རྒྱང་བསྒྲགས་ལས་ཁུངས་ནང་འོང་སྦེ་ཕར་ལས་གོ་བ་བརྡ་སྤྲོད་ཕུལ་བ་ལགས་ན་ཧིང་འབདཝ་ད། ཏེ་ལགས། དུས་ཅི་གི་ཐད་ཁར་ལྷོདཔ་ད་ང་བཅས་ཀྱིས་ད་ལྟོ་དངོས་མཐོང་སྦེ་ཕུལ་དོ་ཟེར་ཞུ་ནི་ལགས། ཕར་བཅར་བར་ལྷོད་མ་ཚུགསཔ་ལས་ང་བཅས་ལས་རིམ་གནམ་མེད་ས་མེད་ལེ་ཤ་འབད་ནི་འདི་གིས་ཏེ་དུས་ཚོད་མ་ཐོབ་པར་འབད་ནི་འདི་གིས་ང་བཅས་ད་ལྟོ་ནཱ་ལས་ཕུལ་དོ། ཏེ་ད་ལྟོ་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཕུལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་ཕུལ་ནི་ནང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་རྒྱང་བསྒྲགས་དང་དེ་ལས་ཨ་ནི་ལས་མ་གཏོགས་ང་བཅས་ཀྱི་ཐག་རིང་ས་གི་ཕམ་འདི་ཚུ་ལུ་རྫོང་ཁག་རྫོང་ཁག་ནང་ལུ་གཞན་འབད་ཚུགས་པ་ཅིན་ང་བཅས་ཀྱིས་ཕར་འགྱོ་ཞིནམ་ད་ཕམ་འདི་ཚུ་བཀུག། དེ་ལས་ཁོང་ལུ་ལག་བརྡ་གི་ཁ་སྐད་རེ་སྟོན་སྦེ་འབད་དགོཔ་ཨིན་མས་པ་ལགས། ཨིནམ་ད་ལུ་ང་བཅས་ཀྱི་སློབ་གྲྭ་འདི་ག་ར་སྤྱིར་བཏང་གི་སློབ་གྲྭ་བཟུམ་སྦེ་འབད་ནི་ལས་ང་བཅས་ཀྱིས་དང་པ་ཅིག་གི་དུས་ཚོད་མི་ཐོབ་པས། གཉིས་པ་ཟེརཝ་ད་ལུ་ཕར་དང་ཚུར་འགྱོ་ནི་ལས་ཏེ་ཟད་འགྲོ་ལེ་ཤ་བཏང་དགོཔ་ཐོནམ་འབདཝ་ད་ཏེ་ཨ་ནི་མ་དངུལ་གྱི་སྟབས་མ་བདེཝ་ཡོད་འབད་ནི་འདི་གིས་ལུས་སོཔ་ཨིན་ཟེར་ཞུ་ནི་ལགས། ལགས། ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་མི་སྡེ་གི་ཁ་ཐུག་ལས་ད་ཨ་ལུ་ད་རྣ་བའི་དབང་པོ་ལུ་ཐོ་ཕོག་མི་ཨ་ལུ་ཁོང་ར་གི་ཕམ་དང་བདག་འཛིན་འཐབ་མི་ཚུ་གི་ཁ་ཐུག་ལས་འདི་ལུ་ད་མི་སྡེ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་འདི་ཚུ་ག་དེ་སྦེ་འདུག་ག་ཟེར་ལགས། ལག་བརྡ་གི་ཁ་སྐད་སྐོར་ལས་ཨིན་ན་ལགས། འོང་ལགས། འོང་ལགས། ལགས་ལགས། ཨ་ནི་འདི་ང་བཅས་ཀྱིས་བལྟ་འབདཝ་ད་ལུ་འདི་གནམ་མེད་ས་མེད་རྒྱབ་སྐྱོར་ཡོདཔ་སྦེ་མཐོང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ན་ཧིང་གཞེས་ཧིང་ང་བཅས་ཀྱིས་ཐིམ་ཕུག་ལུ་ཚར་གཅིག་འགོ་འདྲེན་འཐབ་ཅི་པ་ལགས། གནམ་བྱཱར་གྱི་ངལ་གསོ་སྐབས་ལུ་ཐིམ་ཕུག་ལུ་ཚར་གཅིག་འགོ་འདྲེན་འཐབ་ཅི། ཨ་ནི་ནང་ལུ་ད་ཨ་ལུ་གི་ཕམ་ཐིམ་ཕུག་སྡོད་མི་ཚུ་མ་གཏོགས་དེ་ནང་ཏེ་ཉིནམ་ལུ་ཐག་རིང་ཐད་ཁར་སྡོད་མི་ཚུ་མི་མང་ཤོས་ཅིག་གིས་ར་བཅའ་མར་གཏོགས་པར་བྱོན་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ང་བཅས་ཀྱིས་ང་ད་ཅི་ཞུ་དོ་བཟུམ་སྦེ་ཏེ་ལོ་ལྟར་བཞིན་དུ་ང་བཅས་ཀྱིས་འབད་དགོཔ་ད་ལུ་དེ་དང་བསྟུན་མི་གི་མ་དངུལ་འགྱོ་དགོ། ཏེ་མ་དངུལ་འདི་ཕར་དང་ཚུར་ལས་ཐོབ་འབདཝ་ད་ལུ་འདི་ང་བཅས་ཀྱིས་ངལ་གསོ་སྐབས་འདི་ལུ་ཐིམ་ཕུག་དེ་ལས་མར་ག་དུས་ཚོད་ང་བཅས་ཀྱི་ཕམ་འདི་ཚུ་ག་མང་ས་ང་བཅས་འགྱོ་སྟེ་སྦེ་གོ་བརྡ་དང་ཨ་ནི་ལག་བརྡ་གི་ཁ་སྐད་འདི་ཚུ་སྟོན་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་མ་དངུལ་གྱི་སྟབས་མ་བདེ་བ་སྦེ་དུས་ཅི་ལས་སྟོན་མ་ཚུགས་པར་ཡར་སོ་ཡི། ཏེ་སང་ཕོད་ལས་ང་བཅས་མ་དངུལ་རྒྱབ་སྐྱོར་རེ་ཐོབ་འབད་བ་ཅིན་ཏེ་འཕྲོ་མཐུད་དེ་ར་སྟོན་ཏེ་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཨ་ནི་ང་བཅས་ཀྱི་ཧེ་མ་གི་ད་འབྲུག་གི་ཁྱིམ་དང་མི་རློབས་ཀྱི་གྲངས་རྩིས་ཀྱི་སྙན་ཞུ་དང་འཁྲིལ་བ་ཅིན་ཏེ་ཡུདཔ་ཅིག་འབྲུག་ལུ་རྣ་བའི་དབང་པོ་ལུ་ཐོ་ཕོག་མི་གི་ཏེ་མི་1300་ལྷགཔ་ཅིག་ཡོདཔ་སྦེ་ཨིན་མས་པ་ལགས། ད་ཨ་ནཱ་ལུ་འབདཝ་ད་ལུ་ད་ཕར་ལུ་དབང་གསལ་སྤེལ་ཁང་ནང་ལུ་ད་ཨ་ལུ་སློབ་ཕྲུག་འབད་བ་ཅིན་ལོ་ཚད་ག་དེམ་ཅིག་ལས་ག་དེམ་ཅིག་ཚུན་ཚོད་ཡོདཔ་ཨིན་ན་ཟེར་ལགས། ལགས་སོ་ལགས། མ་པ་ཨ་ནི་ང་བཅས་ནཱ་ལུ་ལོ་ཚད་འདི་ལོ་5་ལས་30་ལྷགཔ་32་ཀྱི་བར་ན་ཡོད་ཟེར་ཞུ་ནི་ལགས། ལགས་ཏེ་སོ། ཨ་ནི་ཁ་གསལ་སྦེ་ཞུ་དགོ་པས། ལོ་32་ག་དེ་སྦེ་ཨིན་ན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ནཱ་སློབ་གྲྭ་ནང་ལུ་ཨ་ལུ་འདི་ཚུ་འཛུལ་ཞུགས་འབད་སྒང་ལས་ར་ལོ་སྦོམ་སྦེ་འོངམ་མས་པ་ལགས། ལགས། ཕྲུ་གུ་ཕམ་འདི་ཚུ་གིས་བཏང་མ་བཏུབ། དེ་ལས་ལོ་སྦོམ་ཐོན་སྒང་ལས་ཨ་ལུ་གིས་སྡོད་མ་བཏུབ། ནཱ་གི་ལོ་རྒྱུས་གོ་སྦེ་འོང་མི་ལེ་ཤ་ཡོད། ཨ་ནི་འབད་སྒང་ལས་ནཱ་འོང་མི་སྒང་ལས་ར་ལོ་18་ལ་ལུ་12་ལ་ལུ་13་ཨ་ནི་སྦེ་འགྱོ་འགྱོཝ་སྦེ་འབད་ནི་འདི་གིས་ཏེ་ནཱ་ལྷོདཔ་ད་ལུ་གནམ་མེད་ས་མེད་ལོ་སྦོམ་སྦེ་འགྱོ་མི་འདི་དེ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཁོང་ཆུང་ཀུ་དག་པ་ཅིག་ཡོད། ཨ་ནི་འདི་ཚུ་ཏེ་རོགས་ལ་ལུ་ཅིག་ལོ་4་། ན་ཧིང་ལོ་4་འབད་མི་ཅིག་འོང་ཡི། དུས་ཅི་ལོ་5་འབད་མི་དག་པ་ཅིག་འོང་ཡི། ཨ་ནི་བཟུམ་འོང་འབདཝ་ད་ལུ་འདི་ང་བཅས་ལུ་འདི་སྟབས་བདེ་ཤོས་འདི་ར་ཁོང་ཆུང་ཀུ་སྒང་ལས་ནཱ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཁ་སྐད་ལྷབ་ནི་ལུ་འཇམ་མས་པ་ལགས། ཏེ་ལོ་སྦོམ་འགྱོ་སྒང་ལས་ནཱ་ཁ་སྐད་ལྷབ་ནི་ལཱ་ཁག་རྐྱབ་མི་འདི་ནཱ་ཏེ་ཨིན་ལས་དུས་ཚོད་མེད་འབདཝ་ད་ལུ་ཁོང་ལུ་གནམ་མེད་ས་མེད་དཀའ་ངལ་སྦོམ་འདུག། ཏེ་ང་ར་གིས་ད་ལྟོ་ཞུ་བ་འདི་འབད་བ་ཅིན་ག་ར་འབད་དེ་འབད་ཟེར་ཅི་རུང་ར་ཏེ་ཨ་ལུ་འདི་ཆུང་ཀུ་སྒང་ལས་ར་ནཱ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཁོང་མ་འོངས་པ་ལུ་ཁོང་ལུ་ཕན་པ་སྦོམ་ཡོད་ཟེར་ཞུ་ནི་ལགས། ལགས་སོ་ལགས། དབང་གསལ་སྤེལ་ཁང་གི་དབུ་འཛིན་བདེ་ཆེན་ཚེ་རིང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་ལྟོ་ཞི་གཡོག་ལེགས་བསྒྱུར་འབད་བའི་གི་དུས་ཚོད་ཁར་ལུ་འགོ་ཁྲིདཔ་གོང་འཕེལ་གཏང་ནི་འདི་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་དེ་དང་འཁྲིལ་ཏེ་སྦེ་ཤེས་རིག་ལས་སྡེ་ནང་ལས་དབུ་འཛིན་དང་དབུ་འཛིན་འོགམ་དེ་ལས་གཞུང་གི་ལས་སྡེ་ཁག་ཚུ་ནང་ལུ་ཕྱག་ལཱ་གནང་མི་བཀོད་ཁྱབ་འགོ་དཔོན་121ལྷགཔ་ཅིག་གིས་འགོ་ཁྲིདཔ་ལས་རིམ་ཅིག་ནང་ལུ་སྦྱོང་བརྡར་བྱིན་ནུག། ད་རེས་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བའི་ནང་ལས་རིམ་མཇུག་བསྡུ་མི་དང་གཅིག་ཁར་བཅའ་མར་གཏོགས་མི་ཚུ་གིས་ལས་འགུལ་གྱི་འགྲེམས་སྟོན་འབད་ནུག། ཏེ་དེ་ཚུ་ཡང་ཁོང་བཅའ་མར་གཏོགས་མི་ཚུ་གིས་ན་ཧིང་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་ལོ་གཅིག་གི་རིང་འགོ་ཁྲིདཔ་རིག་རྩལ་གྱི་སྦྱོང་བརྡར་འབད་ཡོད་པའི་གྲུབ་འབྲས་ཅིག་ཨིན་མས། དེ་ཡང་ཁོང་ཆ་ཁྱབ་ལུ་སྡེ་ཚན་སྒྲིང་སྒྲི་སྦེ་བཟོ་ནི་དང་གྲུབ་འབྲས་ཀྱི་འགན་འཁྲི་དེ་བཟུམ་སྦེ་གྲོས་ཐག་བཅད་ནི་གི་རིག་རྩལ་བྱིན་ཐབས་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དེ་བཟུམ་གྱི་འགོ་ཁྲིདཔ་གི་སྦྱོང་བརྡར་འདི་གིས་མི་མང་ལུ་ཞབས་ཏོག་བྱིན་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། ད་རུང་བློན་ཆེན་གྱིས་རིག་རྩལ་དེ་ཚུ་གཡོག་བཀོལ་ཏེ་སྦེ་ལག་ལེན་འཐབ་དགོཔ་འདི་ཁག་ཆེ་ཟེར་གསུངས་ཡི། འགོ་ཁྲིདཔ་ལས་རིམ་ནང་ལུ་བཅའ་མར་གཏོགས་མི་ཚུ་གིས་ཡང་ལས་རིམ་འདི་དུས་ཚོད་དང་འཁྲིལ་ཏེ་ཁག་ཆེ་ཏོག་ཏོ་ཨིནམ་སྦེ་བཤད་ཅི། ང་བཅས་ར་རྒྱལ་ཁབ་ཀྱི་གནས་སྟངས་ད་རུང་ད་གནམ་མེད་ས་མེད་ད་རིས་ག་དེ་སྦེ་ཡོདཔ་ཨིན་ན་ནངས་པ་མིན་འདུག་ལགས། ད་ཨ་ནི་སྦེ་གནས་སྟངས་འགྱུར་ཡི་འགྱུར་ཡི་འགྱོཝ་ད་ལུ་ད་ཅེནཇ་མེ་ནེཇ་མེནཊ་ཟེར་སླབ་མས། ཨ་ནི་བཟུམ་མེ་ནེཇ་འབད་ནི་གི་དོན་ལས་འདི་ང་བཅས་འགོ་ཁྲིདཔ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ད་ལག་ལེན་འཐབ་ཤེས་དགོ་པས་ལགས། ཨ་ནི་གི་དོན་ལས་ད་ལྟོ་གི་སྦྱོང་བརྡར་འདི་གིས་འདི་ད་ཊུལསི་ཟེར་སླབ་མས་ལགས། ཕྱི་གླིང་པའི་ཁ་ནང་ད་ཊུལསི་12དེ་ཅིག་བསྟན་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ག་ར་ཧ་གོ་ནི་འདི་གིས་ང་བཅས་ལུ་ད་ལཱ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ནི་མས་ཟེར་ཨ་ནི་ཁེ་ཕན་ཐོབ་ཅི་ཟེར་ཞུ་ནི་སྦེ་ཨིན། ལས་རིམ་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡུ་ཨེསི་ལུ་ཡོད་པའི་འཕྲོད་བསྟེན་ལས་སྡེ་ཅིག་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ད་རུང་ལྷན་ཚོགས་ཀྱིས་དེ་བཟུམ་གྱི་འགོ་ཁྲིདཔ་གི་སྦྱོང་བརྡར་འདི་ད་ལས་ཕར་ཡང་འགོ་འདྲེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་སྤུར་སྦྱང་ཅིག་སྦེ་འགོ་འདྲེན་འཐབ་ནུག། དེ་རྗེས་ཇ་པཱན་ལུ་རྒྱལ་ཡོངས་ཀྱི་སྤུར་སྦྱང་འདི་སྐུ་འཁོར་དང་སྐུ་འཁོར་གྱི་བཟའ་ཚང་ཚུ་ལུ་འབད་དོ་ཡོད་རུང་ཧེ་མའི་བློན་ཆེན་གྱིས་རྒྱལ་ཁབ་ནང་ལུ་བློན་ཆེན་གྱི་གོ་གནས་ཁར་ཡུན་རིངམོ་སྦེ་ར་ཕྱག་ཞུ་སྟེ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལུ་ཨིན་མས། ཏེ་དགུང་ལོ་67བཞེས་མི་བློན་ཆེན་འདི་དུས་ཅི་སྤྱི་ཟླ་7པའི་ནང་བཙག་འཐུ་གི་བསྐུལ་བསྒྲགས་ལས་རིམ་ཅིག་ནང་ལུ་དཀྲོག་མདའ་རྐྱབ་སྟེ་སྦེ་བཀྲོངས་དཔ་ཨིན་མས། ཊོ་ཀིའོ་ལུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དབུ་ཁྲིདཔ་ཚུ་ཧེ་མའི་བློན་ཆེན་བཀྲོངས་མི་གི་སྤུར་སྦྱང་ནང་ལུ་ཐུགས་གསོ་ཕུལ་བར་འཛོམས་ཡོདཔ་ཨིན་མས། དེ་བཟུམ་སྦེ་མི་སྟོང་ཕྲག་ལས་བཅད་མི་ཚུ་གིས་ཡང་སྤུར་སྦྱང་འབད་སའི་ཕྱི་ཁ་ལས་ཕར་མེ་ཏོག་གི་ཕྲེང་བ་འབག་སྟེ་མྱ་ངན་གྱི་གུས་བཏུད་ཕུལ་བར་འོང་ཡོདཔ་སྦེ་བཤད་ཅི། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་སྤུར་སྦྱང་གནང་ས་ལས་ཀི་ལོ་མི་ཊར་ཕྱེད་དེ་ཅིག་གི་ས་ཁར་མི་སྟོང་ཕྲག་ལས་བཅད་མི་ཚུ་འཛོམས་ཏེ་བློན་ཆེན་བགྲེསཔ་ལུ་རྒྱལ་ཡོངས་ཀྱི་གུས་བཏུད་ཞུ་མི་ལུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་ཡང་ཇ་པཱན་གྱི་མི་རློབས་བརྒྱ་ཆ་60དེ་ཅིག་གིས་ཁོང་ལུ་རྒྱལ་ཡོངས་ཀྱི་སྤུར་སྦྱང་འབད་ནི་དེ་རྒྱབ་སྐྱོར་མེདཔ་སྦེ་བཀོད་ནུག། ད་རུང་མི་མང་ཤོས་ཅིག་ར་གཞུང་གིས་སྤུར་སྦྱང་གི་དོན་ལུ་སྤྱི་ཚོགས་ལས་གནང་བ་མ་གྲུབ་པར་ཡུ་ཨེསི་ཌོ་ལར་ས་ཡ་12དེ་ཅིག་ཟད་འགྲོ་བཏང་མི་ལུ་བློ་ཕམ་ཡོདཔ་ཨིན་མས། དེ་གིས་སྦེ་ངོ་རྒོལ་འབད་མི་ཚུ་གིས་རྒྱལ་ཁམས་ཀྱི་རྒྱུ་ནོར་སྤྱོད་མི་ལུ་ཁག་ཉེན་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མི་ཚུ་ལས་བསམ་འཆར་བསྡུ་མི་དང་འཁྲིལཝ་ད་བློན་ཆེན་བཀྲོངས་མི་དེ་ཡོངས་གྲགས་དེ་ཅིག་ར་མེདཔ་སྦེ་བཀོད་རུང་ལ་ལུ་ཅིག་གིས་ཁོ་གིས་རྒྱལ་ཁབ་སྒྲིང་སྒྲི་དང་རྩ་བརྟན་བཟོ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་གཞུང་སྣེ་ལེན་དབང་འཛིན་གྱིས་དང་ཞག་ཁམས་ཅིག་ཁར་འབྲུག་གི་དངུལ་ཁང་གི་རིན་ལུགས་གཡོག་བཀོལ་མ་བཏུབ་མི་ལུ་དངུལ་ཀྲམ་ས་ཡ་6ལྷགཔ་ཅིག་ཉེས་བྱ་བཀལ་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་ལྟོ་ཞི་གཡོག་ལེགས་བསྒྱུར་འབད་བའི་དུས་ཚོད་ཁར་འགོ་ཁྲིདཔ་གོང་འཕེལ་བཏང་ནི་དེ་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་མས། ཇ་པཱན་ལུ་མི་སྟོང་ཕྲག་ལས་བཅད་མི་ཚུ་གིས་ངོ་རྒོལ་འབད་དོ་ཡོད་རུང་ཧེ་མའི་བློན་ཆེན་ཤིན་ཛོ་ཨ་བེ་བཀྲོངས་མི་གི་དོན་ལུ་རྒྱལ་ཡོངས་ཀྱི་སྤུར་སྦྱང་ཅིག་སྦེ་འགོ་འདྲེན་འཐབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོལ་མཆོད་དང་ཚེས་བཅུ་དར་ས་ཡི་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་བཏབ་འབར་གཞི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་བཏབ་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཐོབ་གཞི་ཚོགས་དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོང་མའི་ཚུ་གི་འོག་ལུ་ཁྱད་ཡོད་པའི་འབར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཐོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་གསོ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་འབར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་175627003ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་7716400ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྟོན་ཐོབ་ནི་དང་ལྕོགས་གྲུབ་ཡར་དྲག་གཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་9པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་དགོངས་ཀྱི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་པ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བརྟག་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བརྟག་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་ཐོག་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་ཝི་ 220 འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་ 24 དང་ 25 ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་ 28 དང་ 29 ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ལགས། ལས་རིམ་གཟིགས་གནང་མི་ག་ར་ལུ་ད་རུང་ཏེ་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་ནི་འགོ་བཙུགསཔ་ད་ཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལས་རིམ་འདི་ད་ལྟོ་འགོ་དང་པ་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་དོན་ཚན་འདི་ཏེ་བཟའ་འཐུང་ཉེན་སྲུང་དང་ཏེ་དེ་བཟུམ་སྦེ་ང་བཅས་ར་སྒོ་ནོར་སེམས་ཅན་འདི་ཚུ་ཏེ་ས་གོ་ཅིག་ནང་ལས་ཏེ་ཅིག་ནང་ལུ་ཏེ་སྐྱེལ་འདྲེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ལམ་ལུགས་ག་དེ་སྦེ་ཡོད་ག། ཏེ་དེ་དང་རིགས་བསྒྲེས་ཏེ་གི་སྦེ་ང་བཅས་ར་ཚོང་ལཱ་འཆམ་ཆིམ་འབད་མི་འདི་ཚུ་གི་ཏེ་བཟའ་འཐུང་གི་ཚོང་ལཱ་འབད་མི་འདི་ཚུ་གི་དོན་ལུ་ཏེ་ལམ་ལུགས་ག་དེ་སྦེ་ཡོད་ག། དེ་གི་སྐོར་ལས་ཏེ་གྲོས་བསྡུར་འབདཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ནཱ་ལུ་ར་ད་སྦྱོང་བརྡར་འདི་ཚུ་བྱིན་སྦེ་འབདཝ་ད་ལུ་ཏེ་ད་ཚོང་འཆམ་ཆིམ་རྐྱབ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཁོང་ར་གི་ཁ་ཐུག་ལས་ཏེ་ནཱ་བུ་གི་ཡིག་ཚང་ནང་ལུ་འོང་སྦེ་དང་པ་ཐོ་བཀོད་འབདཝ་ད་ལུ་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག། དེའི་སྐོར་ལས་ཅིག་ལགས། ལགས་ལགས། མ་པ་ཐོ་བཀོད་འབད་ནི་གི་འདི་གནམ་མེད་ས་མེད་ལཱ་ཁག་སུ་ཅིག་མེད་ལགས། ལགས་སོ། འཇམ་ཏོང་ཏོ་ཨིན་ལགས། ཏེ་ཁོ་ར་ག་འབད་རུང་ཏེ་ང་བཅས་ཡིག་ཚང་ནང་བྱོན་ཞིནམ་ལས་ལགས། ཁོ་ར་གིས་ད་ང་ཨ་ནི་བཟུམ་ལཱ་འབད་དོ་ཟེར། ཏེ་ང་ནཱ་ཐོ་བཀོད་ཅིག་འབད་དགོ་པས་ཟེར། ཏེ་ང་བཅས་ཐོ་བཀོད་འབད་བཞག་ནི་ཙམ་ཅིག་ལགས། ཞུ་ཡིག་འདི་ཚུ་ག་ཅི་ཡང་བཙུགས་མི་དགོ་ལགས། ལགས་སོ། ཁོ་ར་འོང་ནི་ར་ཨིན་ལགས། དེ་ལས་འདི་ཏེ་ང་བཅས་ཀྱིས་དེ་ལས་འདི་ཁོང་ལུ་སླབ་དོ་ལགས། ཨིན་ཅི་མིན་ཅི་ལགས་ང་བཅས་མེ་ཌི་ཀལ་སར་ཊི་ཕི་ཀེཊ་ཟེར་ལགས། ཏེ་ཨ་ནི་འདི་ལེན་དགོ་ལགས་ཁོ་གིས། ཏེ་ཨ་ནི་ལེན་ནི་གི་དོན་ལས་འདི་ཏེ་ཁོ་ལུ་གོ་སྐབས་བྱིན་བཞག་སྦེ། དེ་ལས་འདི་ཁོ་ར་འོངམ་ཅིག་ང་བཅས་ཐོ་བཀོད་འབད་བཞག་སྦེ་ང་བཅས་སྦྱོང་བརྡར་བྱིན་མི་ཚུགས་པས་ལགས། ག་ཅི་སྨོ་ཟེར་རེ་རེ་གཉིས་གཉིས་འབད་བ་ཅིན་ང་བཅས་དུས་ཚོད་འདི་འཕྲོ་བརླག་འགྱོ་ནི་མས་པ་ལགས། ད་ཨིན་པ་ད་ལུ་ང་བཅས་མི་ 15 20 ལྷགཔ་ཅིག་ང་བཅས་ཀྱིས་ད་སྦྱོང་བརྡར་འདི་དེ་སྦེ་བྱིན་དོ་ཟེར་ཞུ་ནི། ལགས། ད་གལ་སྲིད་ཀྱིས་དེ་ནང་ལུ་ཐོ་བཀོད་མ་འབད་བར་ཏེ་ཤུལ་ལས་ཏེ་ད་ནཱ་བུ་ཞིབ་དཔྱད་སྦེ་རྐྱབ་པར་བྱོན་སྦེ་འབདཝ་ད་ལུ་དང་སེམས་འདྲཝ་ཅིག་འབད་བ་ཅིན་དེ་གི་ཉེས་བྱ་ག་དེ་སྦེ་ར་ཡོད་གོ་ལགས། དེ་གི་ཐད་ཁར་ཡོདཔ་ད་འདི་ཉེས་བྱ་ཟེར་འདི་མེད་ལགས། ལགས། དེ་འབདཝ་ད་ཨིན་ཅི་མིན་ཅི་འབད་དགོ་པས་ཟེར་ཞུ་ནི་ལགས་ང་བཅས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་མ་འབད་མི་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ ཡིབ་ཅིག་འབད་བ་འགྱོཝ་ད་ལུ་ཏེ་ག་མ་འབདཝ་ཨིན་ན་ཨ་ནི་ཚུ་ཐོ་བཀོད་རྐྱབ་སྦེ་འབག་འོང་སྦེ་ཏེ་ང་བཅས་ཀྱིས་སྦྱོང་བརྡར་ཨེམ་ཅིག་ཁར་ཨེམ་ཅིག་ཁར་ལུ་ཤོར་མས་ཟེར་སླབ་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ནཱ་དཔེ་འདི་གིས་སྦེ་ཞུ་ད་གེ་ལགས། ད་མ་པ་གནད་དོན་འདི་གི་ཐོག་ལུ་ར་ཨིན། ཏེ་ད་ནཱ་བུ་གིས་སྦྱོང་བརྡར་བྱིན་དོ་ཟེར་མ་པ་ཨིན་རུང་གི་ཏེ་ཚོང་ལཱ་འབད་མི་འདི་ཚུ་ལུ་ཕན་ཐབས་ཏེ་ཉོ་མི་འབད་དེ་འབད་ས་ཅིག་རུང་ཏེ་གཙང་སྦྲ་དང་ལྡནམ་སྦེ་ཐོབ་ནི་གི་མས། ད་སྦྱོང་བརྡར་གྱི་སྐབས་ལུ་འབད་བ་ཅིན་ཏེ་སྦྱོང་བརྡར་འདི་ཉིན་གྲངས་ག་དེ་ཅིག་གི་རྩིས་འབད་དོ་ཡོདཔ་ཨིན་ན། དེ་ནང་ལུ་ག་ཅི་ར་སྟོན་ནི་ཡོད་ག་ཨ་ནི་སྐོར་ལས་ཅིག། ད་ཨ་ནི་སྦྱོང་བརྡར་ཟེར་མི་འདི་ང་བཅས་ཀྱིས་གཙོ་བོ་གཙོ་བོ་དེ་ར་ད་མི་དཔེ་ཆ་མ་ཤེས་མི་ཅིག་ལུ་སྦེ་ཧ་གོ་ཚུགསཔ་སྦེ་བཟོ་དགོ་པས་ལགས། གཙང་སྦྲ་འདི་གཙོ་བོ་གཙོ་བོ་དེ་ར་ང་བཅས་ར་གཙང་སྦྲ་འདི་འབད་ནི་འདི་གིས། ལགས། ད་ཁོང་ལཱ་འབད་མི་འདི་དཔེ་ཆ་མ་ལྟ་ཁོ་སྦྱོང་བརྡར་འབད་མི་ཆོག་ཟེར་མེད་ལགས། ཁོང་ཡང་འབད་ཆོག། ང་བཅས་ཀྱིས་ཏེ་སྦྱོང་བརྡར་འདི་ག་ར་ང་བཅས་ར་རྫོང་ཁ་ཤེས་རྫོང་ཁ་ནང་སླབ། རྫོང་ཁ་མ་ཤེས་མི་ཞ་ཞུབ་ནང་ར་ཨིན་རུང་ལགས། དེ་མེན་ལྷོ་མཚམས་ནང་ར་ཨིན་རུང་ཁོ་ལུ། ལགས། གཙང་སྦྲ་འདི་ཧ་གོ་ནི་འདི་གལ་ཆེ་བས་ལགས། ད་གཙང་སྦྲ་འདི་གཙང་ཏོག་ཏོ་སྦེ་ལཱ་མ་བཟོཝ་ད་ལས་མ་བཟོ་བའི་ཧེ་མ་ལས་ར་ག་ཅི་གཙང་སྦྲ་བསྟེན་དགོ་ག། ཏེ་བཟོཝ་ད་ལུ་ག་ཅི་གཙང་སྦྲ་བསྟེན་དགོ་ག། དེ་ལས་བཟོ་ཚར་སྦེ་བཙོང་པེག་རྐྱབ་ད་ལུ་གཙང་སྦྲ་ག་དེ་སྦེ་བསྟེན་དགོ་ག། པེག་རྐྱབ་སྦེ་དོ་རུང་ཕར་འབགཔ་ད་ལུ་ག་དེ་སྦེ་འབག་ན། ཏེ་བཙོངམ་ད་ག་དེ་སྦེ་བཙོང་ན། ཨ་ནི་བྱིནམ་ད་ག་དེ་སྦེ་བྱིན་ན། ཨ་ནི་ཚུ་ང་བཅས་སྦྱོང་བརྡར་བྱིན་ནི་ཡོད་ལགས། ཏེ་ཨ་ནི་འདི་གཞན་དེ་བཞིན་ཏེ་གནམ་མེད་ས་མེད་དུས་ཚོད་ཨ་ནི་སྦེ་དགོཔ་མེད་ལགས། ཉིནམ་གཅིག་གི་སྦྱོང་བརྡར་ར་ཨིན་ཟེར་ཞུ་ནི། ཉིནམ་གཅིག་ནང་ན་ཡང་དོ་རུང་མདོར་བསྡུས་སྦེ་ར་ང་བཅས་ག་དེམ་ཅིག་ཁོང་ར་ཧ་གོ་ཚུགས་ཅིག་དེམ་ཅིག་ར་མདོར་བསྡུས་བཏང་ལགས། ཏེ་ཧ་མ་གོ་བ་ཅིན་ཉིནམ་གཅིག་ར་འགོརཝ་མས། ཏེ་ཧ་གོ་མི་ཐོན་མི་ག་ལས་ང་བཅས་ཏེ་སྦྱོང་བརྡར་འདི་རྐྱབ་ཚརཝ་ཅིག་ཨིན་དེ་འབད་ས་ཅིག་རུང་ང་བཅས་ཀྱིས་དོ་རུང་ཧ་གོ་ནུག་ག་མ་གོ་ནུག་ག་ཞིབ་དཔྱད་འབད་ནི་གི་དོན་ལས་ཆུང་ཆུང་བཟུམ་ཅིག། ལགས། ཁ་གིས་སྦེ་ཡི་གུ་ཤེས་མི་ལུ་འདྲི་བཅུག། ཡི་གུ་མ་ཤེས་མི་ལུ་ཁ་གིས་སྦེ་དྲི་བ་དྲི། ཨ་ནི་འབད་ནི་ཡོད་ལགས། ལགས། ཏེ་ཁོང་ཧ་གོ་ནུག་ཟེར་བ་ཅིན་དེ་ལས་ང་བཅས་ཏེ་ག་ར་ཨ་ནི་ཁོང་ལུ་དེ་ལས་ལའི་སེནསི་ང་བཅས་ག་དེ་བཏང་ནི་ལའི་སེནསི་བཟུམ་སྦེ་ཆུང་ཀུ་རེ་བྱིན། ལགས། དེ་ལས་ད་བཟའ་མི་འཐུང་མི་འདི་ཚུ་གིས་ཨ་ནི་ཏོག་ཙམ་ཨ་ནི་འདི་བ་ཕྲ་གི་ཏེ་ནི་རྐྱབ་རྐྱབ་མས། ད་ཁོ་ནཱ་གཙང་སྦྲ་འོང་ཟེར་ཨ་ནི་ཧ་གོ་ཚུགསཔ་སྦེ་བཟོ་ཡི་ཟེར་ཞུ་ནི། ད་ཆོག་ཐམ་འདི་ཏེ་ད་ལའི་སེནསི་ཆོག་ཐམ་འདི་ཏེ་ཚར་གཅིག་བཏོག་ད་ཞིནམ་ལས་བཏུབ་ཨིན་ན་ལགས། དེ་ལས་ཏེ་ལོག་དེའི་དུས་ཚོད་རྫོགས་པས་ཟེར་བའི་གི་ཨ་ནི་བཟུམ་ཡོད་ག་ལགས། ད་ཧེ་མ་འདི་ཨ་ཙི་ཙི་ང་བཅས་ཨ་ཙི་དུས་ཚོད་ཐུང་ཀུ་ཅིག་སྦེ་ཡོད་པས་ལགས། ཁོ་གིས་ཨ་ནི་ཆོག་ཐམ་བཟོ་ནི། ད་ང་བཅས་ཀྱིས་ལོ་ལྔ་ཧེ་མ་ལོ་གསུམ་ད་ལོ་ལྔ་གི་ནང་འཁོད་ནང་ཨ་ནི་ལོག་སྟེ་ར་ཁོང་རི་ནིའུ་འབད་དགོ་ལགས། ལོག་སྟེ་ར་ཁོང་ཡར་ང་བཅས་འབད་སར་འོང་། དེ་ལས་ང་བཅས་ཀྱིས་དོ་རུང་ང་བཅས་ཀྱིས་མ་བཏུབ་བཏུབ་སྦེ་དོ་རུང་འདི་ནང་ལུ་ཧེ་མ་ལས་ཧེ་མ་མེད་མི་གི་ལགས། ཤེས་ཡོན་ཧེ་མ་ལས་ང་བཅས་རྒྱལ་ཁབ་ཡར་རྒྱས་བཏང་ཡི་བཏང་ཡི་ཤེས་ཡོན་མང་སུ་མང་སུ་ཁྲིམས་ལུགས་མང་སུ་མང་སུ་ཐོནམ་ད་ལུ་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ཨ་ནི་ཨེཌ་འབད་དེ་ལས་འདི་སྦེ་ར་སྦྱོང་བརྡར་བྱིན་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ནཱ་ལུ་ཞུ་གེ་ལགས། ད་ང་བཅས་ར་བཟའ་འཐུང་གི་རིགས་འདི་ཚུ་ཏེ་མེདཔ་འགྱོ་ཡི་ཟེར་བའི་གི་ཏེ་དུས་ཚོད་ཅིག་ཏེ་ཁོང་ར་གིས་ཕྱི་ཁ་ལས་ཕར་ཏེ་ཨ་ནི་སྦེ་བྲིས་ཏེ་སྦེ་འོངམ་ཨིན་པས། ཏེ་ལ་ལུ་ཅིག་ད་ཕྱི་ཁ་ལས་ཕར་ཡི་གུ་འདི་རྐྱབ་ད་འདི་འབད་ས་ཅིག་རུང་ཏེ་མེདཔ་འགྱོ་བའི་གི་དུས་ཚོད་མ་རནམ་ལས་ཏེ་མེདཔ་འགྱོ་སྟེ་གིས་སྦེ་ཡོད་མི་ཏེ་ཚོང་ཁང་ལ་ལུ་ཅིག་ནང་ལས་ཕར་དེ་སྦེ་མཐོངམ་ཨིན་པས་ལགས། ད་ཨ་ནི་ཚུ་ཡང་ཏེ་ད་མེདཔ་འགྱོ་བའི་གི་དུས་ཚོད་འདི་བྱིན་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོདཔ་ཨིན་ན། ཏེ་དེ་གི་ནང་ལུ་ཏེ་ནཱ་ཆ་ཁྱབ་ཀྱིས་ཏེ་འབྲེལ་བ་ཡོད་པའི་གི་ས་ཅིག་སྦེ་འབདཝ་ད་ལུ་ཅིག་ཁ་ཐུག་ལས་ཞིབ་དཔྱད་འདི་ཚུ་ག་དེ་སྦེ་ར་འབད་དོ་ཡོད་ག་ཨ་ནི་ཅིག། ལགས་བཀའ་དྲིན་ཆེ་ལགས། དོ་རུང་ཅིག་ཁ་སྐོང་སྦེ་ཞུ་དགོ་པས་ལགས། ཁ་སྐོང་སྦེ་ཞུ་དགོ་པས། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱིས་ད་ཅི་ཨ་ཙི་ལུས་སོ་ནུག་ལགས། ལགས། ད་སྦྱོང་བརྡར་ད་མ་འབད་བར་སྡོད་མི་འདི་ཚུ་ལགས། མ་པ་འདི་ངོ་མ་འབད་བ་ཅིན་ང་བཅས་ཀྱིས་ད་སྒྲིག་གཞི་དང་བཅའ་ཡིག་དང་སྒྲིག་གཞི་ནང་འབད་བ་ཅིན་ཨ་ནི་སྦེ་ཡོད་ལགས། ཁོ་ར་འབད་རུང་མོ་ར་འབད་རུང་ཟ་ཁང་ནང་ཡོད་ན་གཟིགས་ཚར་ཞིནམ་ལས་ཟླཝ་གཅིག་ནང་འཁོད་ནང་ལུ་ཨིན་ཅི་མིན་ཅི་སྦྱོང་བརྡར་འབད་དགོ་པས་ལགས། ལགས་སོ། ཏེ་དེ་སྦེ་སྦྱོང་བརྡར་མ་འབད་བ་ཅིན་དེ་ལས་འདི་ང་བཅས་ཀྱིས་ཁོང་ལཱ་འབད་མི་བཅུག་ལགས། ཨ་ནི་ཟ་ཁང་ནང་ལཱ་འབད་མི་བཅུག་ཟེར་ཞུ་ནི་ལགས། ད་སྦྱོང་བརྡར་འབདཝ་ད་ལུ་ང་བཅས་ཀྱིས་གཞི་ག་ཅི་བཞག་དོ་ཟེར་བ་ཅིན་ Five Key to Safer Food ཟེར་ལགས། ང་བཅས་ཀྱིས་ད་བཟའ་སྤྱོད་ཉེན་སྲུང་དང་ལྡན་པའི་འབད་ནི་གི་ཐབས་ལམ་ལྔ་ཡོད་ལགས། འདི་རུང་འཛམ་གླིང་གསོ་བའི་ལས་སྡེ་གིས་དེ་བཟོ་ནུག་ལགས། ཏེ་ཨ་ནཱ་ལུ་གཞི་བཞག་སྟེ་གིས་སྦེ་ང་བཅས་འབད་དོ་ཟེར་ཞུ་ནི་ལགས། ད་འདི་གི་ཐད་ཁར་འབདཝ་ད་ལུ་ད་ང་བཅས་ཀྱིས་སྦྱོང་བརྡར་འདི་འབད་ཚར་ཞིནམ་ལས་དེ་ལས་ཁོང་ལུ་ཆོག་ཐམ་སྤྲོད་དོ་ཟེར་ཞུ་བ་ལགས། ཨོ་ལགས། ཏེ་ཆོག་ཐམ་སྤྲོད་ཞིནམ་ལས་དེ་ལས་ཏེ་ང་བཅས་ཁོང་ར་ལཱ་འབད་ད་ཆོག་ཟེར་ཞུ་ནི་ལགས། ད་དུས་ཚོད་འདི་གི་སྐོར་ལས་ཅིག་ལགས། ད་བཟའ་འཐུང་གི་རིགས་འདི་ཚུ་ཏེ་མེདཔ་འགྱོ་བའི་གི་དུས་ཚོད་བྱིན་ཐངས་ཀྱི་ལམ་ལུགས་ཅིག་གི་སྐོར་ལས། ལགས་ལགས། འདི་གི་སྐོར་ལས་འདི་ད་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ཨེགསི་པ་རི་ཌེཊ་ཟེར། Best before date ཟེར། ནམ་ཚུན་ཚོད་བཟའ་བཏུབ་ག། འདིའི་སྐོར་ལས་འདི་ང་བཅས་མ་པ་རོགས་ནང་འདྲེན་འབད་མི་འདི་ཚུ་གི་རིགས་འདི་ཚུ་འབད་བ་ཅིན་ཏེ་མར་ལས་ར་ཏེ་ཨིན་པས། ཏེ་འདི་ཚུ་འདི་འོང་མི་མས་ལགས། བཅས་འབྲུག་རྒྱལ་ཁབ་ནང་འཁོད་ནང་འབད་བ་ཅིན་ཏེ་དུས་ཚོད་འདི་ཁོང་ཁོ་ར་གིས་བཟོ་དགོ་ལགས། ལགས། ད་བཟོ་སྐྲུན་འབད་མི་འདི་བཟོ་དགོ་ལགས། ད་བཟོ་སྐྲུན་འབདཝ་ད་ལུ་ཁོང་གིས་ག་ཅི་བཟོ་དགོ་ཟེར་བ་ཅིན་ད་ཨ་ནི་འདི་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཨ་ནི་བྲེཌ་སྨོ་ལགས། ཨོ་ལགས། བྲེཌ་འདི་ད་ཉིནམ་གསུམ་དེ་ཅིག་ལས་བརྒལ་ཏེ་བཞག་ད་མི་ཆོག་པ་ལགས། ལགས། དེ་ཡང་ང་བཅས་ཀྱིས་བཞག་ཐངས་འདི་དགོ་ལགས། ང་བཅས་ཀྱིས་ཁེག་སྒྲོམ་ནང་བཞག་པ་ཅིན་དེ་ལས་འདི་དུས་ཚོད་ཅིག་རིངམོ་སྦེ་བཞག་ཚུགས། ཏེ་ཨ་ནི་འབདཝ་ད་ལུ་ཁོང་གིས་དེ་སྦེ་ར་ཐང་ཐང་ཐང་སྦེ་དེ་སྦེ་ར་བཞག་ད་པ་ཅིན་ལགས། ད་རུམ་ཊེམ་པ་རེ་ཅར་ལགས་མེན་སྨོ་ལགས། ཕྱི་ཁ་ལུ་དེ་སྦེ་ར་ཚོང་སྟེགས་གུ་བཞག་ད་པ་ཅིན་ཁོང་གིས་ཨ་ནི་འདི་བལྟ་དགོ་ལགས། ད་ཉིནམ་ག་དེམ་ཅིག་ཁར་ལུ་མེདཔ་འགྱོཝ་མས་ག་བལྟ་དགོ་ལགས། ལགས། འདི་དང་འཁྲིལ་ཉིནམ་གསུམ་འགྱོཝ་ད་ལུ་མེདཔ་འགྱོ་ནི་འགོ་བཙུགས་པ་ཅིན་དེ་ལས་ཉིནམ་གསུམ་ཚུན་ཚོད་བཏུབ་ཟེར་དུས་ཚོད་འདི་ཨ་ནི་སྦེ་བཀལ་དགོ་ཟེར་ཞུ་ནི་ལགས། ལགས་ལགས། ད་གལ་སྲིད་ཀྱིས་ཏེ་ད་དུས་ཚོད་ལས་བརྒལ་ཏེ་གིས་སྦེ་བཙོང་དཔ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་ལས་བརྒལ་ཏེ་གིས་སྦེ་བཙོང་ནི་སྦེ་ཏེ་རང་སོ་གི་ཚོང་ཁང་ནང་ལས་ཕར་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཉེས་བྱ་ཡོད་ག་ལགས། ག་དེ་སྦེ་ཡོད། ཉེས་བྱ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་འབདཝ་ད་ལུ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། མར་ཀེཊ་ཝེ་ལུ་ཟེར་ལགས། ལགས། ཏེ་མར་ཚོང་ཁང་ནང་ལུ་ཏེ་གོང་ཚད་ག་དེམ་ཅིག་བཙོང་དོ་ག་ལགས། ཚར་གཅིག་ཙམ་ཅིག་ལགས། ཏེ་ཡ་དཔེར་ན་འབད་བ་ཅིན་100ཨིན་མས་ལགས། ལགས། གོང་ཚད་འདི་100སྦེ་བཀལ་འོང་ལགས། དེ་འབདཝ་ད་ལུ་ག་དེམ་ཅིག་འདུག་ག་ཨེམ་ཅིག་ག་ལགས། དུས་ཚོད་བཟོ་མི་འདི་ལགས། ཨ་ནི་ག་ར་ང་བཅས་ཀྱིས་ཧིང་སབ་རྐྱབ་སྦེ་དེ་ལས་བཀལ་འོང་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། ད་ང་བཅས་ར་ད་ཚོང་དཔོན་ལ་ལུ་ཅིག་གིས་ཏེ་ལ་ལུ་ཏེ་མེདཔ་འགྱོ་བའི་གི་དུས་ཚོད་མ་བྱིན་མི་འདུག་སྨོ་ལགས། ད་ཨ་ནི་འབདཝ་ད་ལུ་དུས་ཚོད་མ་བྱིན་པར་ཏེ་ནཱ་བུ་གི་ཞིབ་དཔྱད་འདི་ཏེ་ད་མི་རློབས་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གི་ཡིག་ཚང་ནང་ལུ་ཡང་མི་རློབས་ལངམ་མ་ལངམ་ལས་བརྟེན་ཏེ་གིས་སྦེ་དུས་རྒྱུན་དུ་ཏེ་མར་ཞིབ་དཔྱད་འབད་བའི་གི་ས་གོ་ནང་ལུ་མི་ལྷོད་པས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་མི་ཉོ་མི་འདི་གིས་ཏེ་ཚོང་ཉོ་མི་འདི་གིས་ཏེ་ཨ་ནི་བཟུམ་མདང་གསུམ་འདྲཝ་ཅིག་འབད་བ་ཅིན་ཏེ་ག་དང་འབྲེལ་བ་འཐབ་དགོཔ་ཨིན་ན། ཏེ་དེ་བཟུམ་སྦེ་ཁོང་གིས་དེ་འཕྲོ་ལས་བརྒྱུད་འཕྲིན་གྱི་ཐོག་ལས་སྦེ་འབད་བ་ཅིན་ཏེ་ག་དེ་སྦེ་འབྲེལ་བ་འཐབ་དགོ་ག་ཨ་ནི་ཅིག་ལགས། ད་ཨ་ནི་བཟུམ་སྦེ་སྟབས་མ་བདེཝ་ད་ང་བཅས་ར་བཟའ་མི་འཐུང་མི་འདི་ཚུ་གིས་ད་བཙོང་མི་དང་མཉམ་ཨ་ནི་བཟུམ་སྦེ་སྟབས་མ་བདེཝ་ཨ་ཙི་ཙི་དུས་ཚོད་ལས་བརྒལ་སོཔ་ཡང་ཨ་ནི་བཟུམ་རེ་མཇལ། ད་ཁོང་འདི་ཚུ་ཨ་ཙི་ཙི་ད་ཨ་ནི་འདི་ཁོང་ར་གིས་སླབ་ད་སྟབས་མི་བདེ་བས་ལགས། ད་ཁོང་གིས་སྦེ་ང་བཅས་ཁྲིམས་དོན་དབང་འཛིན་འབྲུག་སོ་ནམ་དང་ས་ཆའི་ཁྲིམས་དོན་དབང་འཛིན་ལུ་སྙན་ཞུ་བསྐྱལ་དགོ་ལགས། ཨ་ནི་འབདཝ་ད་ལུ་ཨ་ནི་གི་དོན་ལས་འདི་ང་བཅས་ཀྱི་ཨ་ནི་ཊེ་ལི་ཕོན་ཊོལ་ཕི་རི་ཟེར་ཡོད་ལགས། 1555 ལགས་ཨིང་ལིཤ་ནང་ལས། རྫོང་ཁ་ནང་ལས་འབད་བ་ཅིན་155། ཨ་ནི་ནང་ལུ་འབྲེལ་བ་འཐབ་ད་པ་ཅིན་འདི་གི་ནང་ལས་ཁོང་ར་དངུལ་ཡང་འདུག་མི་འགྱོ་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནཱ་ཞུ་འབདཝ་ཅིག་འདི་འཕྲལ་ལས་ར་ཨ་ནི་ལག་ལེན་འཐབ་མི་འདི་གིས་རྫོང་ཁག་ག་ཏེ་ལུ་ཨིན་ན་ས་གོ་ག་ཏེ་ལུ་ཨིན་ན་དངོས་གཞི་འདི་འཕྲལ་ལས་ར་ང་བཅས་ལུ་ཕུལཝ་ཅིག་འདི་འཕྲལ་ལས་ར་ང་བཅས་ཀྱི་མི་འདི་འདི་འཕྲལ་ལས་ར་ཨ་ནི་ཡིག་ཚང་ནང་ལས་ཏེ་ཨ་ནི་ཚོང་ཁང་ནང་ལྷོད་འོང་ཟེར་ཞུ་ནི་ལགས། ཏེ་འདི་འཕྲལ་ལས་ར་ང་བཅས་ཀྱིས་མ་བཏུབ་བཏུབ་སྦེ་ད་ག་ཅི་འབད་དགོ་པས་ག། ཁྲིམས་བཀལ་དགོ་ན་ཁྲིམས་བཀལ་ནི། ག་ཅི་ལོ་ད་ཉེས་བྱ་བཀལ་དགོ་ན་ཉེས་བྱ་བཀལ་ནི། ད་ཨ་ཙི་ཙི་ད་གནམ་མེད་ས་མེད་དྲག་ར་དྲག་སུ་ཆོག་ཡོད་དགོ་ནི་ཆོག་སྦེ་ང་བཅས་མར་གདོང་ནང་བཙུགས་ནི། དེ་ལས་ད་ཁོང་གི་ཊེ་རེཌ་ལའི་སེནསི་གུ་ར་གནམ་མེད་ས་མེད་ཤུགས་སྦེ་རེ་བ་ཅིན་ཊེ་རེཌ་ལའི་སེནསི་གུ་ཐོ་ཕོག་ནི་ཡོད་རུང་ང་བཅས་ཡི་གུ་བྲིས་སྦེ་ཁོང་ར་ལུ་བྱིན་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་ཞུ་གེ། ད་དྲི་བ་འདི་དཔེ་སྦེ་ར། ཏེ་ད་ང་བཅས་ཀྱི་ད་ལྟོ་ནཱ་འབྲུག་ལུང་པའི་གི་ཏེ་ཚོང་བཙོང་པའི་གི་ས་གོ་ནང་ལུ་ཕར་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། ད་རེམ་རྙིངམ་གི་ཏེ་ད་བདེན་རྫུན་ག་དེ་སྦེ་ཨིན་ན་ཞུ་ནི་མེད། ཏེ་ལ་ལུ་ཅིག་སླབ་དོ་བཟུམ་འབད་བ་ཅིན་ཏེ་ད་ཚོང་དཔོན་ལ་ལུ་ཅིག་མགུ་སྐོར་མི་རེ་ཐོན་དོ་ཡོད་པའི་གི་ལོ་རྒྱུས་ལགས། ད་དཔེར་ན་འབད་བ་ཅིན་མར་འདི་ཚུ་བཙོངམ་ད་ལུ་ཏེ་ནང་ན་ཏེ་ཟ་མ་བཏུབ་པའི་གི་རིགས་ལུ་ལ་ལུ་གིས་ཏེ་ཟ་བཏུབ་པའི་ངང་ལག་འདྲཝ་བཙུགས་ཏེ་གིས་སྦེ་ཏེ་མགུ་སྐོར་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་མི་ཡོད་པའི་གི་ལོ་རྒྱུས་མས། ཏེ་ནཱ་བུ་གི་ཞིབ་དཔྱད་ནང་བྱོན་སྦེ་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ཀྱི་གཟིགས་ཅི་ག། དེ་ཚུ་ལུ་ཉེས་བྱ་ཏེ་ག་དེ་སྦེ་བཀལ་དགོཔ་ཡོད་ག། ཧེ་མ་གི་ལོ་རྒྱུས་ཅིག་ལགས། ལགས་ལགས། ཏེ་འདི་བཞེས་སྒོ་འདི་ཏེ་ངོ་མ་མེན་པར་རྫུན་མ་བཟོ་མི་འདི་ལུ་ནཱ་གིས་གསུངས་མས་པ་ལགས། ཏེ་མར་ནང་ལུ་ངང་ལག་བླུགས་སྦེ་ཨ་ནི་བཟུམ་སྦེ་བཙོང་སྲིད་ལགས། ད་ཨ་ནི་བཟུམ་ག་ཅི་སྨོ་ཟེར་བ་ཅིན་མི་འདི་ཚུ་ད་མ་དངུལ་བཟོ་ནི་གི་ད་དཔའ་རྐྱབ་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཉོགས་བཤད་བཀལ་མི་ཡང་ཐོན་ཡི་ལགས། ཏེ་ཉོགས་བཤད་བཀལ་མི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ཉེས་ཆད་བཀལ་ཞུ་ནི་ལགས། ཏེ་ཉེས་ཆད་འདི་བཀལ་ཐངས་འདི་ད་ཅི་ཞུ་ཡི་ལགས། ད་ཨ་ནི་གི་ཐད་ཁར་འབདཝ་ད་ལུ་ང་བཅས་ཀྱིས་ད་བཞེས་སྒོ་རྫུན་མ་བཟོ་བ་ཅིན་འདི་ང་བཅས་ཀྱིས་ད་ཉེས་ཆད་འབད་བ་ཅིན་ད་ཚར་གསུམ་ལགས། ལོག་ལྟབ་མེན་པར་ཚར་གསུམ་སྦེ་དེ་སྦེ་བཀལ་དོ་ཟེར་ཞུ་ནི་ལགས། གསུམ་ལྟབ་མས་སྨོ། གསུམ་ལྟབ་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞིབ་དཔྱད་འདི་འབད་དོ་ལགས། ཏེ་ཞིབ་དཔྱད་འདི་འབད་འབད་ས་ར་ཨིན། ཏེ་ཞིབ་དཔྱད་འབད་དེ་འབད་རུང་ད་མང་མི་སྒང་ལས་འདི་ཨ་ཙི་ཅིག་ང་བཅས་ཀྱི་ཞིབ་དཔྱད་པ་འདི་ཉུང་མི་སྒང་ལས་ཨ་ཙི་རེ་ད་མི་ཟིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རོགས་ཉོགས་བཤད་བཀལ་མི་འདུག་ལགས། ཏེ་ཉོགས་བཤད་བཀལ་མི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ད་འདི་ཉོགས་བཤད་མ་བཀལ་ཏེ་འབད་རུང་ད་ཟླཝ་རེ་རེ་ནང་ལུ་ཚར་རེ་འདི་ང་བཅས་ཨིན་ཅི་མིན་ཅི་འབད་དོ་ལགས། མར་དང་ད་སི་བཙོང་ས་ས་གོ་ནང་དེ་ལས་ཚོད་བསྲེ་བཙོང་ས་ས་གོ་ནང་ག་ཅི་ཨོམ་བཙོང་ས་ས་གོ་ནང་ང་བཅས་ཀྱིས་ད་ལས་རིམ་བཟོ་སྟེ་ཡོད་ལགས། ཏེ་ཨ་ནི་ལས་རིམ་ནང་འཁྲིལ་ཏེ་གིས་སྦེ་ང་བཅས་འབད་འབད་ས་ར་ཨིན། ཏེ་ད་མ་ཟིན་མི་འདི་ཚུ་འདི་ཏེ་ཐབས་མིན་འདུག་ལགས། ཏེ་ ཏེ་བདག་འཛིན་མི་འདི་ཚུ་ང་བཅས་དེ་སྦེ་ར་འབད་དོ། ད་ཨ་ནི་འབད་ནི་གིས་ད་ག་ར་གིས་ད་འགན་ཁུར་འབག་ནི་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཚད་གཞི་འདི་ག་གིས་བཟོཝ་སྨོ་ཟེར་བ་ཅིན་ཚད་གཞི་འདི་ཉོ་བཟའ་མི་འདི་བཟོ་དགོ་པས་ལགས། ལགས་སོ། ཏེ་ཨོམ་ཉོ་བ་ཅིན་ཨོམ་འདི་ཆུ་མེད་མི་འདི་དགོ་ཟེར། ཏེ་རོ་བཙོང་མི་འདི་ག་བཙོང་མི་འདི་ང་བཅས་ཀྱིས་ལེན་སྦེ་ཏེ་ཡར་རང་སོ་གི་བཞུགས་ས་གི་གཟིམ་ཅུང་ནང་ལྷོདཔ་ད་ལུ་ཆུ་ལ་སོ་འབད་ནུག་ལོ། མར་ནང་ཏེ་ངང་ལག་འདུག་ལོ། དེ་སྦེ་མི་བཏུབ་པས་ལགས། འདི་ག་ཕྱི་ར་ཕྱི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ད་ག་ར་གིས་རབ་རུབ་སྦེ་བཏང་དགོ་པས་ལགས། ཏེ་ཨ་ནི་རྒྱབ་སྐྱོར་དགོ་པས་ལགས། རྒྱབ་སྐྱོར་འབད་བ་ཅིན་ག་ཅི་འབད་རུང་ང་བཅས་འབད་ཚུགས་ནི་མས་པ་ལགས། ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། རྒྱབ་སྐྱོར་འདི། ལགས་ལགས། ད་ང་རའི་ཁ་ཐུག་ལས་དྲི་བ་མཇུག་བཟུམ་ཅིག་ཨིན། ད་ནཱ་ལུ་ད་ཅི་ད་ང་བཅས་ར་ད་ནང་འཁོད་ཀྱི་ཐོན་སྐྱེད་འདི་མ་ལང་མི་སྒང་ལས་ཏེ་མང་ཤོས་ཅིག་ཏེ་ཕྱིའི་རྒྱལ་ཁབ་ལས་ནང་འདྲེན་འབད་དགོ་སྨོ་ལགས། ཏེ་ད་ཤ་གི་རིགས་འབད་རུང་ཏེ་དེ་བཟུམ་སྦེ་ཚོད་བསྲེ་གི་རིགས་ཀྱི་ཏེ་ནང་འདྲེན་འབད་འབདཝ་ད་ལུ་ནཱ་ཆ་ཁྱབ་ཀྱི་ཡིག་ཚང་གི་ཁ་ཐུག་ལས་ཏེ་དང་པ་ཏེ་ནཱ་ནང་འདྲེན་འབདཝ་ད་ལུ་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་གི་ཅིག་ལགས། ད་འདི་ནཱ་ལས་སླབ་དོ་བཟུམ་སྦེ་ཨིན་ལགས། ང་བཅས་རྒྱལ་ཁབ་འདི་བཟའ་འཐུང་གི་རིགས་འདི་ཡོདཔ་ཅིག་བརྒྱ་ཆ་ལས་ཧ་ལམ་མང་ཤོས་ཅིག་རུང་རྒྱལ་ཁབ་ལས་རེ་དགོཔ་ཐོན་ནི་དེ་གིས་ད་ག་ཅི་ར་འབག་འོང་ནི་བཟའ་འཐུང་གི་འབད་རུང་ཤ་ཡི་རིགས་འབད་རུང་ཁོང་ཚུ་ནང་འདྲེན་མ་འབད་ཧེ་མ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཁོང་གིས་ང་བཅས་ལུ་ཞུ་ཚིག་ཅིག་ཁོང་ར་གིས་ད་ཚོང་གི་དོན་ལས་ཨིན་ཟེར་ཅིག་ལའི་སེནསི་རྒྱག་དགོ་ལགས། ཁོང་ར་གིས་ཡང་ལའི་སེནསི་ཟེར་གི་ཆོག་ཐམ་ཊེཌ་ལའི་སེནསི་འདི་རྒྱག་དགོ། ད་རང་གི་དོན་ལས་ཨིན་རང་ང་ར་བཟའ་ནིའི་དོན་ལས་ཨིན་ཟེར་ཅིག་ཁོང་ར་གི་ངོ་སྤྲོད་ལག་ཁྱེར་གྱི་པར་ཕོ་ཊོ་ཀོ་པི་ཅིག་རྒྱག་དགོ་ལགས། ལགས། ཏེ་ཨ་ནི་རྒྱབ་སྦེ་ཨ་ནི་ང་བཅས་ཀྱི་འབྲི་ཤོག་ཕོརམ་འདི་ང་བཅས་ཝེབ་སའིཊ་ནང་ལས་ཐོབ་ཟེར་ཞུ་ནི་ལགས་ག་ར། ཏེ་ཨ་ནི་འདི་བཀང་སྦེ་ང་བཅས་ཡིག་ཚང་ནང་བསྐྱལ་ནི་ར་ཨིན། ཏེ་ང་བཅས་ཀྱི་དོ་རུང་འདི་ཨིམ་པོརཊ་ལོང་ལགས་ནང་འདྲེན་འབད་ནི་གི་ཆོག་ཐམ་ཅིག་བྱིན་ནི་ཡོད་ལགས། ལགས། ཡང་ནང་འདྲེན་འབདཝ་ད་ནང་འདྲེན་འབད་བཏུབ་མ་བཏུབ་ང་བཅས་ཧེ་མ་ར་ཞིབ་དཔྱད་རྐྱབ་དགོ་ལགས། ལ་ལུ་འབད་བཏུབ་ཡོད། ལ་ལུ་འབད་མ་བཏུབ་ཡོད། འབད་བཏུབ་པའི་ས་གོ་ཡོད། འབད་མ་བཏུབ་པའི་ས་གོ་ཡོད་ལགས། རོགས་རྒྱལ་ཁབ་ལ་ལུ་ཨ་ཙི་ཙི་ཡོད་པ་ལགས། ཏེ་མར་ལས་འབག་འོངམ་ད་མར་ལས་ཀྱི་ཡི་གུ་འབག་འོང་དགོ་ལགས། ལགས་སོ། མར་གྱི་རྒྱལ་ཁབ་འདི་གི་ད་ཨ་ནི་འདི་ནི་མ་པ་ལས་ར་མེད་ཟེར་མི་ཡི་གུ་དེ་གཅིག་ཁར་སྦེ་ར་བསྣམས་བྱིན་དགོ་ཟེར་ཞུ་ནི། ཏེ་ང་བཅས་ཀྱིས་འདི་ནང་ན་འབག་འོང་བཅུག་ནི་གི་ཨ་ནི་ཆོག་ཐམ་འདི་བྱིན་ད་འོང་ལགས། ཏེ་ཨ་ནི་ཆོག་ཐམ་འདི་བྱིན་པའི་སྒང་ལས་ཏེ་ཁོང་ར་ནང་ན་ག་ཅི་ར་འབག་འོང་རུང་འབག་འོང་དོ་ཆོགཔ་སྦེ། ཏེ་ང་བཅས་ཞིབ་དཔྱད་འདི་རྐྱབ་འོང་ལགས། སྒོ་རའི་ཁ་ལས་ཕར་ག་ར་ཞིབ་དཔྱད་རྐྱབ་འོང་། ལགས། ཏེ་དོ་རུང་ཁོང་གི་གླ་རྩིས་འདི་གིས་ཅ་ལ་མ་འདྲཝ་ཐེབས་རེ་འབག་འོངམ་མས་ག་ཨ་ནི་ཚུ་ག་ར་ཞིབ་དཔྱད་རྐྱབ་འོང་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་ལགས། ང་བཅས་ར་འབྲུག་རྒྱལ་ཁབ་ནང་ཟ་ཁང་ད་ཅི་ཞུ་དོ་བཟུམ་སྦེ་ཏེ་ད་ལ་ལུ་ཏེ་ཟ་ཁང་སྦེ་བཙུགས་ཏེ་མེད་མི་ཏེ་རང་གི་ཁྱིམ་ནང་ལས་བཟོ་བཙོང་མི་གི་རིགས་འདི་ཏེ་སྡེ་ཚན་ཏེ་དེ་ར་འདུག་ལགས། དེ་བཟུམ་སྦེ་ཟ་ཁང་ཆུང་བ་ཆེ་བ་ཏེ་བར་མ་ཏེ་ཨ་ནི་སྦེ་ཡོད་པའི་གི་ནང་ལས་ཏེ་ནཱ་གི་ད་ཞིབ་དཔྱད་ཀྱི་ཏེ་ཡིག་ཚང་ཅིག་སྦེ་ཏེ་ཞིབ་དཔྱད་དང་འབྲེལ་བའི་གི་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ཟ་ཁང་ཆུང་བ་ཆེ་བ་འདི་ཚུ་ནང་ལས་ཕར་ཡང་ཏེ་ད་ཞིབ་དཔྱད་དང་ལྟ་རྟོག་ལོ་གཅིག་ནང་འབད་བ་ཅིན་ཚར་ག་དེ་རེ་གནངམ་ཨིན་ན། ཏེ་དེ་བཟུམ་སྦེ་ག་ར་ནང་ཁྱབ་སྦེ་ར་ཏེ་ཞིབ་དཔྱད་དང་ལྟ་རྟོག་འབད་དེ་གི་སྦེ་ཡོད་ག་ཨ་ནི་ཅིག་ལགས། ལགས་ལགས། ཏེ་ཞིབ་དཔྱད་འབད་ཐངས་ཀྱི་ཏེ་ལམ་ལུགས་འདི་ཏེ་ཨ་ནི་སྦེ་མས་ལགས། ང་བཅས་ཀྱི་བཅའ་ཡིག་དང་སྒྲིག་ཡིག་ནང་ལུ་བཀོད་དེ་ཡོད་ལགས། ཏེ་ང་བཅས་ཀྱིས་ཟླཝ་གསུམ་ནང་ལུ་ད་ཚར་གཅིག་འབད་དགོཔ་སྦེ་དེ་སྦེ་ཡོད་ལགས། ཏེ་ཟླཝ་གསུམ་ནང་ཚར་གཅིག་འབད་ནི་གི་འདི་ང་བཅས་ཀྱི་དུས་ཚོད་ཀྱིས་ད་མི་ཟིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་ཐིམ་ཕུག་འབད་བ་ཅིན་ཏེ་ཟ་ཁང་ར་མང་ར་མང་མས་ལགས། ཏེ་ལེ་ཤ་ཡོད་ལགས། ཡོདཔ་ཅིག་ཟ་ཁང་འདི་ཆང་ཁང་ཆུང་ཀུ་འདི་ཚུ་ག་ར་རྩིས་འབདཝ་ད་2500་དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཟླཝ་གཅིག་ནང་ཚར་རེ་འགྱོ་ནི་གི་འདི་ད་སྐོར་ར་རྐྱབ་ཚར་ནི་གི་འདི་གནམ་མེད་ས་མེད་ལཱ་ཁག་སུ་ཅིག་མས་ལགས། ཨིན་འབད་རུང་ང་བཅས་ཀྱིས་ད་ཞིབ་དཔྱད་འབད་ནི་གི་ལམ་ལུགས་ཅིག་རོགས་མཁས་མཆོག་འདི་ཚུ་གིས་ད་ཚན་རིག་མཁས་མཆོག་འདི་ཚུ་གིས་ད་དེ་སྦེ་སླབ་མས་ལགས། Risk based inspection ཟེར། ཉེན་ཁ་ག་ཏེ་ཡོད་ག་ཉེན་ཁ་ཆེ་སུ་ཅིག་ཡོད་མི་འདི་ང་བཅས་ཀྱིས་ད་ཞིབ་དཔྱད་འདི་ཨ་ཙི་མང་སུ་ཅིག་སྦེ་དེ་སྦེ་འབད་དོ་ལགས། དཔེར་ན་འབད་བ་ཅིན་ཟ་ཁང་གནམ་མེད་ས་མེད་སྦོམ་ཡོད་མི་འདི་ཚུ་ཕའིབ་སི་ཊར་ལུ་འདི་ཚུ་འདི་ཁོང་ཁོ་ར་རང་བཞིན་གྱིས་ར་འབད་ད་མས་ལགས། དེ་འབདཝ་ད་ཆང་ཁང་ཆུང་ཀུ་འདི་ཚུ་གིས་འདི་ཨ་ཙི་ཅིག་ཁོང་གིས་ད་མ་ཤེས་པ་ཨིན་ན་ཅིག་འདི་མཐུན་རྐྱེན་འདི་ཚུ་མི་ཚང་པས། ཏེ་མཐུན་རྐྱེན་མི་ཚང་པས་ཟེར་ཏེ་མ་བཙོང་པར་བཞག་རུང་མི་བཏུབ་པས་ལགས། ཏེ་མང་ཤོས་ར་ཨ་ནཱ་ལུ་བརྟེན་ཏེ་བཟའ་མི་བཏུབ་ལགས། ཏེ་མཐུན་རྐྱེན་མ་པ་ར་མ་ཚང་འདི་མེན་ལགས། ཏེ་ང་འདི་ད་ལྟོ་ཞུ་མི་འདི་མཐུན་རྐྱེན་འདི་ཟ་ཁང་གནམ་མེད་ས་མེད་ཕའིབ་སི་ཊར་ཧོ་ཊེལ་གྱི་དང་གཅིག་ཁར་ང་བཅས་ཨ་ནི་བཟུམ་འབད་བ་ཅིན་ལགས། ཏེ་འདི་ཨ་ཙི་ཅིག་འདྲ་འདྲ་འབད་མི་ཚུགས་པས་ལགས། ཏེ་ང་བཅས་ཀྱིས་ག་དེ་དྲག་དྲག་མ་པ་རིསཀ་བེསི་ཉེན་ཁ་ཡོད་ས་ས་གོ་ནང་འདི་ང་བཅས་ཟླཝ་གསུམ་ལུ་ཚར་གཅིག་མེན་པར་ཚར་གཉིས་ཚར་གསུམ་ཡང་དེ་སྦེ་འགྱོ་དོ་ཞུ་ནི་ལགས། ལགས། ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་ད་ ཟ་ཁང་སྦོམ་འདི་ཚུ་ཏེ་རོགས་ཁོང་ར་དེ་ནང་ལུ་མི་ག་ར་ཏེ་ཡོན་ཏན་ཡོད་མི་ཙང་ཙང་སྦེ་ཏེ་ལྕོགས་གྲུབ་འདི་ཚུ་ག་ཅི་གི་ཐད་ལས་འབད་རུང་མཐུན་རྐྱེན་ཚངམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་གཙང་སྦྲ་དང་ལྡནམ་སྦེ་འདུག་ཟེར། དེ་བཟུམ་སྦེ་ད་གཙོ་བོ་ར་ཏེ་གཙང་སྦྲ་དང་མེད་མི་འདི་ཚུ་ཏེ་ད་མར་ཟ་ཁང་ཆུང་བ་ནང་ལས་མར་གྱི་ཏེ་མ་ཤེས་མི་འདི་ཚུ་སྦེ་འབདཝ་ད་ལུ་ཁོང་མ་ཤེས་པ་ལས་བརྟེན་ཏེ་གིས་སྦེ་གཙང་སྦྲ་སྟོན་མ་ཚུགསཔ་ད་ལུ་ནཱ་ཆ་ཁྱབ་ཀྱི་ཁ་ཐུག་ལས་ཁོང་ལུ་སྦྱོང་བརྡར་འདི་ཚུ་འགོ་འདྲེན་ག་དེ་སྦེ་འཐབ་དོ་ག་ཟེར་ཏེ་ཨ་ནི་ཅིག་ལགས། ལགས་ལགས། ཏེ་ད་ཅི་གོང་ལས་ཞུ་ཡི་ལགས། མ་པ་སྦྱོང་བརྡར་འདི་ཨིན་ཅི་མིན་ཅི་འབད་དགོ་ལགས། ཆུང་ཀུ་ཨིན་རུང་སྦོམ་ཨིན་རུང་ཨིན་ཅི་མིན་ཅི་འབད་དགོ་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱིས་ཏེ་ད་ཅི་ཁམས་ཅིག་ཁར་ལགས། ཏེ་དབྱིན་ཟླ་ལྔ་པ་ཏ་རིག་22ལུ་ཏེ་ང་བཅས་ཀྱིས་མི་180དེ་ཅིག་ང་བཅས་ཀྱིས་ད་ཨ་ནི་ཟ་ཁང་ཆང་ཁང་ཆུང་ཀུ་ཨིན་མི་ཚུ་ག་ར་འབོ་ཡི་ལགས། ཏེ་འབོ་སྟེ་གིས་སྦེ་ང་བཅས་ཀྱིས་ཁོང་ལུ་ཏེ་ཟ་སྤྱོད་ཉེན་སྲུང་གི་ཏེ་གོ་བརྡ་ལས་རིམ་འདི་མ་བཏུབ་བཏུབ་སྦེ་སྤྲོད་ཡི་ལགས་ཁོང་ལུ། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་རེ་རེ་རེ་འགྱོ་བ་འདི་ང་བཅས་ཀྱིས་ཧེ་མི་ཚུགས་པས་ལགས། དེ་བ་འདི་ཚར་གཅིག་གུ་སྦེ་ཏེ་ང་བཅས་ཁོང་ཆ་ཁྱབ་ཡར་འབོ་སྦེ་ཏེ་ང་བཅས་ཀྱིས་སྦྱོང་བརྡར་དེ་སྦེ་བྱིན་ཡི་ལགས། ད་ཆུང་ཀུ་ཟེར་མེད་སྦོམ་ཟེར་མེད་གཙང་སྦྲ་ཟེར་མི་འདི་གཙང་སྦྲ་བསྟེན་དགོ་ལགས། ཉེན་སྲུང་འདི་མེད་ཅིན་ཉེན་སྲུང་ཨིན་ཅི་མིན་ཅི་དགོ་ཟེར་ཞུ་ནི་ལགས། ཏེ་ཉེན་སྲུང་མེདཔ་འདྲཝ་འབད་བ་ཅིན་དེ་ལས་འདི་དང་འཁྲིལ་འཁྲིལ་གྱི་ཉེས་ཆད་ཕོག་འོང་ལགས། ཨ་ནི་འབདཝ་ད་སྦྱོང་བརྡར་འདི་ང་བཅས་ཀྱིས་འབད་བ་ཅིན་འདི་ཅི་ཡང་མ་ལུས་པར་འབད་ནི་གི་ང་བཅས་དེ་སྦེ་ར་འབད་དོ་ལགས། རེ་ཚེ་སྐབས་ཨ་ཙི་རེ་འཛག་འགྱོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཟ་ཁང་ཆང་ཁང་ཆུང་ཀུ་འདི་ཚུ་བཙུགསཔ་ད་ལུ་ག་ཏེ་བཙུགས་ནི་ན་ང་བཅས་མི་ཤེས་པས་ལགས། ཨ་ནི་འདི་ཚུ་ལུ་དོ། དེ་མེན་པ་ཅིན་ང་བཅས་ག་ར་འབད་དོ་ཟེར་ཞུ་ནི་ལགས། ག་དེམ་ཅིག་སྦེ་ལོག་ཤུལ་ལས་སྦྱོང་བརྡར་མ་འབད་མི་མདང་གསུམ་འདྲཝ་ཅིག་འབད་བ་ཅིན་དེ་ལུ་ག་དེ་སྦེ་ཡོད་གོ་ལགས། ལགས། ད་ང་བཅས་ཀྱིས་ཐོ་བཀོད་འབད་ཟེར་ཁོང་ལུ་སླབ་ཅི་པ་ལགས། ཏེ་སླབ་ཞིནམ་ལས་དོ་རུང་ཁོང་འོང་མ་བཏུབ་པ་ཅིན་ལགས། ཏེ་ང་བཅས་དེ་ལས་འདི་ཁོང་ལུ་ཏེ་གཞི་གུ་འདི་ཉེན་བརྡ་འདི་ཡིག་ཐོག་གི་ཐོག་ལས་བྱིན་དོ་ལགས། ད་ཨ་ནེམ་ཅིག་ཁར་མ་འབད་བ་ཅིན་ད་ལས་ཕར་ཁྱེད་མ་པ་ར་ཟ་ཁང་འདི་ལག་ལེན་འཐབ་མི་ཆོག་ཟེར་དེ་སྦེ་ཞུ་དོ་ཞུ་ནི་ལགས། ལགས། གཙོ་བོ་ར་ཏེ་ཁག་ཆེ་བ་ར་ད་ལྟོ་ལས་རིམ་གཟིགས་མི་ཏེ་ད་ཚོང་པ་ཡོདཔ་འདྲཝ་ཅིག་འབད་བ་ཅིན་ཚོང་ཁང་བཟའ་འཐུང་གི་རིགས་བཙུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་སྦྱོང་བརྡར་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཨ་ནི་ཞུ་ནི་ཨིན་ལགས། ད་མཇུག་ར་ད་ལྟོ་དུས་དུམ་གྲ་ཅིག་ཡོད་པ་ལས་བརྟེན་ཏེ་གིས་སྦེ་མཇུག་གི་གོ་སྐབས་རེ་རེ་ད་ད་རིས་ཀྱི་གནད་དོན་འདི་ལུ་ཏེ་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་རེ་ཏེ་གསུང་དགོཔ་ཡོད་པ་ཅིན་གོ་སྐབས་ཕུལ་གེ་ལགས་རེ་རེ། བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་འབྲུག་བཟའ་སྤྱོད་དང་ཁྲིམས་དོན་དབང་འཛིན་གྱི་ཁོངས་གཏོགས་ལས་ད་ང་བཅས་འབྲུག་གི་མི་སེར་ཡོངས་ལུ་ང་བཅས་ཀྱིས་ནཱ་ལས་རྒྱབ་སྐྱོར་ཞུ་ནི་ལགས། ནཱ་བུ་གིས་སྟབས་བདེཝ་མ་བདེཝ་ཡོད་འབད་བ་ཅིན་དུས་འཕྲལ་ར་ང་བཅས་ལུ་གསུང་གནང་། ཏེ་སྟབས་མ་བདེཝ་ཡོད་ག་ཅི་ར་ཨིན་ཏེ་ར་འབད་རུང་ང་བཅས་ར་གིས་ད་གཙོ་བོ་ར་ང་བཅས་ནཱ་བུ་ལུ་ཞབས་ཏོག་ཕུལ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ནཱ་བུ་གིས་ཞབས་ཏོག་ཕུལ་ནི་འདི་འདི་ཁར་ཏེ་ནཱ་བུ་གིས་རྒྱབ་སྐྱོར་གནང་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཧེ་མ་བ་ལོག་ཐབས་གསུམ་ཐབས་སྦེ་བཟའ་སྤྱོད་ཉེན་སྲུང་ནང་ཨིན་ཏེ་ར་འབད་རུང་ང་རང་གི་གཟུགས་ཁམས་འཕྲོད་བསྟེན་ནང་འབད་རུང་རང་གི་གཙང་སྦྲ་འཕྲོད་བསྟེན་ནང་འབད་རུང་ག་ཅི་ནང་ར་ཨིན་རུང་གནམ་མེད་ས་མེད་རྒྱལ་ཁབ་འདི་ལུ་ཕན་ཐོགས་པ་ཅིན་སྨན་ཁང་ནང་མི་ན་མི་ཉུང་ཟེར་མནོཝ་མས་ལགས། མི་ན་མི་ཉུང་པ་ཅིན་ང་བཅས་ཀྱི་སྨན་ཁང་གི་ཟད་སོ་དེ་མར་འབབ་འགྱོ་འོང་ཟེར། ཏེ་རང་ཚེ་རིང་སྦེ་སྡོད་ནི་གི་གོ་སྐབས་འདི་རང་གིས་ར་ལེན་དགོ་ཟེར། ཨ་ནི་ཅིག་ད་མི་སེར་འབྲུག་གི་མི་སེར་ཡོངས་ལུ་ངེའི་ཧོངས་ལས་ཞུ་ནི་ཟེར་རུང་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ནཱ་ལུ་ཅིག་ལགས། ལགས་ལགས། ད་མཇུག་གི་གོ་སྐབས་གནང་མི་འདི་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ཅིག་ཞུ་ནི་ལགས། ང་བཅས་ཀྱི་ད་ཕུཌ་སེཕ་ཊི་འདི་དང་བཟའ་སྤྱོད་ཉེན་སྲུང་འདི་ད་སྤྱི་རུབ་ཀྱི་འགན་ཁུར་སྦེ་དེ་སྦེ་ཡོད་ལགས། རོགས་WHO འབད་རུང་དེ་སྦེ་མས་ལགས། ད་ཨ་ནི་འབདཝ་ད་ལུ་མི་རེ་རེ་གིས་འགན་ཁུར་འབག་ནི་འདི་ཁག་ཆེ་ལགས། ད་བ་ཕྲ་རྐྱངམ་ཅིག་ལུ་བཀོ་མ་བཞག་པར་ཞིན་ན་ལགས། ཏེ་ག་ར་གིས་མི་རེ་རེ་བཞིན་དུ་གིས་ད་བཟའ་སྤྱོད་ཉེན་སྲུང་འདི་ཁག་ཆེ་ཏོག་ཏོ་ཨིན་མས་ཟེར། ཏེ་འབདཝ་ད་ལུ་ཏེ་ཚུལ་དང་མཐུན་སྦེ་ཏེ་ལེགས་ཤོམ་སྦེ་ཏེ་འབད་ད་པ་ཅིན་ལགས། ཏེ་ང་བཅས་ཀྱི་ཟ་ཁང་རྐྱངམ་ཅིག་མེན་ལགས། ཏེ་ཚོང་འབྲེལ་གྱི་ཐོག་ལས་འབད་མི་རྐྱངམ་ཅིག་མེན། ཏེ་ང་བཅས་གཡུས་སྒོ་ནང་ཡོད་མི་གི་མི་འདི་ཚུ་གིས་འབད་རུང་ཏེ་ཨ་ཙི་ཅིག་གཙང་ཏོག་ཏོ་སྦེ་ཉེན་སྲུང་དང་ལྡན་སྦེ་ཏེ་ལྟོ་འདི་དེ་སྦེ་ཟ་བ་ཅིན་བཞེས་སྒོ་འདི་ཟ་བ་ཅིན་ན་ནི་ཚ་ནི་ཐད་རི་བ་རི་ཉུང་ཟེར་ཞུ་ནི་ལགས། ཏེ་ན་ནི་ཚ་ནི་ཉུང་མི་སྒང་ལས་འདི་དེ་ལས་འདི་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཨིན་མས་སྨོ་ལགས། དེ་ལས་ང་བཅས་གཞུང་ལུ་སྐུ་གྱོང་ཡང་མི་ཕོག་པས་ལགས། སྨན་ཁང་ནང་ཡང་གནམ་མེད་ས་མེད་འགྱོ་མི་དགོ། ཏེ་ལོ་ལགས་ན་ནི་ན་དགོ་ལགས། ང་བཅས་མི་ཨིན་མས། མི་ཨིན་པའི་སྒང་ལས་ཏེ་ན་འོང་ཤི་འོང་ལགས། ཏེ་དེ་འབདཝ་ད་ལུ་ད་རང་གིས་ག་དེ་དྲག་དྲག་བཟའ་སྤྱོད་ཉེན་སྲུང་འདི་ཉིནམ་གཅིག་བ་ཉིནམ་གཅིག་ཡར་རྒྱས་བཏང་ནི་གི་འདི་ད་ག་ལུ་རག་ལསཔ་སྨོ་ཟེར་བ་ཅིན་ང་བཅས་ཉོ་ཟ་མི་འདི་ཚུ་ཏེ་བཞེས་སྒོ་འབད་མི་འདི་ཚུ་ག་ར་གི་འགན་ཁུར་ཨིན་མས་པ་ལགས། བཙོང་མི་འདི་ཚུ་གིས་འབད་རུང་ད་ནོར་གསོ་སྐྱོང་འཐབ་མི་འདི་ཚུ་འབད་རུང་ག་ར་གི་འགན་ཁུར་ཨིན་མས་ཟེར་ཞུ་ནི་ལགས། གཅིག་འདི་ཨ་ནི་ཞུ་ནི་ལགས། ང་བཅས་ཀྱི་མི་གི་ད་ཨ་ནི་མས་པ་འབད་བཞག་འདི་ལགས། ག་ཅི་སྨོ་ཟེར་བ་ཅིན་ད་ཁ་བཏང་ནི་གི་འདི་གནམ་མེད་ས་མེད་མང་མས་ལགས། ཏེ་ང་ཨ་རྟག་ར་སླབ་ཨིན་ལགས། ཁ་བཏང་པ་ཅིན་ཏེ་ང་བཅས་ཀྱིས་གདོང་ཁར་ར་ཁ་བཏང་ཟེར་སླབ་ཨིན་ལགས། གདོང་ཁར་ར་ཁ་བཏང་ད་པ་ཅིན་ང་བཅས་ཀྱིས་བཅོ་ཁ་རྐྱབ་ཚུགས་པས་པ་ལགས། ཏེ་དེ་མེན་པར་ང་བཅས་རྒྱབ་ཐལཝ་ཅིག་ད་མི་བཏུབ་པས་ལོ་ཡར་ལོ་མར་ལོ་འབད་བ་ཅིན་ང་བཅས་མི་དགོ་ལགས། ཏེ་མ་བཅོས་མ་དགོ་ མ་དགོ་ལས་དེ་ལས་འདི་ཏེ་ང་བཅས་བཅོ་ཁ་རྐྱབ་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་འདི་ཨིན་ཅི་མིན་ཅི་ཨ་ཙི་ཅིག་རྒྱབ་སྐྱོར་ཟེར་གནང་ཟེར་ཞུ་ནི། ཅིག་འདི་ད་ཅི་ཨ་ཙི་ཅིག་འདི་ཟེར་བ་ཅིན་ལགས། ཨ་ནི་ང་བཅས་ཀྱིས་ད་བཟའ་ཆས་ནང་འདྲེན་གྱི་རིམ་ལུགས་འདི་ང་བཅས་བཟོ་ཚར་ཡི་ལགས། གནམ་ལོ་2018ལུ་བཟོ་ཚར་ཡི་ལགས། འདི་ད་འདི་འཕྲོ་ལས་ང་བཅས་འབད་ནི་ལགས། ད་ཕྱི་ཁ་ལས་འོང་མི་འདི་ཚུ་ག་ར་ལམ་ལུགས་དང་འཁྲིལ་ཏེ་འོང་དགོ་ལགས། བཟའ་ཆས་ཀྱི་རིགས་འདི་ཚུ་ད་ལྟོ་འབད་བ་ཅིན་དེ་སྦེ་ར་འོང་མི་པ་ལགས། ཏེ་ཨ་ནི་ཨིན་ཅི་མིན་ཅི་ནང་འདྲེན་འབད་ཐག་ཆོདཔ་གི་ཆོག་ཐམ་འདི་ཚོང་ཁང་རེ་རེ་བཞིན་དུ་གིས་ལེན་དགོ་ལགས། ཨ་ནི་འདི་ད་ལྟོ་ང་བཅས་འདི་འཕྲོ་ལས་ར་འགོ་བཙུགས་ལགས། ད་ལྟོ་ཨ་ཙི་མ་དངུལ་མེད་པར་ང་བཅས་དེ་སྦེ་ལུས་སོ་ཡི་ཟེར་ཞུ་ནི་ལགས། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་རེས་ནཱ་གིས་ཏེ་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་ལས་རིམ་ནང་ལུ་བྱོན་ཏེ་གིས་སྦེ་ཏེ་ད་བཟའ་འཐུང་ཉེན་སྲུང་འབད་དགོཔ་ག་དེ་སྦེ་ཁག་ཆེཝ་ཨིན་ན། དེ་གི་དོན་ལུ་ཏེ་བཙོང་མི་འབད་བ་ཅིན་ཏེ་ལམ་ལུགས་ག་དེ་སྦེ་ཡོད་ག། ཉོ་མི་གི་འགན་ཁུར་ག་དེ་འབག་དགོཔ་ཨིན་ན་མ་བཏུབ་བཏུབ་ར་ཏེ་ཞུ་གནང་ཡི་ལགས། ཏེ་དེ་བཟུམ་སྦེ་གཙོ་བོ་ར་ཏེ་ང་བཅས་ར་ག་ལ་རུང་ཏེ་རེ་བ་ཅིག་ཡོད་ལགས། ཏེ་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་གཟུགས་ཁམས་འཕྲོད་བསྟེན་འདི་ཏེ་ག་ནི་བ་ཁག་ཆེ། གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་ཏེ་གཟུགས་སྒྲིང་སྒྲི་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་བཟའ་འཐུང་འདི་ཏེ་གནམ་མེད་ས་མེད་གཙོ་རིམ་ཆེ་ཤོས་ཅིག་ཨིན་པས། བཟའ་འཐུང་འདི་ཧིང་སངས་ས་སྦེ་ངན་སྤྱོད་དང་ལྡནམ་སྦེ་ཏེ་བཞེས་དགོཔ་ཨིན་པས། ཏེ་དེ་བཞེས་ནི་གི་དོན་ལུ་ཏེ་ཨ་ནི་ལམ་ལུགས་འདི་ཚུ་ལུ་གནས་ཏེ་གིས་སྦེ་ཏེ་ག་ར་གིས་ཏེ་དེ་སྦེ་མཛད་འོང་མནོ་བའི་གི་རེ་བ་ཡོད། ཏེ་ལོག་ད་ཏེ་དོ་རུང་ཏེ་ཨ་ནི་བཟུམ་མའི་གི་ལས་རིམ་ནང་ལུ་ཏེ་ནཱ་ལུ་གདན་འདྲེན་ཞུ་འོང་ལགས། ཏེ་ཨ་ནི་ང་ལུ་ནཱ་བུ་གིས་ཏེ་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་གྲོང་ཁྱེར་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། དབང་པོ་ལུ་ཐོ་ཕོག་སྟེ་དུས་རྒྱུན་ཤེས་ཡོན་ལྷབ་ནིའི་གོ་སྐབས་མ་ཐོབ་པར་ལུས་ཡོད་མི་ཚུ་ལུ་ཤེས་ཡོན་སྤེལ་ནི་དང་ལྕོགས་གྲུབ་བཟོ་ནི་ལུ་དམིགས་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་མོ་ཐབས་འབར་གཞིའི་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ནཱ་བུ་ལུ་བུ་གཞི་སྐྱེས་ལོ་6ལས་24ཚུན་གྱི་བར་ན་དབང་པོ་ལུ་ཐོ་ཕོག་སྟེ་ཡོད་པ་ཅིན་ཐབས་ཇུས་དང་གཞན་ཤེས་ཡོན་རྒྱབ་སྐྱོར་གྱི་ལས་རིམ་ཚུ་ནང་ལུ་གོ་སྐབས་ལེན་ཚུགསཔ་ཨིན། རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་དང་རྒྱལ་སྤྱིའི་ཤེས་ཡོན་མཉམ་འབྲེལ་གཉིས་ཀྱིས་མ་དངུལ་རྒྱབ་སྐྱོར་གནང་ཐོག་ལས་སློབ་གྲྭ་ནང་ལས་ཐོན་སྡོད་མི་དང་དམིགས་བསལ་གྱིས་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་རྒྱལ་ཁབ་ནང་ཤེས་ཡོན་གསར་གཏོད་སྣ་ཚོགས་ཀྱི་ལྷབ་སྦྱང་འདི་མོ་ཐབས་ལས་བརྒྱུད་སྦེ་ལག་ལེན་འཐབ་ནི་ཨིན། དེ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་བི་ཐོབ་གཞི་ཚོགས་དྲག་རྩལ་ལག་རྩལ་སྦྱོང་བརྡར་འབད་ཁང་འབྲུག་ལྕོགས་གྲུབ་སྤྱི་ཚོགས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་དང་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་འགོ་མའི་ཚུ་གི་འོག་ལུ་ཁྱད་ཡོད་པའི་འབར་གཞི་གི་ཐབས་ཇུས་དང་རྒྱབ་སྐྱོར་གྱི་ལས་རིམ་མ་འདྲཝ་ཚུ་སློབ་སྟོན་འབད་ནི་ཨིན། བི་ཐོབ་ཁ་ཐུག་ལས་དུས་རྒྱུན་ཤེས་ཡོན་ལག་ལེན་གྱི་ལྷབ་སྦྱང་ཚན་རིག་འཕྲུལ་རིག་བཟོ་རིག་དང་རྩིས་ཀྱི་ལྷབ་སྦྱང་དེ་ལས་ན་གཞོན་ལག་གཡོག་གསར་འགྱུར་གྱི་ཐོག་ལུ་ཁ་གསལ་གྱི་དོན་ལུ་བསོད་ནམས་ནོར་བུ་དང་གཅིག་ཁར་བརྒྱུད་འཕྲིན་ཨང་77438800ནང་འབྲེལ་བ་མཛད་གནང་། དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་གིས་མི་ཚེའི་རིག་རྩལ་དང་ཚོང་འབྲེལ་དང་འབྲེལ་བའི་ཤེས་ཡོན་ཐོག་སློབ་སྦྱོང་ཚུ་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་བདེ་སྐྱིད་བཟང་མོ་དང་གཅིག་ཁར་བརྒྱུད་འཕྲིན་ཨང་77273144ནང་འབྲེལ་བ་མཛད་གནང་། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱལ་སྤྱིའི་འབར་གཞི་དང་ཕྱི་གཟུགས་སྨན་བཅོས་ཚོགས་ཐུན་གྱི་ལས་རིམ་ཚུ་ཕུལ་ནི་ཨིནམ་ལས་རྣམ་རྒྱལ་རྡོ་རྗེ་དང་གཅིག་ཁར་བརྒྱུད་འཕྲིན་ཨང་17562703ནང་འབྲེལ་བ་མཛད་གནང་། ལྕང་སྒང་ལུ་ཡོད་པའི་དབྱངས་ཅན་དགའ་ཚལ་འབྲིང་རིམ་སློབ་གྲྭ་གོངམ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གཉིས་ཀྱིས་དུས་རྒྱུན་སློབ་གྲྭའི་ཤེས་ཡོན་རྩ་གཞུང་གི་སློབ་སྟོན་ལས་རིམ་ཚུ་ཕུལ་ནི་ཨིནམ་ལས་དབྱངས་ཅན་དགའ་ཚལ་སློབ་གྲྭའི་དོན་ལུ་བརྒྱུད་འཕྲིན་ཨང་17162235ནང་འབྲེལ་བ་མཛད་ནི་དང་ལྕང་སྒང་ཁ་སློབ་གྲྭའི་དོན་ལུ་77164000ནང་འབྲེལ་བ་མཛད་གནང་། དབང་པོ་ལུ་ཐོ་ཕོག་མི་ཚུ་དུས་ནམ་ར་ཨིན་རུང་ཁོང་གིས་འབད་མི་ཚུགས་ཟེར་ང་བཅས་རྒྱབ་ཁར་བཀོ་བཞག་ནི་མེན་པར་ཁོང་ཁོ་ར་མ་འདྲཝ་ཅིག་འབད་ནིའི་དོན་ལུ་ལམ་སྟོན་ཐོབ་ནི་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ང་བཅས་ཀྱིས་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ག་ནི་བ་གལ་ཆེ། དེ་འབདཝ་ལས་ང་བཅས་ག་ར་མཉམ་རུབ་ཀྱི་ཐོག་ལུ་ཁོང་ལུ་གོ་སྐབས་འདི་བྱིན་ཁོང་གི་ལྕོགས་གྲུབ་འདི་ངོས་འཛིན་འབད་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བདག་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བདག་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བདག་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བདག་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བདག་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འགྱོ་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. BOB admits system failure and accepts over 6 million eaten penalty. RCSC's leadership nurturing program to enhance public service delivery. And Japan conducts state funeral for former Prime Minister Shinzo Abe amid protests. Admitting there was a system failure, the Bank of Bhutan says it accepts the penalty handed down by the central bank earlier this month. The Royal Monetary Authority slapped a fine of more than 6 million ngultrum against the bank after BOB's system shut down completely for almost 3 days earlier this month. The bank has submitted a justification for the failure and is awaiting the final response from the central bank regarding the penalty. On the 6th of September, the Bank of Bhutan failed to provide both online and offline services. The problem continued the next day. Following this, the central bank issued a notice to the BOB imposing the penalty. As per the notice, the bank was penalized on the grounds of not doing timely corrective action and continuing the violation, repetition of similar violations, and impact on financial stability, among others. Apologizing to the clients, the bank admitted there was a failure and says it is accountable for the system errors. I would like to take this opportunity to apologize to all our valued clients for 2 days of service failure. On the penalty, in fact, I have no comments because they have penalized the bank based on the penalty rules and regulations that they have adopted long time back and revised in 2022 July. Looking at the severity of the impact, I think we are liable to be penalized. BOB was asked to submit explanations to the central bank within a 14-day notice period, which ended on 21st September. The BOB has submitted the report to the RMA. Our request was, because this was a one-off incident and not intentional, because systems, we never know what is going to happen, despite putting in so many measures in place. So based on that, we have submitted our justification, but we never know how the regulator would accept our explanation. So we need to wait and then see what happens. And penalty amount may not change because they have done this based on their policy. The central bank imposed the penalty based on its Penalty Rules and Regulations 2022. Samten Dolkar, BBS News. Foreign Minister Dr. Tenzin Dorjee reiterated that the developed nations should reduce emissions. Foreign Minister is in New York attending the 77th session of the United Nations General Assembly. In addition, the minister said the developed and large emitters should help vulnerable countries adapt to climate change and deal with the consequences. The foreign minister started the address by reading out a letter he received from a 7-year-old girl in Lunana. The minister said a highland community in Bhutan, which is home to more than 800 people, is facing danger due to melting glaciers and snow. In the letter, the girl said her village is in great danger because of global warming. Our innocent people are suffering because of others' evil actions. In near future, we may not see glaciers and snow on the mountains, beautiful glacial lakes and lunaps in this place. Therefore, I would request Your Excellency to kindly convey this small message to the world leaders and big and rich nations to help and save our tiny village from global warming. He added the letter evokes the truths of communities standing on the front lines of climate crisis. The minister said there is a need to call for interdependence and collaborations within countries to combat these major challenges. We must ensure adequate and predictable finance, technological and capacity support for developing countries, particularly the LLDCs, the LDCs, and the SIDs, to enable us to achieve the goals and targets of the 2030 Agenda for Sustainable Development and the Paris Agreement. We need to forge strong international cooperation in coming up with viable projects and partnerships to scale up investments in alternative renewable energy to reduce our dependence on fossil fuel, particularly in the manufacturing and transport sectors. The foreign minister also informed the gathering that Bhutan will be hosting Snowman Race, an ultra-marathon for elite athletes from around the world, later in October. The event is expected to generate more action and enhance great partnerships to raise awareness on impacts of climate change facing Bhutanese communities residing on the mountains. Kelzang Choden, BBS News. Observing the International Week for the Deaf, parents and caregivers of students studying at the Wangsel Institute for the Deaf in Paro pleaded with the community to learn sign language. They said for the deaf community, sign language is not simply a means of communication, but it is a part of belonging to a community. Parents and caregivers of more than 100 deaf students of the institute took part in the week-long observation last week. Amongst them was a 60-year-old Tsering from Chanangka in Paro. She has rented a house near the institute to take care of her 11-year-old grandson, who is a student of the institute. When deaf children try to communicate with sign language, we laugh and do not respond properly. But we must not do that. We must learn the language. If we do so, then this will solve most of the problems. They can also understand what we are trying to say. When we were small, there were people who cannot talk or hear. They are mostly sent as herders or are mostly ignored by the community. But as I came here and saw how the children are being engaged, I was taken aback. They are doing much better than most of us. I am proud of the teachers and the students here. ཁ་སླབ་ནི་མེད་པའི་སྒང་ལས་ག་ར་ལགཔ་གི་ཐོག་ལས་སྦེ་འབད་དགོ་ནི་འདི་ལགས། ལགཔ་འདི་འདི་ནང་ Since they cannot hear, the hands become their ears and mouth. But the sign languages we use at home are different from the ones the children learn in school. So we all must take part in learning sign languages. ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། Sign language allows children who are deaf to enjoy learning and socializing. People around can also learn sign language, whereby including deaf people within and making us as one community. Similarly, like, if we are to speak Dzongkha and if somebody doesn't know how to speak Dzongkha, there will be a communication gap. So these things happen with the students who are deaf. Their language is sign language. We were excited to perform in front of our parents and other spectators. We also had a chance to socialize with them and share our experiences. They understood how important our language is for inclusivity. I'm happy. To equip parents and caregivers with the skills, the institute started a special class for parents to learn sign language beginning this year. And according to the institute, on average, 15 parents and caregivers come to attend the class every Friday. For Namgay Wangchuk in Paro, Sonam Pem for BBS News. And now, to understand more on the importance of sign language, we have Sonam Choden, a teacher from Wangsel Institute, joining us live from Paro. Thank you for joining us tonight. What kind of challenges or problems occur when there's a communication gap between a parent and a deaf child? When it comes to communicating with the parents and the deaf child, the language they use is different. Deaf child use sign language, whereas our parents are hearing. Almost 90% of the parents are hearing. So deaf children born from a hearing parent, and they don't have a shared language. The parents use spoken language, whereas the deaf use sign language. So this is the main challenge that the deaf children face, like, unlike any other general children. Okay. Now, looking at the numbers here, it seems like the number of parents turning up for the weekly classes, which is on Friday, it seems very minimal against the number of deaf students, which is more than 100 students. So why is it so? Well, what you said is very true la. It's because, like, Wangsel Institute is the only deaf institute, deaf school in Bhutan, which caters to the students all over Bhutan. So we have students from 19 dzongkhags out of 20, and all the parents from 19 dzongkhags can't come to Wangsel Institute here in Paro and learn sign language. So the 15 parents that come to learn sign language are those parents, those caregivers who are staying nearby, and those caregivers who rented house near Drugyel, and then they wanted to support their students. That is why I think we have limited number of parents coming to learn sign language. Okay. So along that line, do you also, I mean, you said that given the location, which is in Paro, there's definitely less inclusion of deaf students or deaf people from across the country. But so do you think that there's a need for another institute maybe in Far East? Well, when it comes to the need of another institute further in the east, actually, I can't say that. But then, at this present moment, what we can always say is, if the society, if the community tries to learn sign language through various media platforms, we have this Bhutanese Sign Language link being provided in the Ministry of Education's website also. We have it in YouTube. So if people could learn from all those media platforms, then I don't think we need another school. So when this community learns sign language, inclusion will naturally happen for the deaf students. We don't need to do anything additional for them. Okay. And now, in the story, it says that, you know, parents and caregivers should learn sign language. But then, apart from them, what do you think about community in general? When it comes to community in general, as we have seen that deaf students face lots of challenges, especially within the school community itself. Within the school community, we don't have teachers, certified teachers who are, like, certified in deaf education, firstly. Secondly, we don't have sign language interpreters in place, specific sign language interpreters. And because of the lack of awareness, there are lots of challenges that are being faced by deaf individuals. So if these challenges are being overcome, like, if you could overcome these challenges, then naturally the community outside the school would be able to include our deaf individuals. But as I said, if the community could learn sign language, Bhutanese Sign Language, then that is the first and foremost step that could make our deaf individuals feel included in the society, in the community. So you just mentioned about the capacity of teachers, which are currently lacking, that there is no certified instructor, sign language instructor. So as of now, in the current situation, how is the institute handling in trying to provide, you know, enough sign language? Or for that matter, do we even have certain sign language that can use to express certain things, certain feelings? So, actually, what I said is, we don't have certified deaf teachers, but then the teachers who are there in Wangsel, we are trained by the individuals, the volunteers that came from Australia, the volunteers that came from Thailand. They trained us and then they equipped us so that we could give in something to our students. And when it comes to sign language, well, sign language is not something that we can develop. Sign language, actually, it is there in place, but then the full documentation of sign language has not taken place. Yet, we have come up with certain documentation of sign language, which our research team in Wangsel Institute is carrying out. Okay. And then you just mentioned that there are people coming in from Thailand and Australia to teach all those sign languages. So, but then in a Bhutanese context, how can we really sync up with the international sign languages? Well, madam, I think you got me wrong. Actually, they don't come here to teach us sign language, Bhutanese Sign Language. They came here to give us some strategies how to teach our deaf students, the strategies in education, strategies to be an interpreter. And teachers at present moment, we are multitasking, being a teacher, being a sign language interpreter for our students. Okay, but for that matter, again, coming back to the same question, if If somehow, if one day a deaf student travel abroad, how can he or she be really interpreting in a language, in a sign language that's there in the foreign countries? Well, thank you, ma'am. Thank you for bringing up that topic. Actually, we don't have that facility for our deaf students. That is the challenge our students are facing. So when deaf students in Wangsel, later on when they pass out from Wangsel, they had to come get into the society, they have to interact with the community. So at that moment, there are lots of challenges that are being faced by our deaf students. So at present, we don't have that facility in place. So in future, we hope that we get such kind of facilities whereby we have interpreters in place, whereby we have note takers in place, and the certified deaf teachers in place. Anything you want to add on? Sorry, ma'am, I did. Anything you want to add on, because we need to wrap it up. So anything you want to add on? Okay, so, like, in Wangsel Institute, we have around 112 students. And for them to feel included, for them to, like, feel, be, make them a part of community, I think we would like to request the community to learn Bhutanese Sign Language so that we can make them included. Yes. Thank you. Yes, again, thank you so much for joining us tonight. Now, moving on, for the Royal Civil Service Commission, leadership development intervention is regarded as a critical component at this juncture when the civil service is undergoing a major transformation. In line with this, more than 120 principals and vice principals from the education sector and executives working in various government agencies have been trained under the Nurturing Leadership Program. The program has marked its closure this morning. At the closing ceremony held at the Centre for Bhutan and GNH Studies, the participants have put up project exhibition and a gallery work. These are the results of their participation in a year-long training on leadership skills, which was rolled out last October. Unlike the quintessential training format, this one focused on participatory leadership skills, where the participants acquired newfound skills on building teams, performance accountability, problem solving, and decision making. Prime Minister said such leadership training will enhance efficiency in rendering services to the public. Presentations are mostly IT based, mostly digital driven, a lot to do with data ཨིན་མས, which is good. We must make a beginning at one point in time, but make sure that these are being followed, make sure it's implemented well, and make sure that every stakeholder understands it well. Because at least about 60, 65% of our population is still rural based. They have no IT literacy. For the participants, Nurturing Leadership Program was timely. The world is going through very, very difficult time, and we live in a volatile and uncertain times. So in this kind of situation, we would really need a very important, effective leaders. And this NLP course has actually made me learn all the tools that is needed towards becoming an effective leader. I feel it's not much of a challenge when it comes to implementing, because while we were undergoing the training, we were always given the opportunity to exercise and also try implementing those tools. The RCSC has collaborated with Ulrich Allen Leadership Capital, which is the US-based consulting firm, to implement the Nurturing Leadership Program. Leadership is key to organizational performance, sustainability. So we wanted to, you know, provide modern skills and competencies to our civil service leaders. The Commission expects to organize similar leadership training in the near future. For Karma Wangdi, this is Pema Lhaden, BBS News. Having a poor road infrastructure, particularly in the remote parts of the country, makes it more difficult for the farming communities to transport their fruits of labor to the markets. This is exactly what farmers of Kangpar in Trashigang are enduring. The frequent blocks along the Gewog Center Road are delaying the delivery of their cash crops to the market. The massive landslide in July of 2020 washed away this portion of Kangpar GC Road. Today, the 100-meter-long stretch is in appalling state, riddled with loose pebbles. It becomes inaccessible to vehicular traffic every monsoon. Even if the road is restored and made pliable, residents say travelling along the stretch still sends a chill down their spine. They also say a fatal accident occurred along the stretch recently and claimed a life whose body is yet to be recovered. With the road remaining cut off during monsoon, farmers are not able to transport chilli, their main cash crop, to the nearby markets on time. ནད་འབུ་ཏེ་མར་ནི་ཚ་ནི་ཨ་ནི་བུ་གནམ་མེད་ས་མེད་ག་དཀའ་ངལ་ལ་ད་ཞུ་ལེ་ལ། ནི་ཨུ་ཉ་མ་ཚད་པ་ནི་ཨི་ཧ་བ། We cannot take ailing patients to the hospital on time. Here in Kangpar, chilli is the only source of income. But due to regular roadblocks, we can't take our crops to the market on time. ཧ་ལམ་ག་འདྲ་ཕི་ཏ་ཨིན་ཙི་ཀ་ལིའུ་བུ་གོར་ལ། ནི་ཨུ་ཉ་ལ་ཀམ་དཀའ་ངལ་ཏེ་གནམ་མེད་ས་མེད་དཀའ་ངལ་སི་ལ་ད་ཨ་ནི་ཞུ་ལེ་ལ། ལྗང་བུ་ཚོང་ཟེམ་དུར་ཕིན་ཅ་ལ། ཨི་ཚོང་ཟེམ་དུར་ཕི་ལ་ཀམ་ནི་ཏིག་ཏང་དུར་ཧ་ནི་ལ་ག་རི་ག་I run a small shop here and transport commodities. I have to take this landslide-prone route since it is shorter in distance than the farm road. If I take the longer route, I have to charge more on the goods, which is not in the interest of the farmers. ནི་ཏིག་ཏང་དུར་ག་དང་དོ་ཧ་ཡ་ལ་ཀམ་ལམ་རིང་མ་ནི་ཀི་ཏིག་ཏང་སེང་པ་ཀབ་ལུ་ཏིར་ང་ཀི་ནི་བུ་ཏིར་ཐུ་ར་སེང་ནི་བུ་ནམ་ས་ཐོག་པ། There is an alternate route for the farmers, which is via Bedingphu Farm Road. However, farmers mostly dodge using that road given that it takes longer compared with the GC road. Kangpar Gup updates that the stretch is being cleared after every block. However, owing to loose and landslide-prone area, there is not much scope for the road to be repaired. Moreover, the Gewog has limited budgets which need to be directed towards other pressing issues. ཏེ་ལམ་ཕར་དང་ཚུར་བཀོ་ནི་གི་གནམ་མེད་ས་མེད་ང་བཅས་ཀྱི་ས་གོ་མེད་ནི་འདི་གིས་ད་ལྟོ་ང་བཅས་ཀྱིས་འདི་ཚུ་ Along this landslide area, we don't have much option to clear the road. Also, it will cost around 8 million ngultrum, and the Gewog does not have that many funds. So we allocated around 2 million ngultrum from the disasters fund and have been clearing the road till date. ང་བཅས་ཀྱིས་ལམ་འདི་ཨ་ནེ་སྦེ་སེལ་ཏེ་གིས་སྦེ་ཏེ་མི་སེར་ལུ་ཨ་ནེ་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། About 500 households in Kangpar commute along the 37-kilometer-long GC road. For Sonam Darji in Trashigang, this is Pema Lhaden, BBS News. In Pema Gatshel, farmers of Rizo Muchuk at Dechenling Gewog resumed commercial farming after more than 3 years. This was made possible after the Gewog administration realigned the farm road last year. The farm road, constructed in 2017, was completely washed away by a landslide within a year due to the unstable soil. Of the total 6 kilometers, half of the stretch was realigned due to unstable soil. The realignment was delayed for more than 3 years, which affected commercial farming activities in the villages. Most farmers in the Chiwog grow cassava and ginger on a commercial scale. We face difficulty in carrying the things from our village to the nearest road point. If we take it from here, it takes more than 2 hours. Last year, we could only sell around 5 metric tons of dried cassava. Life became very difficult. For the past 4 years, we suffered a lot. We used to rear cattle and take the milk at MPU. We also used to plant the gingers and carry them on our backs. But we couldn't carry out all these activities. According to the Chiwog Tshogpa, the construction of the road got delayed due to clearance issues. The realignment work was carried out, spending nearly 1 million ngultrum. The farm road benefits 69 households of three villages in the Chiwog. For Thinley Dorji in Pema Gatshel, Kelzang Choden, BBS News. And in global news, Japan held a state funeral to slain former Prime Minister Shinzo Abe, despite protests by several thousands. State funerals are normally reserved for Japan's imperial family, but Abe has been given the honor as the country's longest-serving prime minister. 67-year-old former Japanese prime minister was gunned down at an election rally in July. Leaders from around the world arrived in Tokyo to pay tribute to Japan's longest-serving prime minister. Thousands of people have lined up outside the arena where Abe's funeral is being held to lay flowers and pay their respects. According to media reports, a few kilometers away, thousands more have gathered expressing their outrage that Abe is getting a very rare honor of a state funeral. Around 60% of people in Japan reportedly said they do not support the state funeral. Many are disappointed that the government is spending around 12 million US dollars of taxpayers' money on the event without even gaining the approval of parliament. Protesters argued that event used precious state resources that could be directed towards more pressing needs. Opinion polls showed Abe has never been hugely popular, but few would deny that he brought the country stability and security. Moreover, no one served longer in the prime minister's office, and arguably no other post-war politician had such an impact on Japan's position in the world. Experts have said Abe was ahead of his time. Kinley Dem for BBS News. A reminder of the headlines. BOB admits system failure and accepts over 6 million ATM penalty. RCSC's leadership nurturing program to enhance public service delivery. And Japan conducts state funeral for former Prime Minister Shinzo Abe amid protests. And now in weather forecast from the National Center for Hydrology and Meteorology, the next 3 days will be partly to mostly cloudy with light rain over isolated places of the country. Thunderstorms are likely over southern parts of the country during the next 72 hours. And that's all we have for today. Thanks for watching. Visit www.bbs.bt to read our stories. We're also on Facebook, Twitter, Instagram, and YouTube. Goodbye and stay safe. The National Assembly of Bhutan announces that the eighth session of the third Parliament of Bhutan will commence from 4th of November 2022, corresponding to the 11th day of the ninth month of the Bhutanese calendar. In this regard, any agendum to be discussed in the session must reach to the office of the National Assembly Secretariat within 13th of October 2022. Furthermore, all the members of National Council are requested to make your presence for the preliminary session, which will be held on 14th of October 2022. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནང་ཤོག། ན་རེ་ག་ཝའི། ཡི་ཝ་ན་རེ། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝའི། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝའི་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཁྱོད་ཀྱི་རྐྱང་རྒྱལ་བྱོན་པས་ན། མེན་ཨ། འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་ནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པས་ག་བལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་དུས་ཡུན་སྐར་མ་2 ཀྱི་ནང་འཁོད་ལི་ཊར་ 6 རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་ 200 རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆེ་བ་མངམ་ང་ཡང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་ནོ་གུ་ནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ་ག་ནོ་གུ་ནོ་སྦེ་འཕྲོ་བརླག་མ་བཏངམ་ད་ར་ཏེ་ང་བཅས་ར་མི་སྡེ་ནང་ལུ་ཆུ་གི་དཀའ་ངལ་མི་འཐོན། ཏེ་ག་ར་ལུ་མ་ལམ་ལམ་སྦེ་ཁྱབ་ཚུགས། ཆུ་ཁྲལ་ཡང་མངམ་སྦེ་མི་འཐོན། ཏེ་ཁྱོད་ཀྱིས་བསགས་བཞག་མི་ཆུ་འདི་གིས་ག་ཅི་འབད་ནི་སྨོ་ཏེ། ཨ་ནི་ཆུ་འདི་ཁྱིམ་ནང་ལུ་ཆུ་མེདཔ་ད་ལུ་ལག་ལེན་འཐབ་ནི་ཏེ། དེ་འབདཝ་ད་ལུ་ཆུ་འདི་ཧིང་ཧིང་སངས་ས་ཅིག་ནང་བསགས་བཞག་དགོ་མས། དེ་མེན་པ་ཅིན་ཆུ་འདི་བཙོག་པ་ལུ་འགྱུར་ནིའི་ཉེན་ཁ་སྦོམ་ཡོད། ནཱ་གིས་ང་བཅས་ར་འགྲོ་བ་མི་དང་དུད་འགྲོ་སེམས་ཅན་ཚུ་གི་སྲོག་དང་འབྲེལ་བའི་ཆུ་འདི་ཉམས་གསོ་འབད་ནི་གི་དོན་ལུ་ག་ཅི་འབད་ཚུགས། ཐུགས་བསམ་ཅིག་བཞེས་གནང་ལགས། Bhutan is known for its pristine natural environment, and the country wants to keep it that way for the present and the future generations. There have been many initiatives to preserve what has been handed down by our forefathers. The initiative is not just a time-bound idea, but is included in the constitution of the country, which mandates the country to have a minimum of 60% forest coverage for all times. However, many challenges confronts the intentions in the face of rapid modern development. The one that is very much visible today is the growing number of cars on the road. The capital city's road is starting to choke, and the once fresh air is polluted with greenhouse gases. The government wants to address this growing problem. This particular project, supported by UNDP, GEF, and co-financed by RGOB la, is a pilot project la, to replace 300 conventional taxis to electric vehicles la, and also to build adequate charging infrastructures in 20 dzongkhags la. Now, the successful implementation of this project will in many ways determine all future supports in promoting electric vehicles in the country la. The government has started to replace the existing fleet of taxis that run on fuel with electric ones. The aim is to replace as many as 300 taxis in the next couple of months or before the year ends. We are already witnessing e-mobility revolution, so to speak. Countries around the world are all out electrifying their transportation system with concrete targets and timelines set la. And however, the added advantage we have over many countries is our source of electricity, which is the renewable natural resources. Now, investing in electric vehicle will also mean reducing our dependency on fossil fuel import la, and also following through our commitment to stay carbon neutral for all times to come, ཟེར་ཞུ་ནི་སྦེ་ལགས། And most important of all, of course, we will be fulfilling the vision of His Majesty the King ལགས། The country has been seeing electric taxis, private EVs in the recent years, but the number has been negligible. The largest number of EVs imported for the purpose of taxi was the recent one, where 52 EVs were displayed and sold at an event in the capital. It was done so to encourage EVs among the people under the Bhutan Sustainable Low Emission Urban Transport System. Electric vehicle has a huge benefit over gasoline or combustion engine vehicles. It is because of that conventional vehicles and conventional ideas, people are a little reluctant at the moment to shift their gears or go towards the electric vehicle. Mainly because electric vehicles are pretty new in the market globally, so they fear, is it trustworthy or is it, you know, can you invest in them? So that is the fear. And they also have this anxiety of the range of the electric vehicle batteries. But we need to understand that electric vehicles are future, and the future has come, and it is now. It has got numerous benefits, or it has advantage, rather advantage over combustion engine cars. To just point out few, of course, the world knows that we need to save environment. Environment is number one. I'm not going to talk much about that. Everybody knows, you know. But then it also seems, for some individuals, it might sound cliche, I'll be honest. But for the government, for the corporates, for the organization, for the society, environment is number one. We have to consider that. And if you care environment, if you want to go sustainable, and if you want to go green, environment is number one. But more than that, I tell you, it has economic benefits. It has economic benefits. People may find electric vehicle, the initial purchase price is a bit higher or a bit expensive, but in the long run, when you calculate electric vehicles, the maintenance is almost zero or very, very less. It has been a challenge to meet the target to bring in EVs due to the pandemic hitting the manufacturers around the world. There has been only about 129 EVs imported so far under the project. Subsidies and other financial benefits are provided under this project. གློག་མེ་གི་གླ་འཁོར་འདི་ལེན་དགོ་པའི་གི་རྒྱུ་མཚན་ངོ་མ་ར། The reason for buying electric taxi is firstly to reduce vehicular emission and to protect our environment. The cost of fuel is escalating like never before, and having an EV can benefit us as well. ཡར་འགྱོ་བ་ལས་བརྟེན་ད་ཨ་ཙི་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་ད་གཞན་དང་མ་འདྲ་བའི་གི་རྒྱལ་ཁབ། Our country is known for preserving the environment, and everyone looks upon us as an example. We need to make an effort to save our pristine nature and reduce pollution. ང་བཅས་ར་འབྲུག་རྒྱལ་ཁབ་ཀྱིས་མ་ཚད་འཛམ་གླིང་རྒྱལ་ཁབ་འདི་ད་ཉིནམ་གཅིག་བ་ཉིནམ་གཅིག་འགྱུར་བཅོས་འགྱོ། འདི་ནང་འདི་ཉིད་ལས་The world is trying to reduce greenhouse gas emission. The cost of fossil fuel is rising, and I feel buying an EV is going to help. ཟེར་མནོ་སྦེ་ཏེ་ད་རེས་སེམས་ཤུགས་བསྐྱེད་སྦེ་ཏེ་ཉོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཧེ་མ་ག་རི་འདི་གིས་དང་ད་ལྟོ་ཨི་ལེག་ཊིག་ཀར་འདི་གིས་ཕན་ཐོགས་པས་ཟེར་ཞུ་མི་མི་གིས། EVs are going to help us reduce expenses that we have to bear with cars that run on fuel, like having to change the engine oil and other maintenance. ཏེ་ད་ལྟོ་གི་འབད་བ་ཅིན་འདི་ཏེ་མར་ཁུ་ནང་བླུག་མི་དགོ་པས། དེ་ལས་ཏེ་མོ་བིལ་ཅེནཇ་འབད་མི་དགོ་པས། དེ་ལས་ཨ་ནི་འདི་ཚུ་ག་ར་གསོ་མི་དགོ་པས་ལགས། There's nothing much that needs to be done with the EVs. So I feel there's an opportunity to save money with an EV. གནམ་མེད་ས་མེད་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ཨ་ནི་འབད་ནི་འདི་གིས་གོ་སྐབས་ཨ་ཙི་ཅིག་ཐེབས་ཐོབ་ནི་མས་ཟེར་ཞུ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ལོན་འདི་ཚུ་ག་ར་ད་རེས་ཁ་ཙ་ལས་ཆ་འཇོག་གྲུབ་ང་བཅས་ང་གིས་ཡར་སོ་ཡི་ཟེར་ཞུ་དོ་ལགས། ད་ I am participating in this event and my loan for buying an EV has been approved. ང་གིས་སྦེ་བཅའ་མར་གཏོགས་ཚུགས་ཅི་ཟེར་ཞུ་དོ་ལགས། ཏེ་ང་བཅས་རྫོང་ཁག་ལྔ་གི་ནང་ལུ་སོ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 ་སྦེ་ད་རེས་ཨ་ནི་སྦེ། The reason for buying an EV is to keep our environment intact, and I'm happy to represent one of the five dzongkhags that are going for EV taxis. ང་བཅས་དང་པར་དུ་ང་བཅས་ཀྱི་རང་བཞིན་གནས་སྟངས་འདི་ཚུ་ཏེ་ད་ལེགས་ཤོམ་བཞག་ནི་གི་དོན་ལས། Presently, taxi operators who buy electric vehicles receives subsidy amount of 5,500 US dollar from UNDP and GEF as grant, along with Bank of Bhutan's loan repayment period increased from 5 to 7 years. The buyers also need not have any collateral for availing loans from the bank, which is 70% of the total cost of the vehicle, and have to pay only 10% upfront. These financial incentives for buying EVs are to encourage and gain people's confidence in EVs, which otherwise proved difficult. ཊེག་སི་ཨེ་སོ་སི་ཨེ་ཤཱན་ཟེར་རུང་འབད་རུང་འདྲ་ལགས། ད་ང་བཅས་ཊེག་སི་ཚོགས་པ་གི་ཁ་ཐུག་ལས་ཏེ་ང་བཅས་གློག་ཤུགས་ཀྱི་ཏེ་སྣུམ་འཁོར་འདི་ཚུ་ད་གཞན་ཅིག་བལྟ་མི་དགོ་པས་ལགས། ད་རེས་ཨ་ནི་སྦེ་ཁྲ་ལམ་ལམ་མེན་ན་འོང་མི་སྒང་ལས་འདི་ཏེ་དང་པ་ར་ང་བཅས་ཀྱིས་ད་གཞུང་དང་ The taxi association don't have to look far for EVs. We have them here today. The effort made by the government and other agencies to bring in EVs for taxis did not go in vain. We have been waiting for almost 2 to 3 years, and the pandemic had delayed in delivering the EVs for taxi operators who had placed their orders. But now we are thankful and proud as well. We have worked together with the government and we are very happy now. ཏེ་དཔའ་ཉམས་ཅིག་བསྐྱེད་ནི་གི་གོ་སྐབས་ད་རེས་ཐོབ་ཅི་ཟེར་ཞུ་ནི་སྦེ་ལགས། ད་ང་བཅས་གཞུང་དང་གཅིག་ཁར་ཏེ་མཉམ་འབྲེལ་སྦེ་ལཱ་འབད་མི་འདི་གྲུབ་འབྲས་ད་རེས་མེན་པ་ལགས། ད་ཨ་ནི་ཅིག་ཏེ་ང་ར་གི་ཏེ་ད་ང་ར་དང་ཏེ་ང་ར་ཚོགས་པ་ཚུ་གི་ཧོངས་ལས་སྦེ་ཏེ་ངེ་རང་ཡིད་ཆེས་འདི་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ལགས། ཨིན་ད་བདེན་པ་ལུ་ང་གིས་ག་རི་འདི་རྩིས་ལེན་མི་གོང་ལས་ར་ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་དོ་ལགས། ཏེ་ཁེ་ཕན་འདི་བྱུང་ཡི་ཟེར་ཞུ་དགོ་མི་འདི་ཧེ་མ་ང་གིས་མར་ཁུ་བླུག་མི་གི་ག་རི་བཏང་སྟེ་སྡོད་པའི་སྐབས་སུ་དང་ཏེ་ད་རེས་ Ever since I got an EV, I've been satisfied with it. It has benefited me very much. There's a huge difference between a fuel car and an EV. When I drove my old taxi that ran on fuel, I used to spend around 15,000 to 20,000 ngultrum every month on fuel. ཏེ་15,000་དང་ཁེ་ཕན་བྱུང་མས་ཟེར་ཞུ་དོ་ལགས། ད་རེས་ཨེ་ལས་གློག་ཤུགས་ཀྱི་ག་རི་འདི་ལེན་པའི་སྒང་ལས་ཏེ་ང་བཅས་ལུ་འདི་ཁེ་ཕན་འདི་གནམ་མེད་ས་མེད་སྦོམ་འདུག་ལགས། ང་བཅས་ནི་ཉིནམ་གཅིག་ནང་ལུ་3,000་བཟོ་ད་རེས་ཏེ་རང་གི་དངུལ་ཁུག་ནང་སྡོད་ནི་ཐོབ་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཁྱད་པར་འདུག་ཟེར་མི། With the EV, if I make 3,000 ngultrum in a day, that amount stays with me. I drove all kinds of cars before, and the earning was just enough to pay back the loan and run my family. It was difficult to save any money then. སེ་ལོར་ཅིག་ཉུང་བཏང་ཡི་ཟེར་ཞུ་དོ་ལགས། དེ་འབདཝ་ད་ང་ཨ་ནི་འདི་གིས་ང་ར་གི་ལོན་བཏབ་ནི་ཅིག་དེ་ལས་ང་བཅས་ར་བཟའ་ཚང་སྲུང་ནི་སྐྱོང་ནི་ཅིག་དང་དེ་ལས་ང་ད་ཁྱིམ་གྱི་རེནཊ་བཏབ་ནི་གི་དེ་ང་བཅས་བི་ཛིཊ་ཁྲལ་བཏབ་པའི་སྒང་ལས་ཏེ་དངུལ་ཁུག་ནང་བསག་ནི་གི་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་དོ་ལགས། ད་གཉིས་པ་ང་བཅས་ཁེ་ཕན་ག་ཅི་འདུག་ཟེར་བ་ཅིན་ཧེ་མ་ང་བཅས་ཀྱིས་ས་སྣུམ་མར་ཁུ་བླུགས་ཏེ་གི་སྦེ་བཏང་མི་དང་ཨི་ལེག་ཊིག་ཁར་ཕྱདཔ་ད་ལུ་ས་དང་གནམ་གྱི་ཁྱད་པར་འདུག་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ང་ར་བཏང་འབད་ནི་གིས་ང་རའི་ཉམས་མྱོང་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ There's a difference in driving a fuel car and an EV. I have driven taxi and have the experience driving around the whole day trying to earn money, and at the end of the day, half of what you make goes into refilling the car. Now I have an EV and I charge the car at home, and the electricity bill at the end of the month comes around 750 ngultrum. ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་ད་སྣུམ་འཁོར་ནང་ལུ་ང་བཅས་ཀྱིས་ཟླཝ་གཅིག་ཁྱིམ་ནང་ལུ་ང་ར་གིས་ཅཱརཇ་འབད་དོ་ལགས། ད་ལྟོ་ཁྱིམ་ནང་ལུ་ར་ཅཱརཇ་འབད། ང་གཞུང་གི་ནང་ལུ་བཙུགས་མི་ནང་ཅཱརཇ་མ་འབད་ཟེར་ཞུ་ནི་སྦེ་ལགས། ད་ཨ་ནི་ཅཱརཇ་འབད་འབདཝ་ད་ལུ་ཟླཝ་གཅིག་ནང་ལུ་ང་བཅས་ཀྱི་ཨི་ལེག་ཊིག་བིལ་འདི་ག་དེམ་ཅིག་ཐོནམ་མས་ཟེར་བ་ཅིན། So the daily expenses of 1500 ngultrum to refill a fuel car and 750 ngultrum a month for an EV is for anyone to see the difference and decide. As my friend who saved 200,000 ngultrum in a month with EV is an indication that there is a huge difference between a fuel car and an EV. ཁོ་གིས་རྩིས་ཁྲ་ནང་ལུ་བཟོ་ཚུགས་ཅི་ཟེར་སྒང་ལས་འདི་ཏེ་དེ་བ་དཔའ་ཉམས་སྐྱེ་དགོཔ་འདི་མིན་འདུག་ཟེར། ཏེ་ང་ར་འབད་བ་ཅིན་ཏེ་ད་དེ་སྦེ་ར་ཏེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྣུམ་འཁོར་འདི་གིས་འདི་ཁེ་ཕན་འདི་ང་བཅས་ཀྱི་ད་ས་དང་གནམ་གྱི་བར་ན་ར་བཟོ་དེས་ཟེར་ཏེ་ད་ཞུ་དོ་ཟེར་ཞུ་ནི་སྦེ། The latest EVs that were imported sold out like hot cakes and were more than a hearty treat for the ones who waited patiently for months. But on the other, people pointed out the vehicles are huge in size and luxurious for taxi, along with a hefty price tag. The EV project manager with the Prime Minister's office points out the reasons for bringing in such good cars. The project, after a series of review and consultation, had adopted a robust specifications for EV taxis only la. Now, while we understand the high upfront cost, which might actually decline in the coming years due to the increased economies of scale created by the booming EV market globally la, we could not compromise on the standard and quality. We are at a critical time. The EVs we bring into our roads right now la, through such demonstrational project, must run for as many years and kilometers as possible with minimal technical hitches ཟེར་ཞུ་ནི་སྦེ་ལགས། This will actually help boost public confidence la. There has been challenges bringing in EVs from outside in the last two years during the pandemic, but the demand and bookings for EVs for taxis has been coming in steadily, according to the importers. We were also facing some challenges in terms of shipments at the connecting ports as well as at the destination ports. We have to use connecting ports like Malaysia, Singapore, then Chennai port. Because our destination port is, we only have access at Kolkata. Because Kolkata port for Bhutan, whether it is for import or for export, it's used as entry and exit point. When we now import quite voluminous the amount of cars, so we face a lot of challenges in terms of now transshipping the cars, clearing from the seaport. But despite all these challenges, we are so much thankful to our government, especially the project management unit and also the Royal Bhutan Customs. They have extended their support. Without their support, in fact, it would be very difficult for us to now clear the cars in time. The success of EVs, be it for taxis or private use in the country, and how far it will go in the near future will depend much on the present project and the batch of 52 EVs that were sold out to interested taxi operators. It is said so far there has been no problem or complaints with EVs brought in for taxis and hopes things will go well with EVs. The focus of this project right now is to replace 300 conventional taxis to electric vehicles ཟེར་ཞུ་ནི་ཨིན་ལགས། And the successful implementation of this project, of course, will determine the all future support la in promoting electric vehicles in the country. And we're very hopeful that government will definitely look into this matter ཟེར་ཞུ་ནི་ཨིན་ལགས། But as of now, for electric vehicles beyond the taxi sector, it's all tax exempt la. It's zero tax on electric vehicles, parts and accessories la. And we are building a network of charging infrastructure around the country. The other challenges that confronted the EVs in the country in the recent years were associated with some practical issues, such as not having charging stations along the highways in the beginning. It was only in the capital that some public charging facilities were installed, and only later that some other dzongkhags got. We have installed EV charging infrastructure in seven dzongkhags as of today la. A total of 29 chargers, that is, including both DC fast chargers and AC slow chargers la. And the works on installation of charging infrastructure in the remaining 14 dzongkhags plus one in Basachu la has already started, and the tender awarded just last week la, through different packages by RSTA la. So by the end of this year, if not earlier, we will have installed charging infrastructure in all the 20 dzongkhags la. Going forward, as you rightly mentioned la, we will be installing charging infrastructure at as many strategic locations as possible to further narrow down the inter-dzongkhag and, to that matter, intra-dzongkhag distances, and also possibly address the range anxiety of the people. The EVs that are currently on road run anywhere between 200 to 500 kilometers la, on a single charge la. Recently, we were informed that one electric vehicle taxi traveled all the way from Thimphu to Trongsa and came back to Thimphu on a single charge la. And likewise, few other taxi drivers, they traveled from Thimphu to Phuentsholing, come back to Thimphu on a single charge. And as recently as 2 days ago, there was one taxi driver who traveled all the way from Thimphu to Gelephu and returned to Thimphu on a single charge la. But having said that, we also have charging stations installed in Chukha, that is in Chunzom, Wangkha and Gedu, if the taxi drivers, or for that matter, EV taxis or electric vehicles in general, have to top up their charging on road la. By the way, the absence of charging stations, actually, in absence of charging stations la, you could actually charge your electric vehicles at your homes la, using the regular, the normal power sockets ཟེར་ཞུ་ནི་ཨིན་ལགས། And home charging is scientifically recommended མས་པ་ལགས, for a longer battery lifespan ཟེར་ཞུཝ་མས་ལགས། All 300 EV taxis the project wants to bring have been booked and confirmed to be taken by individuals. Additionally, the GNHC and the UNDP has signed a contract to procure 19 more EVs for the government's fleet, with support from the government of Japan, along with other assistance related to EVs in the country. The National Assembly of Bhutan announces that the eighth session of the third Parliament of Bhutan will commence from 4th of November 2022, corresponding to the 11th day of the ninth month of the Bhutanese calendar. In this regard, any agendum to be discussed in the session must reach to the office of the National Assembly Secretariat within 13th of October 2022. Furthermore, all the members of National Council are requested to make your presence for the preliminary session, which will be held on 14th of October 2022. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནང་ཤོག། ནཱ་ར་ཡོད་ག་ཝ། ཡོད་ཝ་ནཱ་ར་ཡོད། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝ། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝའེ་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་ཀེང་ཀེལ་བཅོ་བའི་ཨིན་ན། མེན་ཨ། འདི་འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་མནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པས་ག་བལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་དུས་ཡུན་སྐར་མ་2 ཀྱི་ནང་འཁོད་ལི་ཊར་ 6 རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་ 200 རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆེ་བ་མངམ་ང་ཡང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་མནོ་གུ་མནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ་ག་མནོ་གུ་མནོ་སྦེ་འཕྲོ་བརླག་མ་བཏངམ་ད་ར་ཏེ་ང་བཅས་ར་མི་སྡེ་ནང་ལུ་ཆུ་གི་དཀའ་ངལ་མི་འཐོན། ཏེ་ག་ར་ལུ་མ་ལམ་ལམ་སྦེ་ཁྱབ་ཚུགས། ཆུ་ཁྲལ་ཡང་མངམ་སྦེ་མི་འཐོན། ཏེ་ཁྱོད་ཀྱིས་བསགས་བཞག་མི་ཆུ་འདི་གིས་ག་ཅི་འབད་ནི་སྨོ་ཏེ། ཨ་ནི་ཆུ་འདི་ཁྱིམ་ནང་ལུ་ཆུ་མེདཔ་ད་ལུ་ལག་ལེན་འཐབ་ནི་ཏེ། དེ་འབདཝ་ད་ལུ་ཆུ་འདི་ཧེང་ཧིང་སངས་ས་ཅིག་ནང་བསགས་བཞག་དགོ་མས། དེ་མེན་པ་ཅིན་ཆུ་འདི་བཙོག་པ་ལུ་འགྱུར་ནིའི་ཉེན་ཁ་སྦོམ་ཡོད། ནཱ་གིས་ང་བཅས་ར་འགྲོ་བ་མི་དང་དུད་འགྲོ་སེམས་ཅན་ཚུ་གི་སྲོག་དང་འབྲེལ་བའི་ཆུ་འདི་ཉམས་གསོ་འབད་ནི་གི་དོན་ལུ་ག་ཅི་འབད་ཚུགས། ཐུགས་བསམ་ཅིག་བཞེས་གནང་ལགས། Simtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Simtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Goenpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, a warm welcome to BBS News. I'm Samten Dolkar and these are the headlines. BOB admits system failure and accepts over 6 million ngultrum penalty. RCSC's leadership nurturing program to enhance public service delivery. And Japan conducts state funeral for former Prime Minister Shinzo Abe amid protests. Admitting there was a system failure, the Bank of Bhutan says it accepts the penalty handed down by the central bank earlier this month. The Royal Monetary Authority slapped a fine of more than 6 million ngultrum against the bank after BOB's system shut down completely for almost 3 days earlier this month. The bank has submitted a justification for the failure and is awaiting the final response from the central bank regarding the penalty. On the 6th of September, the Bank of Bhutan failed to provide both online and offline services. The problem continued the next day. Following this, the central bank issued a notice to the BOB imposing the penalty. As per the notice, the bank was penalized on the grounds of not doing timely corrective action and continuing the violation, repetition of similar violations, and impact on financial stability, among others. Apologizing to the clients, the bank admitted there was a failure and says it is accountable for the system errors. I would like to take this opportunity to apologize to all our valued clients for 2 days of service failure. On the penalty, in fact, I have no comments because they have penalized the bank based on the penalty rules and regulations that they have adopted long time back and revised in 2022 July. Looking at the severity of the impact, I think we are liable to be penalized. BOB was asked to submit explanations to the central bank within a 14-day notice period, which ended on 21st September. The BOB has submitted the report to the RMA. Our request was, because this was a one-off incident and not intentional, because systems, we never know what is going to happen, despite putting in so many measures in place. So based on that, we have submitted our justification, but we never know how the regulator would accept our explanation. So we need to wait and then see what happens. And penalty amount may not change because they have done this based on their policy. The central bank imposed the penalty based on its Penalty Rules and Regulations 2022. Samten Dolkar, BBS News. Foreign Minister Dr. Tenzin Dorjee reiterated that the developed nations should reduce emissions. Foreign Minister is in New York attending the 77th session of the United Nations General Assembly. In addition, the minister said the developed and large emitters should help vulnerable countries adapt to climate change and deal with the consequences. The foreign minister started the address by reading out a letter he received from a 7-year-old girl in Lunana. The minister said a highland community in Bhutan, which is home to more than 800 people, is facing danger due to melting glaciers and snow. In the letter, the girl said her village is in great danger because of global warming. Our innocent people are suffering because of others' evil actions. In near future, we may not see glaciers and snow on the mountains, beautiful glacial lakes and lunaps in this place. Therefore, I would request Your Excellency to kindly convey this small message to the world leaders and big and rich nations to help and save our tiny village from global warming. He added the letter evokes the truths of communities standing on the front lines of climate crisis. The minister said there is a need to call for interdependence and collaborations within countries to combat these major challenges. We must ensure adequate and predictable finance, technological and capacity support for developing countries, particularly the LLDCs, the LDCs, and the SIDs, to enable us to achieve the goals and targets of the 2030 Agenda for Sustainable Development and the Paris Agreement. We need to forge strong international cooperation in coming up with viable projects and partnerships to scale up investments in alternative renewable energy to reduce our dependence on fossil fuel, particularly in the manufacturing and transport sectors. The foreign minister also informed the gathering that Bhutan will be hosting Snowman Race, an ultra-marathon for elite athletes from around the world, later in October. The event is expected to generate more action and enhance great partnerships to raise awareness on impacts of climate change facing Bhutanese communities residing on the mountains. Kelzang Choden, BBS News. Observing the International Week for the Deaf, parents and caregivers of students studying at the Wangsel Institute for the Deaf in Paro pleaded with the community to learn sign language. They said for the deaf community, sign language is not simply a means of communication, but it is a part of belonging to a community. Parents and caregivers of more than 100 deaf students of the institute took part in the week-long observation last week. Amongst them was a 60-year-old Tsering from Chanangka in Paro. She has rented a house near the institute to take care of her 11-year-old grandson, who is a student of the institute. When deaf children try to communicate with sign language, we laugh and do not respond properly. But we must not do that. We must learn the language. If we do so, then this will solve most of the problems. They can also understand what we are trying to say. When we were small, there were people who cannot talk or hear. They are mostly sent as herders or are mostly ignored by the community. But as I came here and saw how the children are being engaged, I was taken aback. They are doing much better than most of us. I am proud of the teachers and the students here. Since they cannot hear, the hands become their ears and mouth. But the sign languages we use at home are different from the ones the children learn in school. So we all must take part in learning sign languages. ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། Sign language allows children who are deaf to enjoy learning and socializing. People around can also learn sign language, whereby including deaf people within and making us as one community. Similarly, like, if we are to speak Dzongkha and if somebody doesn't know how to speak Dzongkha, there will be a communication gap. So these things happen with the students who are deaf. Their language is sign language. We were excited to perform in front of our parents and other spectators. We also had a chance to socialize with them and share our experiences. They understood how important our language is for inclusivity. I'm happy. To equip parents and caregivers with the skills, the institute started a special class for parents to learn sign language beginning this year. And according to the institute, on average, 15 parents and caregivers come to attend the class every Friday. For Namgay Wangchuk in Paro, Sonam Pem for BBS News. And now, to understand more on the importance of sign language, we have Sonam Choden, a teacher from Wangsel Institute, joining us live from Paro. Thank you for joining us tonight. What kind of challenges or problems occur when there's a communication gap between a parent and a deaf child? When it comes to communicating with the parents and the deaf child, the language they use is different. Deaf child use sign language, whereas our parents are hearing. Almost 90% of the parents are hearing. So deaf children born from a hearing parent, and they don't have a shared language. The parents use spoken language, whereas the deaf use sign language. So this is the main challenge that the deaf children face. like unlike any other general children. Okay. Now, looking at the numbers here, it seems like the number of parents turning up for the weekly classes, which is on Friday, it seems very minimal against the number of deaf students, which is more than 100 students. So why is it so? Well, what you said is very true ལགས། It's because, like, Wangsel Institute is the only deaf institute, deaf school in Bhutan, which caters to the students all over Bhutan. So we have students from 19 Dzongkhags out of 20, and all the parents from 19 Dzongkhags can't come to Wangsel Institute here in Paro and learn sign language. So the 15 parents that come to learn sign language are those parents, those caregivers who are staying nearby, and those caregivers who rented house near Drugyel, and then they wanted to support their students. That is why I think we have limited number of parents coming to learn sign language. Okay. So along that line, do you also, I mean, you said that given the location, which is in Paro, there's definitely less inclusion of deaf students or deaf people from across the country. But so do you think that there's a need for another institute maybe in Far East? Well, when it comes to the need of another institute further in the east, actually, I can't say that. But then, at this present moment, what we can always say is, if the society, if the community tries to learn sign language through various medias, media platforms, we have this Bhutanese Sign Language link being provided in the Ministry of Education's website also. We have it in YouTube. So if people could learn from all those media platforms, then I don't think we need another school. So when this community learns sign language, inclusion will naturally happen for the deaf students. We don't need to do anything additional for them. Okay. And now, in the story, it says that, you know, parents and caregivers should learn sign language. But then, apart from them, what do you think about community in general? When it comes to community in general, as we have seen that deaf students face lots of challenges, especially within the school community itself. Within the school community, we don't have teachers, certified teachers who are, like, certified in deaf education, firstly. Secondly, we don't have sign language interpreters in place, specific sign language interpreters. And because of the lack of awareness, there are lots of challenges that are being faced by deaf individuals. So if these challenges are being overcome, like, if you could overcome these challenges, then naturally the community outside the school would be able to include our deaf individuals. But as I said, if the community could learn sign language, Bhutanese Sign Language, then that is the first and foremost step that could make our deaf individuals feel included in the society, in the community. So you just mentioned about the capacity of teachers, which are currently lacking, that there is no certified instructor, sign language instructor. So as of now, in the current situation, how is the institute handling in trying to provide, you know, enough sign language? Or for that matter, do we even have certain sign language that can use to express certain things, certain feelings? So, actually, what I said is, we don't have certified deaf teachers, but then the teachers who are there in Wangsel, we are trained by the individuals, the volunteers that came from Australia, the volunteers that came from Thailand. They trained us and then they equipped us so that we could give in something to our students. And when it comes to sign language, well, sign language is not something that we can develop. Sign language, actually, it is there in place, but then the full documentation of sign language has not taken place. Yet, we have come up with certain documentation of sign language, which our research team in Wangsel Institute is carrying out. Okay. And then you just mentioned that there are people coming in from Thailand and Australia to teach all those sign languages. So, but then in a Bhutanese context, how can we really sync up with the international sign languages? Well, madam, I think you got me wrong. Actually, they don't come here to teach us sign language, Bhutanese sign language. They came here to give us some strategies how to teach our deaf students, the strategies in education, strategies to be an interpreter. And teachers at present moment, we are multitasking, being a teacher, being a sign language interpreter for our students. Okay, but for that matter, again, coming back to the same question, if somehow, if one day a deaf student travel abroad, how can he or she be really interpreting in a language, in a sign language that's there in the foreign countries? Well, thank you, ma'am. Thank you for bringing up that topic. Actually, we don't have that facility for our deaf students. That is the challenge our students are facing. So when deaf students in Wangsel, later on when they pass out from Wangsel, they had to come get into the society, they have to interact with the community. So at that moment, there are lots of challenges that are being faced by our deaf students. So at present, we don't have that facility in place. So in future, we hope that we get such kind of facilities whereby we have interpreters in place, whereby we have note takers in place, and the certified deaf teachers in place. Anything you want to add on? Sorry, ma'am, I did. Anything you want to add on, because we need to wrap it up. So anything you want to add on? Okay, so, like, in Wangsel Institute, we have around 112 students. And for them to feel included, for them to, like, feel, be, make them a part of community, I think we would like to request the community to learn Bhutanese Sign Language so that we can make them included. Yes. Thank you. Yes, again, thank you so much for joining us tonight. Thank you. Now, moving on, for the Royal Civil Service Commission, leadership development intervention is regarded as a critical component at this juncture when the civil service is undergoing a major transformation. In line with this, more than 120 principals and vice principals from the education sector and executives working in various government agencies have been trained under the Nurturing Leadership Program. The program has marked its closure this morning. At the closing ceremony held at the Centre for Bhutan and GNH Studies, the participants have put up project exhibition and a gallery walk. These are the results of their participation in a year-long training on leadership skills, which was rolled out last October. Unlike the quintessential training format, this one focused on participatory leadership skills, where the participants acquired newfound skills on building teams, performance accountability, problem solving, and decision making. Prime Minister said such leadership training will enhance efficiency in rendering services to the public. Presentations are mostly IT based, mostly digital driven, a lot to do with data, which is good. We must make a beginning at one point in time, but make sure that these are being followed, make sure it's implemented well, and make sure that every stakeholder understands it well. Because at least about 60-65% of our population is still rural based. They have no IT literacy. For the participants, Nurturing Leadership Program was timely. The world is going through very, very difficult time, and we live in a volatile and uncertain times. So in this kind of situation, we would really need a very important, effective leaders. And this NLP course has actually made me learn all the tools that is needed towards becoming an effective leader. I feel it's not much of a challenge when it comes to implementing, because while we were undergoing the training, we were always given the opportunity to exercise and also try implementing those tools. The RCSC has collaborated with Ulrich Allen Leadership Capital, which is the US-based consulting firm, to implement the Nurturing Leadership Program. Leadership is key to organizational performance, sustainability. So we wanted to, you know, provide modern skills and competencies to our civil service leaders. The Commission expects to organize similar leadership training in the near future. For Karma Wangdi, this is Pema Lhaden, BBS News. Having a poor road infrastructure, particularly in the remote parts of the country, makes it more difficult for the farming communities to transport their fruits of labor to the markets. This is exactly what farmers of Kangpar in Trashigang are enduring. The frequent blocks along the Gewog Center Road are delaying the delivery of their cash crops to the market. The massive landslide in July of 2020 washed away this portion of Kangpar GC Road. Today, the 100-meter-long stretch is in appalling state, riddled with loose pebbles. It becomes inaccessible to vehicular traffic every monsoon. Even if the road is restored and made pliable, residents say travelling along the stretch still sends a chill down their spine. They also say a fatal accident occurred along the stretch recently and claimed a life whose body is yet to be recovered. With the road remaining cut off during monsoon, farmers are not able to transport chilli, their main cash crop, to the nearby markets on time. ནད་འབུ་ཏེ་མར་ནི་ཚ་ནི་ཨ་ནི་བུ་གནམ་མེད་ས་མེད་ག་དཀའ་ངལ་ལ་ད་ཞུ་ལེ་ལ། ནི་ཨུ་ཉམ་མ་ཚད་པ་ནི་ཨི་ཧ་བ། We cannot take ailing patients to the hospital on time. Here in Kangpar, chilli is the only source of income. But due to regular roadblocks, we can't take our crops to the market on time. ཧ་ལམ་ག་འདྲ་ཕི་ཏ་ཡིན་ཙི་ཀ་ལིའུ་བུ་གོར་ལ། ནི་ཨུ་ཉ་ལ་ཀམ་དཀའ་ངལ་ཏེ་གནམ་མེད་ས་མེད་དཀའ་ངལ་སི་ལ་ད་ནི་ཞུ་ལེ་ལ། ལྗང་བུ་ཚོང་ཟེམ་དུར་ཕིན་ཅ་ལ། ནི་ཚོང་ཟེམ་དུར་ཕི་ལ་ཀམ་ནི་ཏིག་ཏང་དུར་ཧ་ནི་ལ་ག་རི་ག་སི། I run a small shop here and transport commodities. I have to take this landslide-prone route since it is shorter in distance than the farm route. If I take the longer route, I have to charge more on the goods, which is not in the interest of the farmers. ནི་ཏིག་ཏང་དུར་ག་དང་དོ་ཧ་ཡ་ལ་ཀམ་ལམ་རིང་མ་ནི་ཀེ་ཏིག་ཏང་སེང་པ་ཀབ་ལུ་ཏིར་ང་ཀི་ནི་བུ་ཏིར་ཐུ་ར་སེང་ནི་བུ་ནམ་ས་ཐོག་པ། There is an alternate route for the farmers, which is via Bedingphu Farm Road. However, farmers mostly dodge using that road given that it takes longer compared with the GC road. Kangpar Gup updates that the stretch is being cleared after every block. However, owing to loose and landslide-prone area, there is not much scope for the road to be repaired. Moreover, the Gewog has limited budgets which need to be directed towards other pressing issues. ཏེ་ལམ་ཕར་དང་ཚུར་བཀོ་ནི་གི་གནམ་མེད་ས་མེད་ང་བཅས་ཀྱི་ས་གོ་མེད་ནི་འདི་གིས་ད་ལྟོ་ང་བཅས་ཀྱིས་འདི་ཚུ་ Along this landslide area, we don't have much option to clear the road. Also, it will cost around 8 million ngultrum, and the Gewog does not have that many funds. So we allocated around 2 million ngultrum from the disasters fund and have been clearing the road till date. ང་བཅས་ཀྱིས་ལམ་འདི་ཨ་ནེ་སྦེ་སེལ་ཏེ་གི་སྦེ་ཏེ་མི་སེར་ལུ་ཨ་ནེ་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། About 500 households in Kangpar commute along the 37-kilometer-long GC road. For Sonam Darji in Trashigang, this is Pema Lhaden, BBS News. In Pema Gatshel, farmers of Rizomo Chuk at Dechenling Gewog resumed commercial farming after more than 3 years. This was made possible after the Gewog administration realigned the farm road last year. The farm road, constructed in 2017, was completely washed away by a landslide within a year due to the unstable soil. Of the total 6 kilometers, half of the stretch was realigned due to unstable soil. The realignment was delayed for more than 3 years, which affected commercial farming activities in the villages. Most farmers in the Chiu grow cassava and ginger on a commercial scale. We face difficulty in carrying the things from our village to the nearest road point. If we take it from here, it takes more than 2 hours. Last year, we could only sell around 5 metric tons of dried cassava. Life became very difficult. For the past 4 years, we suffered a lot. We used to rear cattle and take the milk at MPU. We also used to plant the gingers and carry them on our backs. But we couldn't carry out all these activities. According to the Chiwog Tshogpa, the construction of the road got delayed due to clearance issues. The realignment work was carried out, spending nearly 1 million ngultrum. The farm road benefits 69 households of three villages in the Chiwog. For Thinley Dorji in Pema Gatshel, Kelzang Choden, BBS News. And in global news, Japan held a state funeral to slain former Prime Minister Shinzo Abe, despite protests by several thousands. State funerals are normally reserved for Japan's imperial family, but Abe has been given the honor as the country's longest-serving prime minister. 67-year-old former Japanese prime minister was gunned down at an election rally in July. Leaders from around the world arrived in Tokyo to pay tribute to Japan's longest-serving prime minister. Thousands of people have lined up outside the arena where Abe's funeral is being held to lay flowers and pay their respects. According to media reports, a few kilometers away, thousands more have gathered expressing their outrage that Abe is getting a very rare honor of a state funeral. Around 60% of people in Japan reportedly said they do not support the state funeral. Many are disappointed that the government is spending around 12 million US dollars of taxpayers' money on the event without even gaining the approval of parliament. Protesters argued that event used precious state resources that could be directed towards more pressing needs. Opinion polls showed Abe has never been hugely popular, but few would deny that he brought the country stability and security. Moreover, no one served longer in the Prime Minister's office, and arguably no other post-war politician had such an impact on Japan's position in the world. Experts have said Abe was ahead of his time. Kinley Dem for BBS News. A reminder of the headlines. BOB admits system failure and accepts over 6 million ngultrum penalty. RCSC's leadership nurturing program to enhance public service delivery. And Japan conducts state funeral for former Prime Minister Shinzo Abe amid protests. And now in weather forecast from the National Center for Hydrology and Meteorology, the next 3 days will be partly to mostly cloudy with light rain over isolated places of the country. Thunderstorms are likely over southern parts of the country during the next 72 hours. And that's all we have for today. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The National Assembly of Bhutan announces that the eighth session of the third parliament